རིན་པོ་ཆེ། འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་དཔལ་སྒྲོན་གྱིས་གནས་ཚུལ་འདི་ཞུ་གེ། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་ཚ་གྱང་ལང་ནི་དང་སེམས་སྐྱོ་ནི་བཟུམ་མའི་གི་སེམས་ཁམས་ཀྱི་གནད་དོན་ཚུ་ལས་བརྟེན་ཏེ་འཛམ་གླིང་ནང་ལུ་ལཱ་གི་གྲུབ་འབྲས་སྟོན་ནི་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིནམ་ད་ཉིན་གྲངས་གུ་ཕབ་པ་ཅིན་སྤྱིར་སྙོམས་ལུ་ཉིནམ་ཐེར་འབུམ་12་དེ་རེ་ལཱ་འབད་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་འབྲུག་ལུ་འབད་བ་ཅིན་རྒྱལ་ཡོངས་གསོ་བའི་གི་ཞིབ་འཇུག་2023་ཅན་མ་དང་འཁྲིལཝ་ད་ལཱ་འབད་ཚུགས་པའི་གི་ལོ་ཚད་ནང་གི་མི་400་དེ་ཅིག་ལུ་སེམས་སྐྱོ་ནི་གི་སེམས་ནད་ཤུགས་ཆེ་སུ་སྦེ་ཡོདཔ་ཨིན་མས། དེ་བཟུམ་སྦེ་ལཱ་འབད་ཚུགས་པའི་གི་ལོ་ཚད་ནང་ལུ་མི་700་ལྷགཔ་ཅིག་ལུ་ཚ་གྱང་ལང་ནི་དང་འབྲེལ་བའི་གི་སེམས་ནད་ཤུགས་ཆེ་སུ་ཡོདཔ་ཨིན་མས། ད་རེས་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་བརྩི་སྲུང་འབདཝ་དང་འབྲེལ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ཌམ་པར་ཀུ་མར་ནི་རོ་ལ་དང་གཅིག་ཁར་དུས་ཅི་གི་ཉིནམ་བརྩི་སྲུང་གི་བརྗོད་དོན་གུ་ལུ་དྲི་བ་དྲིས་ལན་འབད་ཡོད་མི་དེ་ཕུལ་གེ། ད་དྲི་བ་དང་པམ་འདི་འབད་བ་ཅིན་ང་བཅས་ར་ལཱ་འབད་སའི་ས་གོ་ནང་སེམས་ཁམས་དང་འབྲེལ་བའི་སྟབས་མ་བདེཝ་མང་སུ་ཅིག་ག་ཅི་བཟུམ་སྦེ་ར་ཐོན་དོ་ཡོདཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ལཱ་གི་ཐད་ཁར་ལས་ང་བཅས་སེམས་ཁམས་ལུ་གནོད་ནི་གི་ཉེན་ཁ་ཡོད་པ་ལགས། ད་ཨ་ནི་ནང་མང་སུ་གིས་ར་ང་བཅས་ཀྱིས་བལྟ་བ་ཅིན་སེམས་སྐྱོ་ནི་གི་ནད་གཞི་དང་སེམས་ཚ་གྱང་གི་ནད་གཞི་ཨ་ནི་ཧམ་པ་གཉིས་ཐོབ་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། སེམས་ཁམས་འཕྲོད་བསྟེན་འདི་ཡང་ང་བཅས་རའི་ལཱ་འབད་སའི་ས་གོ་ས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 ོ་དང་འཁྲིལ་ཏེ་ག་དེ་སྦེ་ར་ཁྱད་པར་ཆོད་དོ་ཨིན་ན་ཅིག་གསུང་ཚུགས་པ་ཅིན་ལགས། མང་སུ་ར་ང་བཅས་ཀྱི་སྨོ་ད་ལཱ་འབད་སའི་ས་གོ་འདི་ཧམ་པ་ལེ་ཤ་ཡོད་པ་ཏེ་ལགས། ཅིག་འབད་བ་ཅིན་ད་འཕྲུལ་ཆས་འདི་ཚུ་བཟོ་ནི་གི་ཕེཀ་ཊི་རི་བཟུམ་སྦེ་ཡང་ད་སྨན་ཁང་བཟུམ་སྦེ་ནང་ལཱ་འབདཝ་ད་ཡང་སོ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 ་ཨ་ནི་དང་འཁྲིལ་ཏེ་ད་རུང་རྩིས་རྐྱབ་མི་འདི་ཚུ་ཕའི་ནན་ཤལ་ཨོར་ག་ནའི་ཛེ་ཤཱན་དེ་ལས་ཁྲིམས་དང་འཁྲིལ་ཏེ་གི་ལཱ་འབད་མི་འདི་ཚུ་ཨ་ནི་གི་ཐད་ཁར་འབདཝ་ད་ཨ་ཙི་ཅིག་མ་འདྲཝ་སྦེ་མང་སུ་ར་ཨ་ནི་སེམས་ལུ་ཚ་གྱང་ཕོག་ནི་གི་ནད་གཞི་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ཀྱིས་ཨ་ནེ་སྦེ་བལྟཝ་ད་ང་བཅས་ཀྱི་ལཱ་གི་འགན་ཁུར་འདི་ག་དེ་མང་སུ་ཡོདཔ་ཅིག་ང་བཅས་ཀྱི་ཚ་གྱང་ཕོག་ནི་ཡོད། ཨ་ནི་དང་ཚ་གྱང་དང་འཁྲིལ་ཏེ་ང་བཅས་ཀྱི་ནད་གཞི་ཡང་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི། ད་སེམས་ཁམས་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ལས་བརྟེན་ད་མི་ངོ་ཅན་གྱིས་འབད་བ་ཅིན་ལགས་མི་ངོ་ཅན་གྱི་གྲུབ་འབྲས་ལུ་ག་དེ་སྦེ་ར་ཐོ་ཕོག་སྟེ་ཡོདཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ད་ང་བཅས་ཀྱི་སེམས་ཁམས་འདི་ལེགས་ཤོམ་མེད་པ་ཅིན་གཅིག་འདི་ད་ང་བཅས་ལཱ་ས་འགྱོ་སྟེ་འབད་རུང་ང་བཅས་འཕྲོ་མཐུད་དེ་སྦེ་ལཱ་འབད་མི་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱིས་ག་དེམ་ཅིག་ཚ་གྱང་ལྡན་འབད་རུང་ང་བཅས་ཀྱིས་ལཱ་ནང་གཙོ་བསྟེན་བཀལ་མ་ཚུགས་པར་དེ་ལས་ང་བཅས་ཀྱིས་ད་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་མ་བཏུབ། དེ་ལས་ང་བཅས་ཀྱི་དུས་ཚོད་འདི་ཚུ་ཡང་ང་བཅས་ཀྱིས་འཕྲོ་བརླག་བཏང་རེ་ཅིག་སྐབས་ག་ནི་ཡང་འབད་མ་ཚུགསཔ་འགྱོ་ནི་གི་ཉེན་ཁ་ཡོད། དེ་ལས་ཨ་ནི་ག་ར་འབད་བའི་སྒང་ལས་ང་བཅས་ཀྱིས་ག་དེམ་ཅིག་ལཱ་འབད་དེ་འབད་རུང་ང་བཅས་ཀྱི་ལཱ་མཇུག་བསྡུ་ནི་གི་ཐད་ཁར་འབདཝ་ད་ང་བཅས་ཨ་ཙི་ཅིག་རྒྱབ་སུ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་སྦེ་ང་བཅས་ཀྱི་དུས་ཚོད་འདི་ད་འཕྲོ་བརླག་བཏང་ལཱ་ལེགས་ཤོམ་སྦེ་འགྱོ་མ་བཏུབ། དེ་ལས་ང་བཅས་ཀྱི་ལཱ་འབད་ས་གི་ས་གོ་ནང་ལུ་རྒུད་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ང་བཅས་རའི་ལཱ་འབད་སའི་ས་གོ་ནང་ལགས་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཐོན་དགོ་པའི་རྒྱུ་རྐྱེན་གཙོ་བོ་ཚུ་ག་ཅི་ར་ཨིན་ན་སྨོ་ལགས། གཅིག་འདི་ང་བཅས་ཀྱི་ལཱ་ཨིན་མས། ད་ལཱ་ལེ་ཤ་ཡོད་པ་ཅིན་ ད་དཔེ་འབད་བ་ཅིན་ང་བཅས་ཀྱིས་ཨ་ནི་ནང་ག་ནི་ཡང་སྦྱོང་བརྡར་མེད་ག་ནི་ཡང་མེད་ང་བཅས་ལུ་འགན་ཁུར་བཀལ་བཞག་པ་ཅིན་ང་བཅས་ཀྱིས་འབད་མི་ཚུགས་ཟེར་ཞུ་ནི་ལགས། ཏེ་ལ་ལུ་ལུ་ད་རུང་ག་ནི་ཡང་སྦྱོང་བརྡར་མེད་ག་ནི་ཡང་མེད་ད་ལཱ་ཕྲང་ཕྲང་བཀལ་དཔ་མས་པ་ལགས། ཨ་ནི་གི་པོརོབ་ལེམ་ཡོད། དེ་ལས་གཅིག་འདི་ད་ང་བཅས་ཆ་རོགས་འདི་ཚུ་གི་ཐད་ཁར་ལས་ཡོདཔ་ད་ང་བཅས་ལུ་རྒྱབ་སྐྱོར་མེད། ཏེ་ང་བཅས་ཀྱི་འགོ་དཔོན་འདི་ཚུ་ལེགས་ཤོམ་མེད། ཁོང་གིས་ཕྱོགས་མཐའ་ར་བཏང་སྡོད། ཨ་ནི་བཟུམ་འབདཝ་ད་ང་བཅས་ལུ་སེམས་ཁར་ཕོག་ནི་གི་ཉེན་ཁ་ཡོད། དེ་ལས་རེ་ཅིག་སྐབས་ང་བཅས་ཀྱི་ལཱ་འབད་ས་གི་ས་གོ་འདི་ནང་ར་ལ་ལུ་ལུ་ཨ་ཙི་ཅིག་ཧེ་རེས་འབད་ཁོང་ལུ་ཨ་ནི་དབང་བཙོང་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཨ་ནི་འདི་གིས་ང་བཅས་ཀྱི་སེམས་ལུ་སྡུག་བསྔལ་ཕོག། དེ་ལས་ཨ་ནི་བཟུམ་ནད་གཞི་ཐོབ་ནི་གི་ཉེན་ཁ་ཡོད་ལགས། ལགས་སོ་ལགས། ད་དྲི་བ་མཇུག་ར་ད་མི་ངོ་རྐྱང་གི་ཐད་ལས་ལགས། ད་མི་ངོ་རྐྱང་ཚུ་གིས་ད་ང་བཅས་ར་ལཱ་འབད་སའི་ས་གོ་ནང་ད་སེམས་ཁམས་འདི་བདག་འཛིན་འཐབ་ནི་གི་དོན་ལུ་ད་ཐབས་ལམ་འབད་བ་ཅིན་ག་བཟུམ་ཅིག་ར་བསྟེན་དགོཔ་ཨིན་ན། ད་ལས་སྡེ་གིས་འབད་རུང་ར་ལགས། ད་ལས་སྡེ་གིས་འབད་རུང་ར་རྒྱབ་སྐྱོར་ག་དེ་སྦེ་ར་འབད་དགོཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ད་ང་བཅས་ཀྱིས་གཅིག་འདི་ང་བཅས་ཀྱིས་འབད་མ་ཚུགས་མི་ལཱ་ག་དེམ་ཅིག་སྦེ་ང་བཅས་ཀྱི་འགོ་དཔོན་འདི་ཚུ་གིས་ང་བཅས་ལུ་བཀལ་ད་པ་ཅིན་ང་བཅས་ཀྱིས་འབད་མ་ཚུགས་པ་ཅིན་འབད་མི་ཚུགས་པས་ཟེར་ར་སླབ་དགོ་ལགས། ཏེ་འབད་མ་ཚུགསཔ་ད་ང་བཅས་ཀྱིས་ཅ་གྱོན་ཏེ་ར་འབད་བ་ཅིན་ང་བཅས་ལུ་སེམས་ཁམས་ལུ་གནོད་ནི་གི་ཉེན་ཁ་ཡོད། དེ་ལས་ང་བཅས་ངལ་གསོ་འབད་ད་བི་རེཀ་ད་དཔེ་འབད་བ་ཅིན་ཕྱི་ཁ་ལས་ཕར་འགྱོ་ཨ་ཙི་རེ་འབད་ཨ་ནི་སྦེ་འབད་དགོ་ལགས། དེ་ལས་གཅིག་འདི་ད་རང་གི་ཡིག་ཚང་གི་ལཱ་འདི་ཚུ་ཡིག་ཚང་འབད་རུང་རང་གི་ལཱ་འབད་ས་གི་ས་གོ་གི་ལཱ་འདི་ཚུ་ང་བཅས་ཀྱིས་ཁྱིམ་ནང་བསྐྱལ་ནི་མི་འོང་། ད་ཁྱིམ་ནང་འགྱོ་ཡིག་ཚང་གི་ལཱ་འདི་ར་འབད་སྡོད་པ་ཅིན་རང་གི་ཁྱིམ་གྱི་བཟའ་ཚང་ནང་ཡང་ལེགས་ཤོམ་མི་འགྱོ་ནི་གི་ཉེན་ཁ་ཡོད། ཨ་ནི་འདི་ང་བཅས་ཀྱིས་ནན་ཏན་བལྟ་དགོ། དེ་ལས་གཞན་འདི་ད་སི་ཊེ་རེསི་མེ་ནེཇ་མེནཊ། སི་ཊེ་རེསི་མེ་ནེཇ་མེནཊ་འདི་ང་བཅས་ཀྱི་སེམས་ཀྱི་ཚ་གྱང་ཕོག་ནི་གི་དོན་ལས་གནས་སྐབས་ལེ་ཤ་ཡོད་ལགས། གཅིག་འདི་ང་བཅས་ཀྱིས་མེ་ཌི་ཊེ་ཤཱན་འབད་ནི་ཡོད། གཅིག་འདི་ལུས་སྦྱོང་འབད་ནི་ཡོད། ཨེག་སར་སའིཛ་འདི་ཚུ་ག་ར་ང་བཅས་ཊའིམ་ཨའུཊ་རང་གི་ལཱ་གི་ཙམ་ཅིག་བལྟ་མ་སྡོད་པར་རང་གི་སེལཕ་ཀེར་ང་བཅས་ཀྱིས་རང་གིས་ར་བདག་འཛིན་འབད་དགོཔ་འདི་ཁག་ཆེ་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་གནང་མི་འདི་ལུ། ཁ་ཙ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་འདྲེན་འཐབ་མི་གསལ་བཤད་ལས་རིམ་ནང་ལུ་རྒྱ་གར་གྱི་ཁྲིམས་སྤྱི་བློན་པོ་གིས་དྲང་ཁྲིམས་ཀྱི་རིང་ལུགས་ལུ་མི་མང་གི་བློ་གཏད་ཁག་ཆེ་བའི་སྐོར་ལས་གསུངས་ཡོདཔ་ཨིན། ཁྲིམས་སྤྱི་བློན་པོ་གིས་ཁྲིམས་དོན་གྱི་ལམ་ལུགས་ལཱ་འབད་བཏུབ་དང་མ་བཏུབ་འདི་ཁྲིམས་ཁང་ཚུ་ཡི་རང་དབང་དང་མི་ཚུ་གི་ཧོངས་ལས་དྲང་ཁྲིམས་ལུ་བློ་གཏད་དང་ཡིད་ཆེས་ཡོད་མི་ལུ་རག་ལས་ཟེར་གསུངས་ཡི། ཁྲིམས་སྤྱི་བློན་པོ་དྷ་ནན་ཇ་ཡ་ཡེཤ་ཝནྟ་ཅན་དྲ་ཅུཌ་གིས་ Enhancing Judicial Accountability and Public Trust, Leveraging Transparency and Technology ཟེར་ཁྲིམས་ཀྱི་འགན་འཁྲི་དང་མི་མང་གི་བློ་གཏད་ཟེར་བའི་དོན་ཚན་གུ་གསལ་བཤད་གནང་བའི་སྐབས་ཁྲིམས་ཁང་ཚུ་མི་མང་གི་བསམ་འཆར་ཚུ་ལས་རང་དབང་སྦེ་སྡོད་དགོཔ་ཨིན་རུང་མི་མང་གི་ཧོངས་ལས་བློ་གཏད་དང་ཡིད་ཆེས་དགོཔ་ཡོད་ཟེར་ཨིན་མས། As judges, we have to be insulated. དྲང་ཁྲིམས་ལྷན་སྡེ་འདི་ཆགས་གནས་ཡོདཔ་དང་བརྩི་མཐོང་ཆེཝ་སྦེ་བཟོ་ནི་གི་དོན་ལས་མི་མང་གི་བློ་གཏད་འདི་ཁག་ཆེ་ཤོས་ཨིན། ལག་ལེན་གྱི་ཐད་ལུ་མི་མང་གི་བསམ་འཆར་ཚུ་ལས་རང་དབང་སྦེ་གནས་དགོཔ་ཨིན། In public trust and confidence. ད་རུང་བློན་པོ་གིས་བརྡ་དོན་ཕྱི་འགྱུར་སྦེ་སྤེལ་མི་དང་གོ་བ་བརྡ་ལོག་འགྱོ་མི་ཚུ་བཀག་ནིའི་དོན་ལས་དྭངས་གསལ་ཅན་སྦེ་བཟོ་དགོཔ་འདི་ཁག་ཆེ་ཟེར་ཨིནམ་ད་དེ་ཡང་མི་མང་གི་ཧོངས་ལས་བློ་གཏད་ཚུགས་པའི་ཐབས་ལུ་ཁྲིམས་ཁང་ཚུ་ལས་བརྡ་དོན་འདི་ཚུ་གསལ་ཏོག་ཏོ་སྦེ་ཐོབ་ཚུགསཔ་བཟོ་དགོ་ཟེར་ཨིན་མས། Institutional trust is determined by the experience of individuals. The language གཙུག་སྡེ་འདི་ལུ་བློ་གཏད་འདི་མི་ངོ་རྐྱང་ཚུ་ཡི་ཉམས་མྱོང་གིས་སྦེ་ཐག་ཆོདཔ་ཨིན། ཁྲིམས་དང་ཁྲིམས་ཁང་ཚུ་གི་བར་ན་སྐད་ཡིག་དང་རྩོད་གཞི་ཆེ་བ་འོང་མི་དང་ཁྲིམས་ཁང་ཚུ་ཡི་བར་ན་ཐག་རིང་ཐུང་ཁྲིམས་ཀྱི་བྱ་རིམ་ཚུ་གི་སྐོར་ལས་ཧ་གོ་མ་གོ་ཚུ་གིས་ཡང་མི་ཚུ་ལུ་ཁྲིམས་ཀྱི་ཞབས་ཏོག་ཐོབ་མ་ཐོབ་བརྡ་སྟོནམ་ཨིན། ཁ་སྐད་ཀྱི་ཁྱད་པར་དང་བྱ་རིམ་གུ་རྙོག་དྲ་ཚུ་ལས་བརྟེན་མི་ཚུ་གིས་དྲང་ཁྲིམས་ལུ་མ་དགའཝ་སྐྱེས་ཏེ་བློ་གཏད་མེདཔ་སྦེ་འགྱོ་སྲིད། Often exercise an alienating influence on the people and erode public trust. གསལ་བཤད་ལས་རིམ་འདི་ནང་འགོ་དཔོན་དང་ཁྲིམས་རྩོདཔ་དེ་ལས་སློབ་ཕྲུག་ཚུ་བརྩིས་ཏེ་མི་300ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཁྲིམས་སྤྱི་བློན་པོ་ད་རྒྱ་གར་གྱི་ཁྲིམས་སྤྱི་བློན་པོ་ནང་ལུ་བྱོན་དེ་གིས་མ་ཚད་པར་ད་ང་བཅས་ད་གཙོ་བོ་ང་བཅས་ད་ཁྲིམས་ཀྱི་སྦྱོང་བརྡར་འབད་བའི་གི་སློབ་ཕྲུག་ཚུ་ལུ་བཟུམ་ཅིག་འབད་བ་ཅིན་ད་ནམ་ཡང་བརྗེད་པར་ཕངས་མི་གི་ད་བཀའ་སློབ་བཟང་པོ་དང་ཏེ་བསླབ་བྱ་རྣམ་པ་སྣ་ཚོགས་གནང་འབདཝ་ད་ལུ་ད་ང་བཅས་ཀྱི་རྒྱུད་ལུ་ཡང་ད་ཡོན་ཏན་ད་མང་རབས་ཅིག་གོང་འཕེལ་བཏང་ཚུགས་ཅི། རང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་བ་ཅིན་ད་མི་མང་གི་ཞབས་ཏོག་ད་གནང་མི་ཅིག་འབད་བ་ལས་བརྟེན་ཏེ་གིས་སྦེ་ད་རང་ཁྲིམས་ལྷན་སྡེ་གི་ཧོངས་ལས་འབད་བ་ཅིན་ད་མི་མང་གི་ཁ་ཐུག་ལས་ཏེ་ད་མི་མང་གི་ཡིད་ཆེས་དང་ད་བློ་སྤོབས་དེ་དགོ་ར་དགོ་པས་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལ་བ་ཅིན་གསལ་བཤད་ལས་རིམ་འདི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་དོན་ལས་ལས་རིམ་གཙོ་བོ་ཅིག་ཨིནམ་ད་དེ་གིས་ཁྲིམས་དོན་དང་འབྲེལ་བའི་གནད་དོན་ཁག་ཆེ་ཏོག་ཏོ་ཚུ་གུ་གྲོས་བསྡུར་འབད་དེ་ཁྲིམས་ཀྱི་ལམ་ལུགས་ལུ་བློ་གཏད་སྒྲིང་སྒྲི་བཟོ་ཚུགས་པའི་གོ་སྐབས་ཨིན་ཟེར་བཤད་ཅི། ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་འགོ་འདྲེན་འཐབ་དགོ་མི་གནད་དོན་ངོ་མ་འདི་ར་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་གི་ཁྲིམས་ཀྱི་སྦྱོང་བརྡར་འབད་མི་དེ་ལས་ཁྲིམས་རྩོད་པ་དེ་ལས་ང་བཅས་ར་དྲང་དཔོན་འདི་ཚུ་རོགས་ཀྱི་ནི་རྒྱལ་ཁབ་ནང་ལུ་ལམ་ལུགས་ག་དེ་སྦེ་ཡོདཔ་ཨིན་ན་ཐབས་ལམ་ག་དེ་སྦེ་བསྟེན་ཏེ་སྟབས་བདེཝ་མ་བདེཝ་ཚུ་སངས་ནི་ཨིན་ན་ཨ་ནི་འདི་ཚུ་ག་ར་ཤེས་ནི་གི་དོན་ལུ་དང་ཁྲིམས་ཀྱི་ལམ་ལུགས་ལེགས་ཤོམ་འདི་ཚུ་ང་བཅས་ར་ནཱ་ཧ་གོ་ནི་གི་དོན་ལས་སྦེ་ཏེ་འགོ་འདྲེན་འཐབ་ཡི་ཟེར་ཞུ་ནི། ནཱ་ལས་ཕར་ང་བཅས་ཀྱིས་ད་རུང་དེ་བཟུམ་སྦེ་ནཱ་ལུ་བསྟུན་ཏེ་གིས་སྦེ་ནཱ་གི་མི་སེར་འདི་ཚུ་དང་ལྷག་པར་དུ་ང་བཅས་ར་ཁྲིམས་རྩོད་པ་འདི་ཚུ་ལུ་ཕན་ཐོགས་ནི་གི་དོན་ལས་ཨིན། གསལ་བཤད་ལས་རིམ་འདི་ན་ཧིང་ལས་འགོ་བཙུགས་ཡོདཔ་ད་དུས་ཅི་གི་འདི་ཐེངས་གཉིས་པ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་སྟོད་ཝང་རྒེད་འོག་ལྟེ་བ་དང་འོ་ལ་ཐང་སློབ་གྲྭ་ཆུང་བའི་གི་བར་ན་ལུ་ཀི་ལོ་མི་ཊར་8འབད་མི་སྣུམ་འཁོར་ལམ་འདི་གནས་སྟངས་སྐྱོ་དྲགས་ཐལ་ཏེ་ནཱ་ཏེ་ར་ཉམས་བཅོས་འབད་དགོ་པའི་གི་དུང་ཁ་གུ་ལྷོད་ནུག། ཏེ་ས་གོ་འདི་ནང་གི་མི་ཚུ་གིས་སླབ་མི་ནང་ལུ་ལམ་འདི་སྤྱི་ལོ་2000གི་ལོ་གྲངས་ནང་ལུ་སེལ་བའི་གི་ཤུལ་མ་ཉམས་བཅོས་ཀྱི་ལཱ་སྦོམ་སྦེ་ཚར་གཅིག་ར་མ་འབད་ཟེར་ཨིན་མས། ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་འདི་ཐང་ཆད་སི་སི་ཨིནམ་ད་དེ་ཡང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཆར་ཆུ་འབབ་པའི་དུས་ལུ་སྣུམ་འཁོར་ཚུ་འཕྲལ་འཕྲལ་ར་འདམ་ནང་འགྱིང་སྟེ་ཐོན་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ལམ་འདི་འོ་ལ་ཐང་སློབ་གྲྭ་གིས་མ་དོ་བར་སྤྱི་འོག་གཉིས་ཀྱི་མི་སེར་ཚུ་གིས་ཡང་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་གི་དོན་ལས་ལག་ལེན་འཐབ་ཨིན་མས། ལོ་ལྟར་བཞིན་དུ་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་དོ་ཡོད་རུང་དབང་འཛིན་ལུ་མ་དངུལ་ལངམ་སྦེ་མེདཔ་ལས་ཉམས་བཅོས་ཀྱི་ལཱ་རྒྱ་སྦོམ་ཅིག་འབད་མ་ཚུགསཔ་ཨིན་མས། ད་དང་པ་འདི་ང་བཅས་ནཱ་ལས་མར་ཏེ་གནམ་བྱཱར་འབདཝ་ད་འདི་ཏེ་ག་རི་མ་པ་ལས་མི་ཐལ་ལགས། ཐད་རི་ཀ་མར་འཛེགས་ལུས་ཏེ་ད་ང་བཅས་ཐད་རི་ཀ་ཡར་འཐེན་མ་ཚུགས་པས། ཏེ་ཆ་རོགས་འབོ་ཨ་ནི་འཐེན་སྦེ་འགྱོ་དགོཔ་ཐོནམ་མས་ལགས། ད་གནམ་དགུན་གྱི་ཐད་ཁར་འབདཝ་ད་འདི་ད་མར་འཛེགས་ལུས་ནི་གི་ཉེན་ཁ་གནམ་མེད་ས་མེད་ཅིག་མེད་ལགས། ཨིན་རུང་ཡང་ད་ལམ་འདི་ཧ་ཀ་ཧོ་ཀ་འབད་ནི་འདི་གིས་ཏེ་ག་རི་གུ་རྡུང་སྦེ་སྦེ་གནམ་མེད་ས་མེད་ཨ་ནི་ལཱ་ཁག་འདི་རྐྱབ་མས་ལགས། ཕོར་ཝིལ་མེདཔ་བཟུམ་ཅིག་འབད་ནི་ཏེ་ནཱ་ལས་ཀྱི་ལམ་འདི་ད་ཅི་འདི་ཡོད་ར་མེད་ལགས། ཨ་ནི་འབད་ནི་འདི་གིས་མི་ནགཔ་ཚུ་ཡར་དང་མར་འགྱོ་འབད་རུང་གླ་འབད་རུང་མཐོ་དྲགས། ག་རི་གིས་དེ་སྦེ་འོང་མི་བཏུབ་ལགས། ཊེག་སི་དང་ཚུ་གིས་དེ་སྦེ་འོང་མི་བཏུབ། ནཱ་ཡོད་མི་གི་བོ་ལེ་རོ་གཉིས་གསུམ་ཅིག་ཡོད། ཨ་ནི་ཚུ་གིས་མི་ནདཔ་ཡོད་རུང་ག་ཅི་ཡོད་རུང་མང་ཤོས་ཏེ་ཁོང་གིས་སྦེ་ར་གླ་མཐོ་སུ་སྦེ་ར་ལེན་སྦེ་སྦེ་འབག་སྟེ་ཨ་ནི་སྦེ་སྐྱེལ་དོ། ལམ་འདི་ཧེ་མ་གི་སོ་ལེན་འདི་ཚུ་ཧེ་མ་ལས་རྐྱབ་རྐྱབ་སྦེ་སྨོ་ལགས། ཏེ་ད་རེས་ནངས་པ་ང་བཅས་ཀྱིས་ཉམས་བཅོས་གནམ་མེད་ས་མེད་འབད་མ་ཚུགས་པས། ཏེ་ཉམས་བཅོས་འབད་གེ་ཟེར་ང་བཅས་ཀྱི་རྒེད་འོག་གི་བ་ཇེཊ་འདི་གིས་གནམ་མེད་ས་མེད་ལང་མ་ཚུགས་སྨོ་ལགས། ཏེ་རྒེད་འོག་གི་བ་ཇེཊ་འདི་ང་བཅས་སྤྱི་འོག་ལྔ་ལྔ་རེ་བལྟ་དགོཔ་སྦེ་འབདཝ་ད་ལུ་ཏེ་དེ་ནང་ལུ་ཨ་ནི་མ་དངུལ་འདི་འབོར་ཆེ་ཏོག་ཏོ་སྦེ་མེད་པའི་སྒང་ལས་ཏེ་ང་བཅས་ཀྱིས་མནོ་མནོ་ས་འབད་མི་ཚུགས་པས་ལགས། ཨ་ནི་འབད་མ་ཚུགས་ལས་ཏེ་ནཱ་ལས་ཀྱི་ལམ་འདི་ཨ་ཙི་སྐྱོ་སི་སི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གུ་ད་རེས་གནམ་ཆར་ཆུ་འབབ་པའི་དུས་ཚོད་སྦེ་ང་བཅས་སྡོད་སའི་ས་གོ་འདི་ཕུག་པའི་སྒང་ལས་ཏེ་ཆརཔ་འདི་ཉིནམ་འདི་འོ་འདི་ཆརཔ་ར་མ་མོ་མས་པ་ལགས། ང་བཅས་ནཱ་ས་གོ་ནང་འདི་ཨ་ནི་འབད་བའི་སྒང་ལས་ཏེ་ལམ་འདི་ཨ་ཙི་གནས་སྟངས་སྐྱོ་སི་སི་སྦེ་ར་ཡོད་ཟེར་ལགས། རྒེད་འོག་བདག་སྐྱོང་གིས་སླབ་མི་ནང་རྒེད་འོག་ལྟེ་བ་ལས་ཆུ་སྦུག་ཚ་ཆུ་ཚུན་ལམ་འདི་རྩི་ནག་བཏང་ནི་གི་འཆར་གཞི་ཡོད་ཟེར་ཨིན་མས། སྟོད་ཝང་རྒཔོ་གིས་སླབ་མི་ནང་གོང་འཕེལ་གྱི་ལས་འགུལ་ཆུང་བ་ལས་ལམ་རྩི་ནག་བཏང་ནིའི་ལས་འགུལ་གྱི་དོན་ལས་དངུལ་ཀྲམ་ས་ཡ་65བགོ་བཀྲམ་འབད་ཡོདཔ་ད་ལཱ་འདི་ཡང་རྫོང་ཁག་བདག་སྐྱོང་ལས་གནང་བ་ཐོབ་ཅིན་འགོ་བཙུགས་ནི་ཟེར་བཤད་ཅི། དུས་ཅི་གནམ་ལོ་སྤྱི་ལོ་24དང་25གི་ཏེ་ནཱ་སྟོད་ཝང་རྒེད་འོག་གི་ཏེ་འགོ་ར་འགོ་ལས་སྦེ་འགོ་བཟུང་སྟེ་སྦེ་ཆུ་སྦུག་ཚ་ཆུ་ཆུ་སྦང་ས་ཚུན་ཚོད་ཏེ་རྩི་ནག་བཏང་ནི་གི་ཏེ་མ་དངུལ་འདི་བཟུམ་ཅིག་འབད་བ་ཅིན་ཏེ་ད་དུས་ཅི་ང་བཅས་ཏེ་ད་རྒྱ་གར་གཞུང་ལས་སྦེ་ཏེ་རྒྱབ་སྐྱོར་ཏེ་ང་བཅས་འབྲུག་རྒྱལ་ཁབ་ནང་གཞུང་གི་ཁ་ཐུག་ལས་སྦེ་ཏེ་ང་བཅས་རྫོང་ཁག་ལས་སྦེ་བརྒྱུད་དེ་སྦེ་ཏེ་དུས་ཅི་ང་བཅས་ཆུ་སྦུག་ཚ་ཆུ་ཚུན་ཚོད་ཏེ་ད་རྩི་ནག་བཏང་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལམ་འདི་རྩི་ནག་བཏང་ཚར་བའི་སྒང་ལས་སྤྱི་འོག་གསུམ་ནང་ཁྱིམ་གུང་པ་150དེ་ཅིག་དང་ཆུ་སྦུག་ཚ་ཆུ་དང་ཨོ་རྒྱན་ཕུག་གནས་མཇལ་བར་འགྱོ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་མཁའ་འགྲུལ་གྱིས་མཁའ་འགྲུལ་ཞབས་ཏོག་གི་ལྕོགས་གྲུབ་དང་འཕུར་འགྲུལ་གྱི་ཉམས་མྱོང་ཚུ་ཡར་དྲག་གཏང་ཐབས་ལུ་ཊེ་བཱལ་པོརཊ་དང་ཕིན་མོན་དེ་ལས་ཀར་བོན་ཀླིག་ཟེར་མི་རྒྱལ་སྤྱི་གི་མཐུན་རྐྱེན་ཚུ་དང་མཉམ་འབྲེལ་འབད་ཡོདཔ་ཨིན་མས། རྒྱལ་སྤྱིའི་མཐུན་རྐྱེན་ཚུ་ཡང་མཁའ་འགྲུལ་ལས་སྡེ་གིས་རྒྱལ་སྤྱིའི་ནང་ལུ་མཁའ་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ལོ་ངོ་11འཁོར་བའི་དུས་སྟོན་བརྩི་སྲུང་འབད་ནི་གི་དོན་ལུ་སྒོ་འབྱེད་འབད་ནུག། ཏེ་ཊེ་བཱལ་པོརཊ་ཟེར་མི་རྒྱལ་སྤྱིའི་མཉམ་འབྲེལ་གྱི་ལམ་ལུགས་འདི་གིས་ལྟ་བཤལ་ལས་སྡེ་ཚུ་དང་གཅིག་ཁར་འབྲེལ་བ་ཡར་དྲག་གཏང་ཚུགས་ནི་ཨིན་མས། དེ་ལས་ཕིན་མོན་ཟེར་མི་མཐུན་རྐྱེན་འདི་གིས་དངུལ་སྤྲོད་ནི་གི་ཐབས་ལམ་ནང་ལུ་གཡོ་སྒྱུ་ཡོད་མེད་བལྟ་སྟེ་ཉེན་སྲུང་འབད་ཚུགས་ནི་ཨིན་མས། དེ་བཟུམ་སྦེ་ཀར་བོན་ཀླིག་ཟེར་མི་འདི་གིས་འགྲུལ་པ་ཚུ་ལུ་ནག་རླུང་མར་ཕབ་འབད་ནི་ལུ་ལྷན་ཐབས་འབད་ནི་གི་དོན་ལས་མཐའ་འཁོར་ཡུན་བརྟན་བཞག་ནི་ལུ་ཁས་བླངས་འབད་མི་འདི་གསལ་སྟོན་འབདཝ་ཨིན་མས། ཏེ་མཐའ་འཁོར་ཉམས་སྲུང་གི་ལས་རིམ་དང་གཅིག་ཁར་ལུ་བཀྲ་ཤིས་མཁའ་འགྲུལ་གྱིས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་གཅིག་ཁར་མཐའ་འཁོར་དང་མཐུན་པའི་གི་ལས་རིམ་ཚུ་གི་དོན་ལུ་མཉམ་འབྲེལ་འབད་ནི་ཨིན་པས་བཤད་ཅི། ཏེ་རྒྱལ་ཁབ་ནང་ལུ་སྒེར་གྱི་མཁའ་འགྲུལ་ལས་སྡེ་ཟེར་རུང་བཀྲ་ཤིས་མཁའ་འགྲུལ་ གཅིག་ལས་བརྒལ་མེདཔ་ཨིན། ད་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་8 ཆད་པའི་ཚེས་9 གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་ས་ལུ་བཅར་ནི་རིག་གནས་ཡིག་རྩིས་ལྷབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་10 གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་གོང་མའི་གི་ཞབས་ས་ལུ་བཅར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཨིན་བར་ཊར་ཨེར་ཀོན་ཌི་ཤ་ནར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ཡིག་ཆ་ནང་ལུ་བསྒྱུར་བཅོས་འབད་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་གནད་དོན་ཁ་སྐོང་བཀོད་ཡོད་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་102ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིག་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS ims.rub.edu.btགི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.btནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་236525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTCབ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTCརྔ་པའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ས་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ས་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་ investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་ཚུ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624 དེ་ལས་330435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ལས་འགོ་བཙུགས་ཏེ་གི་སྦེ་ཏེ་སློབ་གྲྭ་ནང་ལས་ཕར་ཏེ་ང་བཅས་ར་ཏེ་མཁའ་འགྲོ་འགྲོ་བ་བཟང་མོ་དང་དེ་ལས་ཏེ་ཨ་ཞེ་སྣང་ས་གི་རྣམ་ཐར་ཏེ་དེ་བཟུམ་སྦེ་ང་བཅས་ར་ཏེ་ཆོས་སྐད་དང་འབྲེལ་བའི་གི་ཆོས་ཚན་ཚུ་ད་ཆོས་སྐད་དང་འབྲེལ་བའི་གི་ཆོས་ཚན་ཚུ་ཟེར་ཏེ་ཞུ་བའི་བར་དུ་ལུ་ཏེ་འདི་ནང་ལུ་གཙོ་བོ་ར་ང་བཅས་ར་ཏེ་ལེགས་བཤད་བླང་དོར་དང་ཏེ་ཆུ་དང་ཤིང་གི་བསྟན་བཅོས་འདི་ཚུ་ཏེ་ལོག་སྟེ་ར་འདི་ནང་ལུ་ཏེ་ང་བཅས་ར་སློབ་སྟོན་འབད་ནི་ཚུ་འགོ་བཙུགས་ཏེ་ཡོད་པ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ཏེ་ང་བཅས་ར་ཏེ་རྩ་གཞུང་རྩོམ་སྒྲིགཔ་ཏེ་སློབ་དཔོན་རྡོ་རྗེ་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ལོག་སྟེ་ར་ཏེ་ང་བཅས་ར་ཏེ་ཆོས་སྐད་དང་འབྲེལ་བའི་གི་ད་རྩ་གཞུང་འདི་ཚུ་ལོག་སྟེ་ར་བཏོན་དགོ་མི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་བཞག་སྟེ་གི་སྦེ་ད་ལོག་སྟེ་ར་དེ་སྦེ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་རེས་འབྲུག་རྒྱང་བསྒྲགས་ཀྱི་ཤེས་རིག་དང་འབྲེལ་བའི་གནད་དོན་ཚུ་ལུ་ཐུགས་ཀྱི་ཚ་གྱང་བཞེས་ཏེ་སྦེ་དེ་སྦེ་གྲོས་བསྡུར་འགོ་འདྲེན་འཐབ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ལགས། ད་ཆོས་སྐད་དང་འབྲེལ་བའི་གི་རྩོམ་རིག་འདི་ཚུ་ད་ལོག་སྟེ་ར་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་འདི་ར་ད་ཧེ་མ་2007ལུ་ང་བཅས་ཀྱིས་རྩ་གཞུང་ལེགས་བསྒྱུར་འབད་བའི་ནམ་དུས་ལུ་ད་ང་བཅས་སློབ་གྲྭ་ནང་ར་ཕར་ཆོས་སྐད་ཀྱི་ཚིག་དང་འབྲེལ་བའི་གི་སློབ་ཚན་འདི་ཚུ་ལེ་ཤ་ཡོད་པས། ལགས། ཏེ་ང་བཅས་ཀྱིས་ཞིབ་འཚོལ་ཅིག་འབད་བལྟ་ནུག་ལགས་དེ་ཁར། ལགས། ཏེ་ཞིབ་འཚོལ་ཅིག་འབད་བལྟཝ་ད་ལུ་ང་བཅས་ར་གི་རྫོང་ཁ་གི་དོན་ཚན་འདི་ཚུ་ལཱ་གཡོག་དང་འབྲེལ་བ་མིན་འདུག། དེ་ལས་མང་ཤོས་ཅིག་ཆོས་གུ་ལུ་ཕར་ཤུགས་ཆེ་སྟེ་ཡར་སོ་འདུག་ཟེར། ད་ཨ་ནི་འབདཝ་ད་ལཱ་གཡོག་དང་འབྲེལ་བ་ཡོདཔ་དེ་ལས་ཆོས་ཡང་མེན་པར་ཏེ་འཇིག་རྟེན་མེན་པར་ཧ་ལམ་ཅིག་མཉམ་ཏོག་ཏོ་ཙམ་ཅིག་སྦེ་དགོཔ་སྦེ། ལགས། ད་ཨ་ནི་བཟུམ་གྱི་ཏེ་བསམ་འཆར་ལེ་ཤ་ར་བཀོད་ནུག་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཆོས་སྐད་དང་འབྲེལ་བའི་གི་དོན་ཚན་འདི་ཚུ་དུམ་གྲ་ཅིག་མར་ཕབ་རྐྱབ་སྦེ་ཏེ་མ་པ་ལས་མེདཔ་འདི་མེན་ལགས། ལགས། ཏེ་རྒྱལ་སྲས་ལག་ལེན་དང་བཤེས་སྤྲིང་བཟུམ་འབད་བ་ཅིན་འདི་རུ་ཆོས་སྐད་ནང་ར་ཡོད། ཏེ་འགྲེལ་བཤད་འདི་རྫོང་ཁ་ནང་འབད་དོ། ལགས། ཏེ་ཨ་ནི་ཚུ་ཡོད་ནི་འདི་ཏེ་ཡོད་དེ་ར་འབད་རུང་ཏེ་འདི་གཉིས་བཞག་ཞིནམ་ལས་དེ་ལས་ཨ་ཞེ་སྣང་ས་དང་འགྲོ་བ་བཟངམོ་འདི་ཏེ་དུམ་གྲ་ཅིག་མར་ཕབ། འདི་གི་ཚབ་མ་སྦེ་ཏེ་ང་བཅས་ཀྱི་རྫོང་ཁ་གི་ རྫོང་ཁ་ཉ་ཅང་གི་ཐོག་ལུ་ཡོད་པའི་གི་སྲུང་དང་རྩོམ་རིག་འདི་ཚུ་ཨ་ནི་སྦེ་བཙུགས་ཏེ་ཡོད་པས་ལགས། ལགས། ད་ཨ་ནི་སྦེ་ད་ལྟོ་ལོ་རྒྱུས་གོ་བའི་བར་ད་ལུ་ད་ཨ་ཞེ་སྣང་ས་དང་དེ་ལས་ང་བཅས་ར་མཁའ་འགྲོ་འགྲོ་བ་བཟང་མོ་གི་ཏེ་རྣམ་ཐར་འདི་ཚུ་མར་ཕབ་འབད་ཟེརཝ་ད་ལུ་འདི་ཚུ་ག་ར་ཡོངས་རྫོགས་སྦེ་མེདཔ་བཟུམ་ཅིག་ཚོར་ཡི། ག་དེ་སྦེ་ཨིན་ན་ལགས། ཏེ་འདི་ཚུ་ཧིང་སངས་ས་སྦེ་ཅིག་གསུང་གནང་པ་ཅིན། ད་ཧེ་མ་2007་གྱི་ཧེ་མ་འདི་ཏེ་ཡོངས་རྫོགས་སྦེ་ལྷབ་ནི་ཡོད་ལགས། ལགས། ཏེ་2007་ལས་ང་བཅས་ཀྱི་རྫོང་ཁ་གི་རྩོམ་རིག་ཚུ་ང་བཅས་ར་འབྲུག་པའི་མི་ཉ་ཅང་གི་བྲིས་འཕྲོ་ཏེ་ཨ་ནི་གུ་ལྷབ་སྟེ་འབད་བ་ཅིན་རྫོང་ཁ་འདི་ལེགས་ཤོམ་སྦེ་ཤེས་པས་ཟེར་ཞིནམ་ལས་ཨ་ནི་རྣམ་ཐར་འདི་ཚུ་ཏེ་རང་སྦྱོང་ཙམ་ཅིག་སྦེ་ཏེ་ང་བཅས་ལྷག་དེབ་སྦེ་བཞག་སྦེ་རང་རང་སོ་གིས་ལྷབ་དགོཔ་སྦེ་བཙུགས་ཏེ་ཡོད་པས་ལགས། ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ནང་ཡོད་རུང་བརྩི་མཐོང་དང་འདི་ཚུ་ལེགས་ཤོམ་སྦེ་ཡོད་ཟེར་མནོ་སྟེ་གིས་སྦེ། ཏེ་ཨིན་རུང་ང་བཅས་ཀྱིས་དེ་སྦེ་བལྟ་སྟེ་འབདཝ་ད་ལུ་ཏེ་སོ་སོ་སྦེ་བཞགཔ་ད་ཏེ་ཨ་ལུ་ཚུ་གིས་གནམ་མེད་ས་མེད་ཅིག་ལྷབ་མི་བཏུབ་པས་ལགས། ལགས། ཏེ་ཨ་ནི་འབདཝ་ད་ཏེ་སློབ་ཚན་སྦེ་མ་བཙུགས་པའི་སྒང་ལས་ཁོང་གིས་ལྷབ་མ་བཏུབ་པས། ཏེ་ཨ་ནི་སྟབས་མ་བདེཝ་ཅིག་མཐོང་འོང་པས། དེ་ལས་ང་བཅས་ར་གི་རྫོང་ཁ་ཉ་ཅང་གི་ཐོག་ལུ་ཡོད་མི་གི་སྲུང་དང་བྲིས་རྩོམ་སྙན་རྩོམ་འདི་ཚུ་ཨ་ནི་སྦེ་འགོ་བཙུགས་འབདཝ་ད་ཏེ་འདི་ཚུ་ཧེ་མ་གི་རུང་རྩོམ་སྒྲིག་མཁས་པ་འདི་ཚུ་གིས་བརྩམས་ཡོད་མི་གི་རྣམ་ཐར་ལེགས་བཤད་འདི་ཚུ་དང་འཁྲིལ་འབདཝ་ད་དུམ་གྲ་ཅིག་ང་བཅས་ག་དེ་སྦེ་རྩ་འགེངས་བྲིས་ཏེ་ར་འབད་རུང་ཏེ་འབྲི་ཐངས་ཀྱི་ལམ་ལུགས་དང་ཏེ་རིག་རྩལ་འདི་ཚུ་ཏེ་ཧེ་མ་གི་བཟུམ་ཅིག་ར་འདི་ད་ལྟོ་ཐོན་མ་ཚུགས་པས་ལགས། ཏེ་རེ་བ་འདི་ང་བཅས་ཀྱིས་ཏེ་དེང་དུས་ཀྱི་འབྲི་ཐངས་ཀྱི་ལམ་ལུགས་དང་འཁྲིལ་བའི་གི་རིག་རྩལ་ཐོབ་ཚུགསཔ་སྦེ་ར་མནོ་བསམ་བཏང་སྟེ་འབད་ཡི། ཏེ་ཨིན་ཏེ་ར་འབད་རུང་ཏེ་དེ་ཅིག་གུ་ལྷོད་མ་ཚུགས། དེ་ལས་མི་སྡེ་ནང་ལུ་ཏེ་སློབ་ཕྲུག་འདི་ཚུ་བརྩི་མཐོང་འདི་ཚུ་ཨ་ཙི་ཅིག་ཉམས་འགྱོ་དོ་བཟུམ། དེ་ལས་ཆོས་སྐད་འདི་ཤེས་དགོ་པའི་གི་གནད་དོན་འདི་ཚུ་ཡང་ལེ་ཤ་ར་ཐོན་འབདཝ་ད་ལུ་ཏེ་དེ་སྦེ་མི་བཏུབ་པས་ཟེར་ཞིནམ་ལས་ཏེ་ད་རུང་ང་བཅས་ཀྱིས་ལོག་བསྐྱར་ཞིབ་འབད་བའི་ནམ་དུས་ལུ་ད་ཨ་ནི་ང་བཅས་ཀྱི་ཀུན་གསལ་ཅིག་འབད་རུང་རྒྱང་བསྒྲགས་གནས་ཚུལ་ཅིག་འབད་རུང་རྩ་ཁྲིམས་ཆེན་མོ་གི་དོན་ཚན་འབད་རུང་དེ་ལས་ང་བཅས་ཀྱི་ཁྲིམས་དང་འབྲེལ་བའི་གི་ཁྲིམས་ཡིག་འདི་ཚུ་འབད་དེ་འབད་རུང་འདི་ཚུ་གི་སྐད་ཡིག་འདི་ཚུ་སློབ་ཕྲུག་ཚུ་གིས་ཧ་གོ་མི་ཚུགས་པས། ལགས། ད་ཨ་ནི་ཧ་གོ་མ་ཚུགས་མི་འདི་ད་ཆོས་སྐད་ཀྱི་གཞི་རྟེན་དུམ་གྲ་ཅིག་མེད་པའི་དཀའ་ངལ་ར་ཨིན་མས་ཟེར་ཞིནམ་ལས་དེ་ལས་ཆོས་སྐད་འདི་ལོག་འགོ་བཙུགས་དགོ་པས། ད་ཨ་ནི་གསུང་གྲོས་གནང་ཞིནམ་ལས་དེ་ལས་དགུ་པ་བཅུ་པ་ནང་ཏེ་བརྗིད་པ་དག་ཡིག་རེ་བཙུགས། དེ་ལས་10་12་ནང་སུམ་རྟགས་རེ་བཙུགས། ལགས། དེ་ལས་རྣམ་ཐར་ལེགས་བཤད་འདི་ཚུ་ཡང་ཏེ་ང་བཅས་བརྩི་མཐོང་གི་དང་དེ་ལས་རྩོམ་རིག་གི་རིག་རྩལ་ལེགས་ཤོམ་ཐོབ་ནི་གི་དོན་ལུ་སྦེ་ཏེ་ད་རུང་ལོག་དུམ་གྲ་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི། ད་སྔོན་མ་ཨ་ནི་བཟུམ་མའི་གི་ལགས། ད་གནམ་ལོ་2007་གི་ནང་ལས་ཕར་ཏེ་བཞག་པའི་གི་སྐབས་ལུ་ལགས། ད་ང་བཅས་ར་ཆོས་སྐད་དང་འབྲེལ་བའི་གི་དོན་ཚན་འདི་ཚུ་རྩ་ཚན་འདི་ཚུ་བཞག་པའི་གི་སྐབས་ལུ་དེ་སྒང་ལུ་དེ་སྦེ་ཐུགས་བསམ་ཅིག་མ་བཞེས་པས་ག་ལགས། ག་དེ་སྦེ་ཅིག་ཐུགས་ཐག་བཅད་དེ་གིས་སྦེ་དེ་སྦེ་འདི་ཚུ་དེ་སྦེ་བཞག་ནུག་ལགས། ཏེ་ད་རིས་ལོག་འགོ་བཙུགས་པའི་འབདཝ་ད་ལུ་ད་སྔོན་མ་ག་ཡོད་མི་འདི་ད་རིས་ལོག་ལྷོདཔ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་བར་ན་ཁམས་ཅིག་ཁ་ལས་དེ་སྦེ་བཞག་དགོ་མི་གི་རྒྱུ་མཚན་ཅིག་ཡང་དེ་ཟེར་བ་ཅིག་ཡང་མིན་འདུག་ག་ཟེར་བའི་གི་ནང་ལུ། ལགས། ཏེ་གཙོ་བོ་ར་ང་བཅས་ཀྱི་མི་གི་མནོ་ཐངས་ཏེ་འདི་ག་དབྱེ་ཞིབ་རྐྱབ་འབད་བའི་ནམ་དུས་ལུ་ད་ཨ་ནི་ཆོས་སྐད་འདི་གུ་ལས་ཕར་ཆོས་སྐད་ཀྱི་བརྩི་མཐོང་དང་ནང་པའི་ཆོས་ཀྱི་བརྩི་མཐོང་གུ་ལས་ཕར་ཤུགས་ཆེ་འགྱོ། ཨ་ནི་འབདཝ་ད་ལུ་ཏེ་ང་བཅས་ར་འབྲུག་པའི་གི་རྫོང་ཁ་གི་མིང་ཚིག་ཡིག་དེབ་དང་དེ་ལས་རྫོང་ཁ་གི་འབྲི་ཐངས་ཀྱི་འདི་ཚུ་གནམ་མེད་ས་མེད་ལེགས་ཤོམ་ཅིག་མི་ཐོབ་པས། ཏེ་ལཱ་གཡོག་དང་འབྲེལ་བ་མིན་འདུག་ཟེར་ཞིནམ་ལས་ཏེ་འདི་ག་ཆོས་སྐད་འདི་ཚུ་དུམ་གྲ་ཅིག་མར་ཕབ་བཞག་ཡོད་པ། ལགས། ཏེ་ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ད་ལྟོ་གི་གནས་སྟངས་དང་འཁྲིལ་འབདཝ་ད་ད་ཕར་ང་བཅས་ཀྱིས་ལྷབ་དགོ་པའི་གི་དོན་ཚན་འདི་རྫོང་ཁ་ཉ་ཅང་ཐོག་ལུ་ཡོད་པ་ད་ཏེ་ང་བཅས་ཀྱི་དམིགས་ཡུལ་འདི་ཨ་ནི་རྫོང་ཁ་ཉ་ཅང་ཐོག་ལུ་ཡོདཔ་ད་ལུ་ཏེ་སློབ་ཕྲུག་ཚུ་གིས་འདི་ལེགས་ཤོམ་ཧ་གོ། ཧ་གོཝ་ད་ལུ་ཕར་གནམ་མེད་ས་མེད་བཤད་པ་རྐྱབ་བྱིན་དགོཔ་མིན་འདུག་པ་ལགས། ལགས། ཏེ་བཤད་པ་རྐྱབ་བྱིན་དགོཔ་མེདཔ་ད་ལུ་དུས་ཚོད་འདུག། དུས་ཚོད་ཡོདཔ་ད་ལུ་དེ་ལས་ཨ་ནི་གི་ཐོག་ལུ་འབྲི་ནི་ཉན་ནི་ལྷག་ནི་འདི་ཚུ་གནམ་མེད་ས་མེད་འབད་དེ་གིས་སྦེ་དེ་ལས་རྫོང་ཁ་ལེགས་ཤོམ་སྦེ་ཤེསཔ་བཟོ་ནི་དམིགས་ཡུལ་བསྐྱེད་དེ་བཟོ་བཟོཝ་འབད་དོ་བ། ལགས་ལགས། ཏེ་ཨིན་དེ་ར་འབད་རུང་ད་ལྟོ་ལག་ལེན་དངོས་འཐབ་ནང་ལུ་དེ་སྦེ་མནོ་བསམ་བཏང་དོ་བཟུམ་སྦེ་འགྱོ་མ་བཏུབ། ལགས། ད་ཨ་ནི་འབདཝ་རྫོང་ཁ་ཉ་ཅང་གི་ཐོག་ལུ་ཡོད་པའི་སྒང་ལས་འདི་སློབ་ཕྲུག་ཚུ་གིས་ལྷག་ལྟཝ་ཅིག་འདི་ཤེས་པས་ཟེར་ཞིནམ་ལས་དེ་ལས་ལྷག་ར་མ་བཏུབ་པར་ཚར་གཅིག་ལྷགཔ་ཅིག་ལྷག་མ་བཏུབ། ཏེ་གནམ་མེད་ས་མེད་མ་ལྷག་པའི་སྒང་ལས་ལྷག་ནི་རིག་རྩལ་འདི་ཚུ་ཡང་མ་ཐོབ། འདི་གི་ཐོག་ལུ་ཏེ་གྲོས་བསྡུར་དང་སྦྱོང་ལཱ་འདི་ཚུ་གནམ་མེད་ས་མེད་ཅིག་སློབ་གྲྭ་ནང་ལུ་ཕར་ང་བཅས་ཀྱི་རེ་བ་དང་འཁྲིལ་ཏེ་འགྱོ་མ་བཏུབ་ལགས། ལགས། ཏེ་འགྱོ་མ་བཏུབ་པའི་སྒང་ལས་དེ་ལས་ང་བཅས་ཀྱི་དམིགས་ཡུལ་འདི་འགྲུབ་མ་ཚུགས་པས། ཏེ་ཨ་ནི་འབདཝ་ད་ད་གནས་སྟངས་དང་འཁྲིལཝ་ད་ལུ་ད་རྫོང་ཁ་ལེགས་ཤོམ་སྦེ་ཤེས་མི་ཅིག་གིས་ཆོས་སྐད་འདི་དུམ་གྲ་ཅིག་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་ཅིག་འདུག་ར་འདུག་ཟེར་ཞིནམ་ལས་ཏེ་ཆོས་སྐད་དུམ་གྲ་ཅིག་ཤེས་དགོ་པས་ཟེར། ཏེ་ཨ་ནི་འབད་ཞིནམ་ལས་དེ་ལས་རྣམ་ཐར་ལེགས་བཤད་འདི་ཚུ་ཡང་བཙུགས། ཏེ་དག་ཡིག་སུམ་རྟགས་འདི་ཚུ་ཡང་བཙུགས་འབད་བ་ཅིན་ཏེ་ད་ལྟོ་ཚུན་ཚོད་ང་བཅས་གཡུས་ནང་ཡོད་མི་རྫོང་ཁ་གི་མཁས་མཆོག་འདི་ཚུ་ག་ར་དཔེ་ཆ་ཨ་ནི་བཟུམ་འདི་ཚུ་བལྟ་སྟེ་འོངམ་ཙང་ཙང་ཨིན་མས་པ་ལགས། དག་ཡིག་སུམ་རྟགས་དང་འདི་ཚུ། ཏེ་ཨ་ནི་འབདཝ་ད་ང་བཅས་སློབ་ཕྲུག་འདི་ཚུ་ལུ་ཨ་ནི་བཟུམ་གོ་སྐབས་ཅིག་བྱིན་ཚུགས་པ་ཅིན་ཏེ་ང་བཅས་ཀྱི་དཔྱེ་གཏམ་ནང་ཡང་སླབ་སྲོལ་འདུག། ལ་ཁ་13་གྱི་ལཱ་ཅིག་མ་འབད་ང་ང་13་གྱི་ཟས་ཅིག་མི་ཐོབ་ཟེར་སྨོ། ལགས། དེ་ལས་ཁ་བའི་ལཱ་ཅིག་མ་འབད་ཞིམ་པའི་ཟས་ཅིག་མི་ཐོབ་ཟེར་འདུག། ཏེ་ཨ་ནི་འབདཝ་ད་སློབ་གྲྭ་ནང་འཇམ་ཏོང་ཏོ་སྦེ་ལྷབ་སྟེ་འབད་བ་ཅིན་ཤེས་ནི་འདི་འཇམ་ཏོང་ཏོ་སྦེ་ཏེ་གནམ་མེད་ས་མེད་མངམ་མི་འོང་ནི་མས་པ། ལགས། སློབ་གྲྭ་ནང་ཨ་ཙི་ཅིག་ལཱ་ཁག་རྐྱབ་སྟེ་ར་ལྷབ་པ་ཅིན་ཏེ་འདི་གིས་ཕན་ཐོགས་ཡང་མངམ་སྦེ་འོང་ཟེར། ད་ཨ་ནི་མནོ་བསམ་བཏང་ཞིནམ་ལས་ཏེ་དུམ་གྲ་ཅིག་ད་ཆོས་སྐད་དུམ་གྲ་རེ་སླ་བསྲེ་རྐྱབ་སྦེ་ཨ་ནི་སྦེ་བཙུགས་ཏེ་ཡོད་པས། ཏེ་དེ་འབདཝ་ད་འདི་འཇམ་ནི་གི་དོན་ལུ་ཏེ་ང་བཅས་ཀྱིས་མཐོང་ཐོས་མཁོ་ཆས་འདི་ཚུ་བཟོ་ཡོངས་གྲགས་ཀྱི་ཐོག་ལུ་བཙུགས། དེ་ལས་འདི་གི་རྒྱབ་རྟེན་དཔེ་ཆ་འདི་ཚུ་ཡང་ལེ་ཤ་བཟོ་སྟེ་གིས་སྦེ་སློབ་དཔོན་གྱི་ལམ་སྟོན་འདི་ཚུ་ཡང་བཟོ། ཏེ་ང་བཅས་ཡོངས་འབྲེལ་གྱི་ཨ་ནཱ་ལུ་ཀོན་ཊེནཊ་རི་པོ་སི་ཊོ་རི་ཟེར་ཡོད་པས་ལགས། ལགས། ཏེ་ཨ་ནཱ་ལུ་རྣམ་ཐར་འབད་རུང་ལེགས་བཤད་འབད་རུང་ད་ ཏེ་ང་གིས་ལན་ཕུལ་མ་ཚུགས་མི་འདི་ཚུ་ཡོད་རུང་ཏེ་ནཱ་རུ་སློབ་དཔོན་མཁས་མཆོག་འདི་ཚུ་གིས་རབ་རུབ་བཏང་སྦེ་སྦེ་ཏེ་དཀའ་ངལ་འདི་ཨ་ནི་སྦེ་ར་སེལ་ཏེ་ར་ཡོད། ཏེ་ཨིན་རུང་ད་གཞུང་གིས་དུས་ཅི་འབད་མ་ཚུགས་རུང་ཏེ་སང་ཕོད་ནང་འཁོད་མ་དངུལ་ཏེ་འཕྲལ་འཕྲལ་འདི་གཞུང་གིས་འདེགས་གཞི་སྦེ་གནང་ཚུགས་པས་པ། ཏེ་གནང་ཚུགས་པ་ཅིན་ཏེ་སྦྱོང་བརྡར་འདི་ཕུལ་ནི་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་གི་གནས་ཚུལ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་གི་གནས་སྟངས་ཅིག་ད་རྫོང་ཁག་གི་ནང་ལུ་ཏེ་ཁོ་ར་གི་ཚད་གཞི་ཅིག་ཏེ་གནས་སྟངས་ཅིག་ག་དེ་སྦེ་མཐོངམ་མས་ལགས། ད་ལ་ལུ་གིས་སླབ་ཨིན་མས་ལགས། རྫོང་ཁག་འདི་གནམ་མེད་ས་མེད་ཉམས་ཡར་སོ་ཡི་ཟེར། ལ་ལུ་གིས་སླབ་ཨིན་མས། རྫོང་ཁག་འདི་ད་ང་བཅས་ཀྱིས་གནམ་མེད་ས་མེད་གོང་འཕེལ་འགྱོ་དོ་ཟེར། ཏེ་ཞིབ་འཚོལ་ཅིག་འབད་འབདཝ་ཅིག་ང་བཅས་ལེགས་ཤོམ་ཅིག་མཐོང་མ་ཚུགས་པ་ལས་བརྟེན་ཏེ་སྦེ་ང་བཅས་ཁ་ཐུག་ལས་ཞུ་མི་ཤེས་པས། ཨིན་རུང་འབྲེལ་བ་ཡོད་པའི་གི་ད་ལས་སྡེ་དང་ལྷན་ཚོགས་འདི་ཚུ་ད་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛདཔ་ཨིན་མས་ལགས། འདི་ཚུ་ཕྱག་ལཱ་འདི་ནཱ་བུ་གི་ཁ་ཐུག་ལས་མཛད་དགོཔ་བཟུམ་ཅིག་ཚོརཝ་ཨིན་མས་ལགས། ང་བཅས་ཀྱིས་འབད་རུང་འདི་ཚུ་ཅིག་མཛད་དོ་ག་ལགས། ག་དེ་སྦེ་ཨིན་ལགས། ད་རྫོང་ཁག་གི་གནས་ཚད་ཞིབ་འཇུག་ཟེར་ད་སློབ་ཕྲུག་ཚུ་གིས་རྫོང་ཁག་འདི་ག་དེ་སྦེ་ར་ཤེས་དོ་ག་ཏེ་ཞིབ་འཚོལ་སྦོམ་སྦེ་འདི་ཏེ་ང་བཅས་ཀྱིས་འབད་མ་ཚུགས་ཞུ་ནི་ལགས། ཏེ་ཨིན་རུང་ང་བཅས་ཀྱིས་ད་ཞིབ་འཚོལ་བཟུམ་ཅིག་ར་ཨིན་པས། ང་བཅས་སློབ་གྲྭ་གི་ཆོས་རྒྱུགས་ཀྱི་ལྟ་རྟོག་གི་ཨ་ནི་གྲུབ་འབྲས་འདི་ཚུ་བལྟ་སྟེ་འབདཝ་ད་ད་ལོ་རིམ་མར་གསུམ་པ་གིས་ང་བཅས་གཞུང་གིས་ལེན་དོ། དྲུག་པ་གིས་ལེན་དོ། བརྒྱད་པ་གིས་ལེན་དོ། 10པ་གིས་12པ་གིས། ད་ཨ་ནི་འབདཝ་ད་གནས་རིམ་ལྔ་གི་ནང་གི་ཆོས་རྒྱུགས་ལེན་དོ་བ་ལགས། ད་ཨ་ནི་གི་ཆོས་རྒྱུགས་ཀྱི་གྲུབ་འབྲས་འདི་ཚུ་བལྟ་སྟེ་འབདཝ་ད་ལུ་ཏེ་གནམ་མེད་ས་མེད་ཅོག་ཅོག་སྦེ་ར་འདི་མི་ཐོནམ་མས་ལགས། ཏེ་བརྒྱ་ཆ་60ཡན་ཆད་སྦེ་ར་ཐོནམ་མས། ཏེ་ལོ་རིམ་ལ་ལུ་ཅིག་ནང་པ་67་9ཡང་ལྷོད་ནུག། ཏེ་ཆུང་ཤོས་ར་63དེ་ཅིག་སྦེ་འདུག་ལགས། ད་ཨ་ནི་འབདཝ་ད་སྤྱིར་བཏང་གི་གྲུབ་འབྲས་ལུ་བལྟ་སྟེ་འབད་བ་ཅིན་ཏེ་ཐུགས་ཀྱི་ཚ་གྱང་གནམ་མེད་ས་མེད་སྦོམ་བཞེས་དགོཔ་ཅིག་མིན་འདུག། ཏེ་ཨིན་རུང་ཏེ་ང་བཅས་ཀྱི་གནས་སྟངས་ནང་ལུ་ཕར་བལྟ་སྟེ་འབདཝ་ད་ཕར་དྲི་བ་ཨིང་ལིཤ་ནང་བཀོདཔ་ཅིག་ཚུར་ད་རྫོང་ཁ་སླབ་མི་འདུག། ཏེ་ཨ་ནི་ཚུ་གིས་འབད་བ་ཅིན་ཨ་ལུ་ཚུ་གིས་ཨིང་ལིཤ་འདི་དཀའ་ངལ་མིན་འདུག། རྫོང་ཁ་ཨིང་ལིཤ་འདི་ལཱ་ཁག་བཏངམ་མས། རྫོང་ཁ་འདི་ལེགས་ཤོམ་སྦེ་ར་ཤེས་པས་ཟེར་སླབ་མི་འདུག། དེ་ལས་ལ་ལུ་ཅིག་ནང་ལུ་ཕར་ང་བཅས་ཀྱི་ནང་ལུ་ཕར་དྲི་བ་རྫོང་ཁ་ནང་བཀོད་དེ་འབད་རུང་ཕར་ལས་ལན་ཨིང་ལིཤ་ནང་སླབ་མི་འདུག། ཏེ་ཨ་ནཱ་བལྟ་སྟེ་འབད་བ་ཅིན་ཏེ་ཨ་ཙི་ཅིག་རྫོང་ཁ་འདི་དཀའ་ངལ་ཡོདཔ་སྦེ་ར་ཨ་ནི་སྦེ་འདུག་པ། ལགས། ཨ་ནི་འབདཝ་ད་སྤྱིར་བཏང་ཨ་ནི་སྦེ་འདུག། ད་ག་ར་གཅིག་ཁར་འདུ་སྟེ་གི་སྦེ་མནོ་བསམ་བཏང་བལྟ་བ་ཅིན་ཏེ་མ་པ་དུམ་གྲ་ཅིག་རྫོང་ཁ་འདི་མ་ཤེས་མི་འདི་ད་མི་སྡེ་གི་གནས་སྟངས་ནང་ལུ་ར་ཨ་ནི་རྫོང་ཁ་ཤེས་མི་འདི་ལུ་ངོས་ལེན་གནམ་མེད་ས་མེད་ཅིག་མེད། རྫོང་ཁ་དང་འབྲེལ་བའི་གི་གོ་སྐབས་འདི་ཚུ་མེད་པའི་སྒོ་ལས་ཨ་ཙི་ཅིག་འདི་གིས་སྦེ་ཁོང་གིས་མ་བལྟ་བར་ར་ཨ་ནི་སྦེ་མ་ཤེསཔ་སྦེ་ལུསཔ་འདྲས་མེན་ན་ཟེར་དོགས་པ་ཅིག་ཡོད་ལགས། ལགས། ག་ཅི་སྨོ་ཟེར་བ་ཅིན་སློབ་ཕྲུག་ཚུ་གིས་མར་ལས་གཞི་རིམ་ལས་འོངམ་ད་རྫོང་ཁ་འདི་ཧ་ལམ་ཅིག་ལྷབ་སྦེ་ལེགས་ཤོམ་སྦེ་ར་འོངམ་མས་པ། ལགས། ཏེ་ལོ་རིམ་བརྒྱད་པ་དགུ་པ་10པ་ནང་ལྷོདཔ་ཅིག་ཆོས་ཚན་གཞན་ལས་བརྟེན་པའི་གོ་སྐབས་འདི་ཚུ་མཐོང་བ་ཅིན་དེ་ལས་ཁོང་གིས་འདི་ལུ་ཨ་ཙི་ཅིག་རྒྱབ་ཤ་སོ་ཅིག་ལགས། སྤྲོ་བ་མ་སྐྱེ་ཙམ་ཅིག་སྦེ་ཨ་ནི་སྦེ་ར་འགྱོཝ་ཨིན་པས། ལགས། ཏེ་ཨ་ནི་འབདཝ་ད་སྤྱིར་བཏང་གནམ་མེད་ས་མེད་ཉམས་པའི་གི་ལོ་རྒྱུས་འདི་མེད་ལགས། ད་ཨ་ནི་བཟུམ་ད་ན་གཞོན་འདི་ཚུ་གཙོ་ཁག་ཆེ་ཤོས་འདི་ར་ད་རེས་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་ཨིན་མས་ལགས། ལགས། ད་ང་བཅས་ར་གི་རྫོང་ཁ་འདི་ཚུ་ཏེ་གོང་འཕེལ་གཏང་དགོ་པ་ཅིན་ད་རེས་ཁོང་སློབ་ཕྲུག་ཨ་ལུ་འདི་ཚུ་གིས་ལྷབ། དེ་ལས་ནངས་པ་གནངས་ཚེ་ཁོ་ར་ཏེ་ཞི་གཡོགཔ་ནང་ལུ་ཕྱག་ལཱ་མཛད། ག་ཅི་གི་ཐད་ལས་འབད་རུང་ཏེ་ཁོང་འདི་ཚུ་གིས་ལག་ལེན་འཐབ་པའི་སྐབས་ལུ་ཏེ་གོང་འཕེལ་འདི་ཁོ་དང་གཅིག་ཁར་ར་ཏེ་འོང་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་ན་གཞོན་འདི་ཚུ་སློབ་ཕྲུག་ཨ་ལུ་འདི་ཚུ་ད་རེས་ཁོང་ལུ་སྤྲོ་བ་དང་སེམས་ཤུགས་འདི་ཚུ་སྦོམ་སྦེ་ར་སྐྱེ་བཅུག་དགོ་པ་ཅིན་ཏེ་ང་བཅས་ར་གིས་ཏེ་ག་ཅི་འབད་དགོཔ་འདུག་ལགས། ནཱ་བུ་གི་ཁ་ཐུག་ལས་རྩ་གཞུང་དང་ཆོས་ཚན་རྐྱངམ་ཅིག་མེན་པར་འབད་ཞིནམ་ལས་གཞན་འབད་ཚུགས་པའི་གི་ཕྱག་ལཱ་ག་ཅི་བཟུམ་ར་འདུག་ག། འདི་ཚུ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ཡང་ན་གཞུང་གི་མ་དངུལ་ར་མེད་པ་ལས་བརྟེན་ཏེ་གིས་ག་ནི་ཡང་འབད་མི་ཚུགས་པས་ཟེར་ཨིན་ན། ཡང་ཅིན་ཏེ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ར་ཏེ་སེམས་བག་ཡངས་ཀྱི་དབང་ལུ་ཤོར་དོ་མེན་ན་ཟེར་བའི་གི་མནོ་བསམ་ཅིག་བཏང་དོ་ལགས། ག་དེ་སྦེ་ཨིན་ན། ལགས། ད་ཨ་ནི་གནམ་མེད་ས་མེད་ཁག་ཆེ་བས་ལགས། ཏེ་ང་བཅས་ཤེས་རིག་གི་རྩ་གཞུང་ཁ་ཐུག་ལས་རྡོབ་འདྲེས་པ་ཙམ་ཅིག་གིས་མི་བཏུབ་པས། ཏེ་ང་བཅས་ཤེས་རིག་ཁ་ཐུག་ལས་འདི་སློབ་སྟོན་རྐྱངམ་ཅིག་གིས་མེན་པར་ཡོངས་འབྲེལ་གྱི་ཐོག་ལས་མཐོང་ཐོས་མཁོ་ཆས་འདི་ཚུ་བཟོ། ལགས། ད་ད་རེས་ནངས་པ་གནས་སྟངས་དང་འཁྲིལཝ་ད་ཨ་ནི་བརྡ་དོན་འཕྲུལ་རིག་གི་ཐོག་ལས་སྦེ་འབད་བ་ཅིན་མི་དྲག་ག་ཟེར། རྩེདམོ་གི་ཐོག་ལས་འབད་བ་ཅིན་མི་དྲག་ག་ཟེར། དེ་ལས་ཨ་ནི་ཨ་ལུ་ཆུང་ཀུ་འདི་ཚུ་ལུ་ཏེ་ད་ཨ་ལུ་གི་སྤྲོ་གླུ་ཚུ་ཨ་ནི་ཚུ་གི་ཐོག་ལས་མི་དྲག་ག་ཟེར་འདི་བཟུམ་ལས་བཟོ་བལྟ་དོ་ལགས། ཏེ་ཨིན་ཏེ་ར་འབད་རུང་ཨ་ཙི་ཅིག་འདི་ཏེ་གནས་སྟངས་ངོ་མ་ནང་ཁོང་གིས་ལྷབ་བཏུབ་པ་འདི་ལཱ་ཁག་འདུག་ལགས། ད་ཨ་ནི་འབདཝ་ད་གཅིག་འདི་ད་ང་བཅས་ག་ར་མཉམ་རུབ་ཀྱི་རྩོལ་སྒྲུབ་འདི་ཨ་ནཱ་ཨིན་ཅི་མིན་ཅི་དགོ་པས་ཞུ་ནི་ལགས། ཏེ་ང་བཅས་ཕམ་འདི་ཚུ་གིས་ར་འབད་རུང་ཁྱིམ་ནང་ལུ་ཕམ་ཨིང་ལིཤ་སླབ་སྡོད་ད་པ་ཅིན་ཨ་ལུ་གིས་ཨིང་ལིཤ་ར་སླབ་འགྱོཝ་མས་པ། ཏེ་ཨ་ནི་འབདཝ་ད་ཕམ་གྱིས་ཏེ་ཨ་ཙི་ཅིག་ཨ་ལུ་ཚུ་དང་གཅིག་ཁར་རྫོང་ཁ་ཨ་ཙི་རེ་གསུང་། དེ་ལས་གཅིག་འདི་ང་བཅས་ཨ་ལུ་ཚུ་གིས་ཨིང་ལིཤ་འདི་ཨ་ནི་འགྲུལ་འཕྲིན་མོ་བཱའིལ་བལྟ་སྟེ་འབདཝ་ད་ཏེ་ཨ་པ་དང་ཨའི་གཉིས་ཆ་ར་ཨིང་ལིཤ་མ་ཤེས་དེ་འབད་རུང་ཨ་ལུ་གིས་ཨིང་ལིཤ་ཤེས་འགྱོ་མི་འདུག་པ། ཏེ་ཨ་ནི་ག་ར་འགྲུལ་འཕྲིན་གྱི་རིམ་ལུགས་བརྟེན་ཏེ་གིས་སྦེ་ཨ་ནི་སྦེ་ཤེས་འགྱོཝ་མས། ཏེ་ཨ་ནི་འབདཝ་ད་ཏེ་འདི་ལུ་ཡང་ང་བཅས་འགྲུལ་འཕྲིན་གྱི་རིམ་ལུགས་འདི་ཚུ་ཏེ་ང་བཅས་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་ག་དེ་དྲག་དྲག་ད་ལྟོ་ཡང་བཟོ་སྟེ་ནཱ་ལས་ཕར་འབད་རུང་མང་སུ་ཅིག་བཟོ་དགོཔ་འདུག། ཕམ་གྱིས་ར་འབད་རུང་ཏེ་འདི་ཚུ་ལྟ་བུ་ན་བུ་བལྟ་ནི་ལས་བཀག་ཆ་འབད་སོང་ད་ད་ཨ་ནི་ཨིང་ལིཤ་དང་འབྲེལ་བའི་གི་ལས་རིམ་འདི་ཚུ་ར་སྟོན་ནི་མེན་པར་དུམ་གྲ་རེ་ཨ་ནཱ་ལུ་ང་བཅས་རྫོང་ཁ་གི་མཐོང་ཐོས་མཁོ་ཆས་ལེ་ཤ་འདུག་པ་ལགས། དཔྱེ་འབད་བ་ཅིན་ད་ནཱ་གཏེར་སྟོན་པདྨ་གླིང་པ་གི་སྐོར་ལས་བཟོ་བཟོཝ་འདུག། ལགས། དེ་ལས་ང་བཅས་ཀྱི་གསུང་འདྲཝ་མ་འདྲཝ་ལེ་ཤ་བཟོ་བཙུགས་བཙུགསཔ་འདུག། དེ་ལས་རྣམ་ཐར་འདི་ཚུ་བཟོ་བཙུགས་བཙུགསཔ། ད་རེས་ནངས་པ་ད་ཨེ་ཌུ་ཀེར་ཟེར་ཨ་ནི་ཚུ་ད་ང་བཅས་ད་རུང་ཨེ་ཌུ་ཀེར་གྱི་ཁ་ཐུག་ལས་ལེ་ཤ་བཟོ་ནི་ཨིན་པས་ལགས། ལགས། ད་ཨ་ནི་འདི་ཚུ་ཨ་ལུ་ཚུ་ཁོང་ར་ག་དགའཝ་བཞག་པ་ཅིན་ཁོང་གིས་བལྟ་མི་བཏུབ་ནི་མས་པ། ད་ཨ་ནི་ག་དེ་དྲག་དྲག་བལྟ་བཏུབ་བཟོ་དགོ་པས། ཏེ་དེ་ལས་ང་བཅས་ཀྱི་མི་སྡེ་ནང་ལུ་མི་ག་ར་གིས་དགའ་མི་དཔེ་འབད་བ་ཅིན་ད་གློག་བརྙན་འཁྲབ་རྩེདཔ་ཏེ་ཨ་ནི་ང་བཅས་ར་འབྲུགཔ་ནང་དུ་བློ་སླབ་འབདཝ་ད་ཏེ་ཨིང་ལིཤ་ནང་ར་མེན་པར་ཨ་ཙི་རེ་རྫོང་ཁ་ནང་ལུ་ཕར་གསུང་། ཨ་ནི་འབད་བ་ཅིན་ཝའི་ད་རུང་ཨ་ནི་གིས་རྫོང་ཁ་འཇའ་ཆི་ཆི་སྦེ་སླབ་མས་ཟེར། ལགས། ཏེ་འདི་ལུ་བལྟ་སྟེ་གིས་སྦེ་ཁོང་གིས་རྫོང་ཁ་སླབ་ནི་གི་སྤྲོ་བ་བསྐྱེདཔ་མས་པ། དཔེ་འབད་བ་ཅིན་ཧེ་མ་ང་བཅས་ཀྱི་ཆ་རོགས་ཨིན་ད་འཁྲབ་རྩེདཔ་ཅིག་ཨིན་པས་ཚེ་རིང་རྒྱལ་མཚན་ཟེར་མི་འདི། ལགས་ལགས། ཏེ་ཁོ་གིས་རུང་འབྲུག་རྒྱང་བསྒྲགས་ནང་ལུ་ཏེ་ཁོ་ར་གནམ་མེད་ས་མེད་ཨིང་ལིཤ་ལེགས་ཤོམ་ཤེས་མི་ཅིག་ཨིན་པས། ཁོ་གིས་རྫོང་ཁ་ཡང་འཇའ་ཆི་ཆི་སྦེ་སླབ་འབདཝ་ད་ཏེ་ཁོ་ད་ཧ་ལས་ཏེ་ཏེ་ཨ་ལུ་ཚུ་གིས་ཨ་ནི་སྦེ་རྫོང་ཁ་སྤྲོ་བ་བསྐྱེད་མི་འདུག། ལགས། ཏེ་ཨ་ནི་འབདཝ་ད་ལ་ལུ་ཅིག་ཨ་ནི་སྦེ་ཕར་དཔེ་བལྟ་སྟེ་གིས་སྦེ་ཏེ་རྫོང་ཁ་སླབ་ནི་ལུ་སྤྲོ་བ་བསྐྱེད་མི་འདུག། ཏེ་ཨ་ནི་འབདཝ་ད་ང་བཅས་ག་ར་མཉམ་རུབ་ཀྱི་ཐོག་ལས་ར་ཏེ་དུམ་གྲ་ཅིག་ཏེ་ཨ་ནི་རྫོང་ཁ་འདི་ལུ་སྤྲོ་བ་བསྐྱེད་གེ་ཟེར་བའི་གི་ང་བཅས་ཀྱི་ལས་རིམ་ཨ་ནི་ལྷག་ནི་གི་ལས་རིམ་ཚུ་ལེ་ཤ་ད་ལྟོ་འགོ་འདི་ཚུ་མ་ཚུགས་བརྩམ་ནི་སྦེ་ཡོད་ལགས། ལགས། ད་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ད་མཉམ་རུབ་ཀྱི་ཐོག་ལས་སྦེ་ཕྱག་ལཱ་མཛད་གེ་ཟེར་ཏེ་གསུངས་པའི་བར་ད་ལུ་ད་ཨ་ནི་བཟུམ་མའི་གི་རྩ་གཞུང་འདི་ཚུ་ད་ང་བཅས་ར་གིས་བསྒྱུར་བཅོས་འབད་ནི་གི་ཐད་ཁར་ལུ་ལྷོདཔ་ད་ལུ་ད་འདི་ག་དེ་སྦེ་ཅིག་གཟིགས་དོ་ལགས། ད་གནང་ཐངས་ཀྱི་ལམ་ལུགས་ད་བརྗོད་དོན་འདི་ཚུ་ག་དེ་སྦེ་གཟིགས་དོ་ལགས། ལགས། སློབ་དཔོན་འདི་ཚུ་བརྗོད་དོན་འབད་དགོ་པས། སློབ་ཕྲུག་ཨ་ལུ་འདི་ཚུ་འབད་དགོ་པས། ཕམ་དང་གཅིག་ཁར་ལུ་འབད་དགོ་པས། དེ་ལས་ཏེ་གཞན་མི་གི་ད་ང་བཅས་ར་གི་ལས་སྡེ་ནང་ལས་ཕར་ཡང་ཏེ་བརྗོད་དོན་འདི་ཚུ་འབད་དེ་གིས་སྦེ་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་བཟོ་དགོཔ་འདི་ཁག་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ར་མནོ་བསམ་བཏང་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་མཛད་ཅི་ག་ཟེར་མི་ཅིག་ལགས། ད་རྩ་གཞུང་གི་ལམ་ལུགས་ནང་ཏེ་འདི་ཚུ་ག་ར་ཏེ་ཞིབ་འཚོལ་ལས་འབད་དགོཔ། དེ་ལས་མི་སྡེ་དང་གཅིག་ཁར་བསྟུན་གྲོས་རྐྱབ་དགོཔ་འདི་ཚུ་ཡོད་ལགས། ཏེ་ཨིན་དེ་འབད་རུང་འདི་ཚུ་ལམ་ལུགས་ག་ར་ཨིནམ་མེནམ་སྦེ་ཆ་མཉམ་ནང་འདི་འབད་མི་ཚུགས་པས་ལགས། ལགས། ཏེ་ལ་ལུ་ཅིག་ནང་འབད་བ་ཅིན་ཏེ་ཨ་ནི་འབད་ཚུགས་པས། ཏེ་ད་ལྟོ་གི་རྩ་གཞུང་བཟུམ་ཅིག་འབད་བ་ཅིན་ཏེ་ག་དེ་སྦེ་ར་གྲོས་བསྟུན་འབད་ཡི་ཟེར་བ་ཅིན་དང་པ་ར་2021འདི་ཅིག་ཁར་ང་བཅས་རྫོང་ཁག་གི་ཧེ་མ་ལག་ལེན་འཐབ་ཚར་མི་འདི་གི་ཐོག་ཁར་ལུ་ཏེ་གནས་ཚུལ་ཞིབ་འཇུག་ཟེར་ཞིབ་འཚོལ་བཟུམ་ཅིག་འབད་ཡི་ལགས། ཏེ་ཨ་ནི་ཞིབ་འཇུག་འདི་ནང་བལྟ་འབདཝ་ད་ལུ་ཏེ་བརྩི་མཐོང་དང་འབྲེལ་བའི་གི་དོན་ཚན་དུམ་གྲ་ཅིག་ཉུང་པས་ཟེར། ལགས། ཏེ་དེ་ལས་རྫོང་ཁག་གི་དོན་ཚན་འདི་ཚུ་ལོག་ཅི་ལོག་ཅི་ར་བསྐྱར་བ་ཙམ་ཅིག་ཨིན་པས་ཟེར། ལགས། ཏེ་དེ་ལས་བརྡ་དོན་འཕྲུལ་རིག་དང་འབྲེལ་བའི་གི་ཏེ་སྦྱོང་ལཱ་འདི་ཚུ་དགོ་པས་ཟེར། དེ་ལས་ནང་པའི་ཆོས་ཀྱི་བརྩི་མཐོང་དང་འབྲེལ་བའི་དོན་ཚན་འདི་ཚུ་དུམ་གྲ་རེ་ཨ་ནི་སྦེ་བཙུགས་དགོ་པས་ཟེར། ཏེ་ཨ་ནི་བཟུམ་གྱི་ཞིབ་འཚོལ་ནང་ལས་ཐོན་ཡི་ལགས། ལགས། ཏེ་ཨ་ནི་ཐོན་ཚར་ཞིནམ་ལས་ཏེ་འདི་ཚུ་ང་བཅས་ཀྱི་འབྲེལ་བ་ཡོད་པའི་གི་ང་བཅས་ཆོས་ཚན་ཚོགས་ཆུང་ཟེར་ཡོད་ལགས། ལགས། ཏེ་ཨ་ནི་ཆོས་ཚན་ཚོགས་ཆུང་ནང་ཡང་བཙུགས་ཏེ་ཁོང་གིས་ཏེ་བསྒྱུར་བཅོས་འབད་དགོ་པའི་གི་གྲོས་འཆར་འདི་ཚུ་གནང་། ཏེ་གཙོ་བོ་ར་ང་བཅས་ཤེས་རིག་ནང་ལུ་ཤེས་རིག་ལེགས་བསྒྱུར་གྱི་སྡེ་ཚན་ཅིག་ཡོད་པས་ལགས། ལགས། Education Reform Committee ཟེར། ཏེ་ཨ་ནི་ཤེས་རིག་ལེགས་བསྒྱུར་གྱི་ཚོགས་ཆུང་ཅིག་ཡོད། ཏེ་ཨ་ནི་ཚོགས་ཆུང་ནང་ཡང་བཙུགས་ཏེ་ཚོགས་ཆུང་འདི་ཚུ་གིས་ད་ནཱ་ལས་ཕར་ཏེ་འདི་གི་དཀའ་ངལ་སེལ་ཐབས་ལུ་ཏེ་ཨ་ནི་སྦེ་འབད་དགོ་པས་ཟེར་ཞིནམ་ལས་ཏེ་ད་ལྟོ་གི་རྩ་གཞུང་ད་ཨ་ནི་སྦེ་བྱུང་བྱུངམ་ཨིན་ལགས། ལགས་ལགས། ཏེ་མ་གཞི་ལས་ར་བསྟུན་གྲོས་ག་དེ་མེད་པར་ང་བཅས་ཀྱིས་ཐག་བཅད་དེ་བཟོ་བཟོཝ་ཅིག་འདི་མེན་ལགས། ལགས། ཏེ་ཐེབས་ག་ཅི་ཡོད་ལགས། འདི་ནང་ལུ་ད་རྩ་གཞུང་ནང་ལུ་ད་སོ་སོ་མ་འདྲཝ་ག་ཅི་ག་ཅི་ར་ཚུད་དེ་ཡོད་ལགས། ད་ཧེ་མ་གི་རྩ་གཞུང་དང་ཕྱདཔ་ད་ཏེ་འགྱུར་བ་འདི་ཧ་ལམ་ཅིག་བརྒྱ་ཆ་50དེ་ཅིག་གིས་ར་འགྱུར་བ་ཡོད་ལགས། ད་དཔྱེ་འབད་བ་ཅིན་ཧེ་མ་གི་ལེགས་བཤད་འདི་ཚུ་ཏེ་རོགས་ཧེ་མ་ལས་ར་2007ཚུན་ཚོད་འདི་ཡོད་པ་ལགས། ཏེ་2007ལས་ཚུན་ཚོད་འདི་ད་ཨ་ནི་ལེགས་བཤད་འདི་ཚུ་ཡོད་ནི་འདི་ཡོད། ཏེ་འདི་འབདཝ་ད་སློབ་དཔོན་གྱིས་གློག་པར་ནང་སྟོནམ་མས། ཏེ་ངོ་མ་ཆོས་འབྱུང་རྐྱབ་དོ་འདི་ད་ཨ་ནི་ནང་ལས་ཐོན་འོང་གཞན་ཅིག་ཁ་ལས་ཐོན་འོང་ཟེར་ཨིན་ཅི་མིན་ཅི་ཕར་སློབ་དེབ་ནང་གི་འདི་འོང་དགོཔ་ཅིག་མིན་འདུག་པ་ལགས། ལགས། ད་ཨ་ནི་འབད་སྒང་ལས་ཏེ་སློབ་ཕྲུག་ཚུ་གིས་ལྷབ་མ་བཏུབ། ཏེ་འདི་ནང་ལས་ཨ་ནི་ལེགས་བཤད་འདི་ཚུ་དུམ་གྲ་ཅིག་ད་ལྟོ་བཟུམ་ཅིག་འབད་བ་ཅིན་སློབ་རིམ་རེ་རེ་ནང་ལེགས་བཤད་25དེ་རེ་ཡོད་པས་ལགས། ལགས། ཏེ་ཧེ་མ་འབད་བ་ཅིན་ལྔ་བཅུ་ཐམ་དེ་ཅིག་གིས་མ་ཚུགས་པས། ད་ཨ་ནི་འབདཝ་ད་ལེགས་བཤད་འདི་ཚུ་ད་ལྟོ་གི་ནང་ཨ་ཙི་ཅིག་མང་སུ་ཅིག་ཡོད། དེ་ལས་ཧེ་མ་འབད་བ་ཅིན་སྲུང་ཡོད། ཏེ་ད་ལྟོ་གི་འདི་ཨ་ལུ་ཚུ་གིས་རྫོང་ཁ་གི་ཨ་ནི་སྲུང་དང་སྲུང་དེབ་འདི་ཚུ་ལྷབ་མི་བཏུབ་པས་ཟེར་ཞིནམ་ལས་སློབ་དེབ་ནང་ཡོད་མི་གི་སྲུང་དང་ལྷག་དེབ་འདི་ཚུ་ཁོང་ར་རང་སྦྱོང་སྦེ་ལྷབ་དགོ་པས། དེ་ལས་གློག་པར་ནང་འདི་ཨ་ནི་རྣམ་ཐར་འདི་ཚུ་སྟོན་དགོ་པས། ཨ་ནི་སྦེ་ཡོད། དེ་ལས་སློབ་རིམ་དགུ་པ་ནང་ལུ་ཡི་གུ་གི་དགུ་པ་བཅུ་པ་ནང་ལུ་ཡི་གུ་སྡེབ་དང་སྦྱོར་བ་འདི་ཚུ་མི་ཤེས་པས་ཟེར་ཞིནམ་ལས་ཏེ་བརྗིད་པ་དག་ཡིག་ཅིག་སློབ་རིམ་དགུ་པ་དང་བཅུ་པ་ནང་ལྷབ་ནི་ཡོད་ལགས། ལགས། ཏེ་ཨ་ནི་གི་ཐོག་ཁར་དེ་ལས་མཁའ་འགྲོ་འགྲོ་བ་བཟངམོ། ཏེ་དེ་ལས་སློབ་ཕྲུག་ཚུ་གིས་རུང་འཁྲབ་སྲུང་རེ་བྲིས་ཞབས་ཁྲ་རེ་བྲིས་འབདཝ་ད་ཨ་ཙི་ཅིག་སྙན་ཚིག་གི་རིག་པ་ཅིག་ཁོང་ལུ་དགོཔ་ཁག་ཆེ་བས་ཟེར་ཞིནམ་ལས་ཏེ་ང་བཅས་ཆོས་སྐད་ཀྱི་སྙན་ངག་འདུག་པ་སྨོ། ལགས། ཨ་ནི་ཆོས་སྐད་ཀྱི་སྙན་ངག་འདི་ཏེ་རྒྱན་ལྔ་ལྔ་དེ་རེ་རྫོང་ཁ་ནང་བསྒྱུར་བཅོས་རྐྱབ་སྦེ་ཏེ་རྩོམ་འདི་ཚུ་ཏེ་རྫོང་ཁ་ནང་རྐྱབ་ནི་སྦེ། ལགས། ཏེ་ཧེ་མ་ང་བཅས་སྙན་རྩོམ་ཟེར་བློ་གཟུ་གཙང་མ་དཔྱད་གཏམ་བཙུགས་ཏེ་ཡོད་པ། ཏེ་འདི་ཚུ་འདི་ད་མར་སློབ་རིམ་བརྒྱད་པ་འོག་འཇུག་བཟུམ་ཅིག་ལུ་སྤོ་སྦེ་ཏེ་ཡར་དགུ་པ་ནང་འདི་ཏེ་ཨ་ནི་ཚིག་གི་སྙན་ཆ་ལེགས་ཤོམ་འོང་ནི་གི་དོན་ལུ་སྙན་ངག་གི་རྒྱན་ལྔ་ལྔ་དགུ་པ་དང་ལྔ་བཅུ་པ་དང་ལྔ་བཅུ་གཅིག་པ་དང་ལྔ་བཅུ་གཉིས་པ་དང་ལྔ་སྦེ། ཏེ་འདི་ཚུ་ཆོས་སྐད་ཀྱི་རྩ་བ་འདི་ཕར་ཆོས་སྐད་ཐོག་ལས་ཨིནམ་མས། ཏེ་འགྲེལ་བཤད་ཆ་མཉམ་རྫོང་ཁ་ནང་རྐྱབ། མཚན་ཉིད་འདི་ཚུ་རྫོང་ཁ་ནང་སྟོན། རྩོམ་ཡང་རྫོང་ཁ་ནང་རྐྱབ་དགོ་པས་འབདཝ་ད་ཏེ་རྩོམ་རྐྱབ་ནི་ལུ་ཡང་ཁོང་གིས་མཁས་མཆོག་འོང་ཐབས་ཨ་ནི་སྦེ་ཡོད། ཏེ་བཅུ་བཅུ་གཉིས་ནང་འབད་བ་ཅིན་ཧེ་མ་རྫོང་ཁ་ཡི་གུ་སྦྱོར་བ་འདི་བཏོག་བཞག་ཞིནམ་ལས་ཏེ་ད་ལྟོ་སུམ་རྟགས་ཨ་ནི་སྦེ་བཙུགས། དེ་ལས་ཨ་ཞེ་སྣང་ས་ཅིག་བཙུགས། ཏེ་ དུམ་གྲ་ཅིག་ལྷགཔ་ཙམ་ཅིག་གིས་ར་ཏེ་ཧ་གོ་ཚུགསཔ་སྦེ་འདུག་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་མིང་ཚིག་ད་རེས་ནངས་པ་ཏེ་སྲིད་བྱུས་ལམ་ལུགས་ག་ཅི་ནང་ར་འབད་དེ་འབད་རུང་མིང་ཚིག་ཆ་མཉམ་ཆ་མཉམ་ཟེརཝ་ད་ལུ་ཏེ་ཧ་ལམ་ཅིག་ད་ལྟོ་ང་བཅས་ཀྱི་སྲིད་བྱུས་ལམ་ལུགས་འདི་ཚུ་ཧ་མ་གོ་མི་འདི་ག་ར་ཆོས་སྐད་མ་ཤེས་པའི་དཀའ་ངལ་ཨིན་པས་ལགས། ད་དཔེ་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་བསྟར་སྤྱོད་ཟེར་མས། བསྟར་སྤྱོད་ཟེར་མི་འདི་རྫོང་ཁ་གི་མིང་ཚིག་ཨིན་ན་ཟེར་ཆོས་སྐད་ལས་འོངམ་མས། ལགས། ཏེ་འདི་བརྡ་ཡིག་སུམ་རྟགས་མ་བལྟ་མི་ཅིག་འབད་འདི་ཧ་མི་གོ་བས། ཏེ་དེ་ལས་ང་བཅས་ཀྱི་འདེམས་ཁོངས་ཟེར་རུང་འདི་ཆོས་སྐད་ནང་ལས་འོང་མི་ཅིག་མས། འདེམས་ངོ་ཟེར་རུང་ཆོས་སྐད་ཀྱི་མིང་ཚིག་ཅིག་མས། ད་ཨ་ནི་འབདཝ་ད་རྫོང་ཁ་གི་མིང་ཚིག་གི་རྣམ་གཞག་ནང་ལུ་ཆོས་སྐད་དུམ་གྲ་རེ་མ་བཙུགས་པར་ཐབས་ར་མེདཔ་སྦེ། ཏེ་ག་ཅི་སྨོ་ཟེར་སྐད་ཡིག་འདི་གྲུབ་པའི་སྒང་ལས་ར་ཏེ་ཆོས་སྐད་དང་རྫོང་ཁ་འདི་ཟུང་འབྲེལ་ཙམ་ཅིག་སྦེ་ར་ཨ་ནི་གྲུབ་གྲུབ་འདུག་པ། ལགས། ཏེ་བརྒྱ་ཆ་80་དེ་ཅིག་རྟགས་ཐོན་ནི་འདི་གིས་ད་ཨ་ནི་ཆོས་སྐད་འདི་དུམ་གྲ་ཅིག་ང་བཅས་ཀྱིས་མ་ལྷབ་འདྲཝ་ཅིག་འབད་བ་ཅིན་ཏེ་རྫོང་ཁ་འདི་མ་པ་ལས་མ་ཤེསཔ་སྦེ། ཏེ་ད་ལྟོ་རྫོང་ཁ་ཧ་མི་གོ་ཧ་མི་གོ་ཟེར་རྒྱང་བསྒྲགས་ཀྱི་གནས་ཚུལ་ཚུ་ཡང་ལེགས་ཤོམ་ཧ་མ་གོ་མི་འདི་ར་ཏེ་ཨ་ནི་ཕར་ཆོས་སྐད་འདི་ར་ཆོས་སྐད་ཀྱི་གཞི་རྟེན་མ་པ་ལས་མེད་པའི་ལུགས་མས་པ། ད་ཨ་ནི་འབདཝ་ད་ང་བཅས་ཀྱིས་རྫོང་ཁ་ཤེས་མི་ཅིག་ཨིན་དགོ་པ་ཅིན་ཆོས་སྐད་དུམ་གྲ་ཅིག་ཤེས་དགོཔ་འདི་ཁག་ཆེ་བས་ཟེར་ཞིནམ་ལས་ཏེ་མ་པ་ད་ལྟོ་ཚུན་ཚོད་མེདཔ་འདི་མེན་པ་ལགས། ལགས། དགེ་བཤེས་ལག་ལེན་བཤེས་སྤྲིང་ལེགས་བཤད་འདི་ཚུ་ཆོས་སྐད་ནང་ལྷབ་སྟེ་ཡོད། ད་རུང་དམིགས་བསལ་སྦེ་འདི་ཆོས་སྐད་ཀྱི་སུམ་རྟགས་ཅིག་བཙུགས་དག་ཡིག་ཅིག་བཙུགས་འབད་བ་ཅིན་ཧེང་སྐལ་ར་ཁོང་གིས་མིང་ཚིག་འདི་ཚུ་ཧ་གོ་སྦེ་ཏེ་ཤུལ་མ་མ་འོངས་པ་ལུ་ཏེ་གཞུང་ལུ་ཕྱག་ཞུ་འབདཝ་ད་ཨ་ཙི་ཅིག་ཕན་མི་ཐོགས་ག་ཟེར་ཞིནམ་ལས་ཏེ་ཨ་ནི་ཆོས་སྐད་གཞི་རྟེན་ཧ་གོ་ནི་གི་དོན་ལུ་ཏེ་རྣམ་གཞག་ཅིག་ང་བཅས་སློབ་གྲྭ་ནང་བཙུགས་བཙུགསཔ་ཨིན་ལགས། ལགས། ཏེ་ཨ་ནི་འབདཝ་ད་འདི་བོད་པའི་ཁར་ལྷབ་འདི་མེན་ལགས། ཏེ་ང་བཅས་ར་གི་ཁ་སྐད་ལུ་ར་ཕན་ཐོགས་ནི། ཏེ་ཨ་ནི་ཆོས་སྐད་འདི་དུམ་གྲ་ཤེས་པ་ཅིན་ཏེ་བཀའ་འགྱུར་བསྟན་འགྱུར་འདི་ཚུ་ཡང་དུམ་གྲ་རེ་ཧ་གོ་ཚུགས་པས། དེ་ལས་ང་བཅས་ཀྱི་གནས་ཚད་ལྡན་པའི་གི་ཡིག་ཆ་ག་ཅི་ར་ཨིན་དེ་འབད་རུང་ཧ་གོ་ནི་ལུ་གནམ་མེད་ས་མེད་ཕན་སྦོམ་ཐོགས་ནི་མས། ཏེ་ཨ་ནི་འབད་ནི་འདི་གིས་ར་ཨ་ནི་སྦེ་བཙུགས་བཙུགསཔ་ཨིན། ཏེ་མི་གིས་ཏེ་དེ་སྦེ་ཆོས་སྐད་འདི་ག་ཅི་སྦེ་བཙུགསཔ་ཨིན་ན་ཟེར་བའི་གི་ཐུགས་ཀྱི་ཚ་གྱང་འདི་གནམ་མེད་ས་མེད་བཞེས་དགོཔ་མེད་ཟེར། ཏེ་ཨ་ནི་ཧེང་སྐལ་ར་ཕན་མ་ཐོགས་ནི་མ་གཏོགས་ཅིག་ཏེ་འདི་གནོད་པ་འདི་མེད་ཟེར་ཞུ་ནི་ཨིན། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ཏེ་ད་ལྟོ་ནཱ་སློབ་དཔོན་གྱིས་ཏེ་གསུང་དོ་བཟུམ་སྦེ་ཨིན་ལགས། ཏེ་ད་རེས་ང་བཅས་ར་ཏེ་རྩ་གཞུང་འདི་ཁོང་གི་ཁ་ཐུག་ལས་ཏེ་ཆོས་སྐད་ནང་ལུ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ང་བཅས་ར་ཏེ་ཕན་ཐོགས་ནི་ཅིག་མ་གཏོགས་འདི་གིས་གནོད་པ་ཅིག་ག་ནི་ཡང་མི་འོང་ཟེར་དེ་སྦེ་ར་གསུངམ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་ནང་ལུ་ཡང་ཏེ་དོན་ཚན་ཏེ་འདི་ནང་ལུ་ཏེ་ང་བཅས་ཀྱིས་ད་རེས་ཏེ་དེ་སྦེ་འགོ་འདྲེན་འཐབ་དགོ་མི་འདི་ཡང་གཙོ་བོ་ར་ཏེ་ད་རེས་ཏེ་ང་བཅས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཁ་ཐུག་ལས་སྦེ་ཏེ་སློབ་གྲྭ་ནང་ལས་ཕར་དུས་ཅི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་མཁའ་འགྲོ་འགྲོ་བ་བཟང་མོ་གི་རྣམ་ཐར་དེ་ལས་དེ་བཟུམ་མའི་གི་ཨ་ཞེ་སྣང་ས་གི་རྣམ་ཐར་ཏེ་ཆོས་སྐད་དང་འབྲེལ་བའི་གི་ཆོས་ཚན་འདི་ཚུ་ཏེ་འདི་ནང་ལུ་ལོག་སྟེ་ར་ཏེ་བསྐྱར་གསོ་འབད་དེ་གིས་སྦེ་ལོག་སྟེ་ར་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་ད་ནཱ་ལས་ཕར་ང་བཅས་ར་ཏེ་རྫོང་ཁ་ལྷབ་ནི་དང་ཏེ་རྫོང་ཁ་གོང་འཕེལ་འགྱོ་ནི་ལུ་ག་དེ་སྦེ་ཕན་ཐོགས་ནི་ཨིན་ན་ཏེ་དེ་གི་སྐོར་ལས་ང་བཅས་ནཱ་ལས་མར་དྲི་ལན་ཚུ་འབད་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཨིན་བར་ཊར་ཨེར་ཀོན་ཌི་ཤ་ནར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ཡིག་ཆ་ནང་ལུ་བསྒྱུར་བཅོས་འབད་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་གནད་དོན་ཁ་སྐོང་བཀོད་ཡོད་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་102ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིག་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་rubims.ims.rub.edu.btགི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.btནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་236525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེས་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞི་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་བརྒྱད་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁོད་དེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་ investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་བཟོ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624 དེ་ལས་330435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་བསྡུས། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལོ་42ཀྱི་ས་གླང་རྟེན་འབྲེལ་གནང་ས་ལུ་དབུ་བཞུགས་གནང་ཡི། དུས་ཅི་གི་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་འདི་ལ་ས་ལུ་སེམས་ཁམས་འཕྲོད་བསྟེན་ཟེར་བའི་བརྗོད་དོན་གུ་ལུ་བརྩི་སྲུང་འབདཝ་ཨིན་མས། རྒྱལ་ཁབ་ནང་Bhutan T20 International Quadrangular Series ཟེར་མི་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་གྱི་དོན་ལས་འབྲུག་པའི་གི་སྡེ་ཚན་འདི་སྦྱང་བ་ཚུ་འབད་བའི་བསྒང་ར་འདུག། དཔལ་སྒྲོན་གྱི་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལོ་42ཀྱི་ས་གླང་རྟེན་འབྲེལ་གནང་ས་ལུ་དབུ་བཞུགས་གནང་ཡི། དེ་ཁར་ལུ་ས་གླང་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་ལས་ཚོགས་ལས་སྦེ་གིས་གནང་ཡོདཔ་ཨིན། ཏེ་སློབ་གྲྭ་འདི་ཡང་རྒྱལ་ཁབ་ནང་ལུ་དཔེ་ལྟ་བཏུབ་པའི་གི་དགེ་འདུན་སློབ་གྲྭ་ཅིག་སྦེ་ལོ་42ཨིནམ་ད་དེ་ནང་ལུ་བཟོ་བཀོད་ཚུ་ཡར་དྲག་བཏང་སྟེ་དགེ་སློང་ཚུ་ལུ་ཆོས་འབད་ས་གི་ས་གོ་སྟབས་བདེ་ཏོག་ཏོ་ཅིག་ལུ་འགྱུར་ནི་ཨིན་མས། སློབ་གྲྭའི་དབུ་འཛིན་གྱིས་སླབ་མི་ནང་ད་རེས་ཡོད་མི་ཁྱིམ་ཚུ་རྙིངམ་ཐལ་ཡོདཔ་མ་ཚད་གྱང་གུ་ལུ་སེར་ཁུ་ཡང་ཐོན་ཡོདཔ་ལས་སློབ་དཔོན་དང་དགེ་སློང་གཉིས་ཆ་ར་ལུ་ཉེན་ཁ་འདུག་ཟེར་ཨིན་མས། སློབ་གྲྭ་འདི་སྤྱི་ལོ་1972ལུ་གཞི་བཙུགས་འབད་ཡོདཔ་ད་ད་རེས་དགེ་སློང་ཞལ་གྲངས་300དེ་ཅིག་ཡོདཔ་ཨིན་མས། ཏེ་སློབ་གྲྭ་འདི་རྐྱབ་ཚར་ཚར་དགེ་སློང་ཚུ་གནས་སྐབས་ཅིག་གི་དོན་ལུ་ཧེ་མའི་ཉི་མ་སློབ་གྲྭ་གོང་མ་ནང་སྤོ་ཡོདཔ་ཨིན་མས། ཏེ་སློབ་གྲྭ་འདི་ནང་ལུ་ད་མཐུན་རྐྱེན་ཆ་ཚང་ཡོདཔ་སྦེ་ལགས། ད་ཞག་ཉལ་ས་ལྟོ་ཟ་ས་ཐུན་བཏང་ས་གཟུགས་འཁྱུ་ས་ཆབ་གསང་ཏེ་ག་ར་ལེགས་ཤོམ་སྦེ་རྐྱབ་གནང་ནི་ཨིན་པས་ཟེར། ད་ཨ་ནི་སྦེ་རྐྱབ་གནང་ད་པ་ཅིན་ད་ཨ་ནི་དཔེ་ལྟ་ཞིནམ་ལས་ནཱ་ལས་ཕར་ང་བཅས་ར་གྲྭ་ཤག་ཆོས་སྡེ་ག་ར་ནང་ལུ་ཏེ་དེ་བཟུམ་སྦེ་ཐོབ་ནི་གི་ཏེ་ལམ་སྟོན་བཟུམ་ཅིག་ཨིན་པས། ཨ་ནི་འབད་ནི་དེ་གིས་སློབ་གྲྭ་འདི་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་ད་ནཱ་དཔེ་སྟོན་བཟུམ་ཅིག་སྦེ་བཞག་དགོ་མི་འདི་ཨ་ནི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། དང་ཕུ་བཟུམ་སྦེ་མེན་པར་འབད་ཞིནམ་ལས་ད་ལྟོ་དེང་སང་གི་ཏེ་གནས་སྐབས་དང་འཁྲིལ་རིག་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ཚུ་བཞུགས་ས་གི་ས་གོ་འདི་ཚུ་ཡང་དགའ་ཏོག་ཏོ་ནཱ་ལུ་སློབ་ཕྲུག་ཨ་ལུ་འདི་ཚུ་བཞུགས་པའི་གི་ནམ་དུས་ལུ་ཏེ་ད་ལྟོ་ཡོད་པའི་གི་མོ་ཌརན་ཕེ་སི་ལི་ཊིས་ག་ར་ཚུ་འབད་ཞིནམ་ལས་འཆར་གཞི་དེ་སྦེ་བརྩམས་ཅི་ཟེར་ཞུ་ནི་ཨིན་ལགས། ལས་འགུལ་གྱི་ལཱ་ཚུ་ཡང་གོ་རིམ་གཉིས་སྦེ་འབད་ནི་ཨིན་མས། ཏེ་གོ་རིམ་དང་པའི་ནང་བདེ་ཆེན་ཕོ་བྲང་ལྷ་ཁང་གི་འོག་སྦས་པའི་ནང་ལུ་དགེ་སློང་དང་སློབ་དཔོན་ཚུ་གི་སྡོད་ཁྱིམ་རྐྱབ་ནི་ཨིན་མས། དེ་བཟུམ་སྦེ་སྤྱི་ཟླ་12པ་ལས་འགོ་བཙུགས་ནི་སྦེ་ཡོད་མི་ལཱ་གོ་རིམ་གཉིས་པའི་ནང་སློབ་ཁང་དང་ཐུན་བཏང་ས་བདག་སྐྱོང་གི་ཡིག་ཚང་དང་དཔེ་མཛོད་དང་ཚོགས་ཁང་དེ་ལས་ཆབ་གསང་དང་མགྲོན་ཁྱིམ་ཚུ་རྐྱབ་ནི་ཨིན་མས། ཨིན་རུང་བདེ་ཆེན་ཕོ་བྲང་ལྷ་ཁང་འདི་ཧེ་མ་ག་ཨིནམ་སྦེ་ར་བཞག་ནི་ཨིན་མས། ཏེ་ལོ་གསུམ་གྱི་ལས་འགུལ་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་280ལྷགཔ་ཅིག་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཁ་ཙ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་འདྲེན་འཐབ་མི་གསལ་བཤད་ལས་རིམ་ནང་ལུ་རྒྱ་གར་གྱི་ཁྲིམས་སྤྱི་བློན་པོ་གིས་དྲང་ཁྲིམས་ཀྱི་རིང་ལུགས་ལུ་མི་མང་གི་བློ་གཏད་ཁག་ཆེ་བའི་སྐོར་ལས་གསུངས་ཡོདཔ་ཨིན། ཁྲིམས་སྤྱི་བློན་པོ་གིས་ཁྲིམས་དོན་གྱི་ལམ་ལུགས་ལཱ་འབད་བཏུབ་མ་བཏུབ་འདི་ཁྲིམས་ཁང་ཚུ་གི་རང་དབང་དང་མི་ཚུ་གི་ཧོངས་ལས་དྲང་ཁྲིམས་ལུ་བློ་གཏད་དང་ཡིད་ཆེས་ཡོད་མེད་ལུ་རག་ལས་ཟེར་གསུངས་ཡི། ཁྲིམས་སྤྱི་བློན་པོ་དྷ་ནན་ཇ་ཡ་ཡེཤ་ཝནྟ་ཅན་དྲ་ཅུཌ་གིས་ Enhancing Judicial Accountability and Public Trust, Leveraging Transparency and Technology ཟེར་ཁྲིམས་ཀྱི་འགན་འཁྲི་དང་མི་མང་གི་བློ་གཏད་ཟེར་བའི་དོན་ཚན་གུ་གསལ་བཤད་གནང་བའི་སྐབས་ཁྲིམས་ཁང་ཚུ་མི་མང་གི་བསམ་འཆར་ཚུ་ལས་རང་དབང་སྦེ་སྡོད་དགོཔ་ཨིན་རུང་མི་མང་གི་ཧོངས་ལས་བློ་གཏད་དང་ཡིད་ཆེས་དགོཔ་ཡོད་ཟེར་ཨིན་མས། As judges, we have to be insulated. དྲང་ཁྲིམས་ལྷན་སྡེ་འདི་ཆགས་གནས་ཡོདཔ་དང་བརྩི་མཐོང་ཆེཝ་སྦེ་བཟོ་ནི་གི་དོན་ལས་མི་མང་གི་བློ་གཏད་འདི་ཁག་ཆེ་ཤོས་ཨིན། ལག་ལེན་གྱི་ཐད་ལུ་མི་མང་གི་བསམ་འཆར་ཚུ་ལས་རང་དབང་སྦེ་གནས་དགོཔ་ཨིན། In public trust and confidence. ད་རུང་བློན་པོ་གིས་བརྡ་དོན་ཕྱི་འགྱུར་སྦེ་སྤེལ་མི་དང་གོ་བ་བརྡ་ལོག་འགྱོ་མི་ཚུ་བཀག་ནིའི་དོན་ལས་དྭངས་གསལ་ཅན་སྦེ་བཟོ་དགོཔ་འདི་ཁག་ཆེ་ཟེར་ཨིནམ་ད་དེ་ཡང་མི་མང་གི་ཧོངས་ལས་བློ་གཏད་ཚུགས་པའི་ཐབས་ལུ་ཁྲིམས་ཁང་ཚུ་ལས་བརྡ་དོན་འདི་ཚུ་གསལ་ཏོག་ཏོ་སྦེ་ཐོབ་ཚུགསཔ་བཟོ་དགོ་ཟེར་ཨིན་མས། Institutional trust is determined by the experience of individuals. The language གཙུག་སྡེ་འདི་ལུ་བློ་གཏད་འདི་མི་ངོ་རྐྱང་ཚུ་གི་ཉམས་མྱོང་གིས་སྦེ་ཐག་ཆོདཔ་ཨིན། ཁྲིམས་དང་ཁྲིམས་ཁང་ཚུ་གི་བར་ན་སྐད་ཡིག་དང་རྩོད་གཞི་ཆེ་བ་འོང་མི་དང་ཁྲིམས་ཁང་ཚུ་གི་བར་ན་ཐག་རིང་ཐོག་ཁྲིམས་ཀྱི་བྱ་རིམ་ཚུ་གི་སྐོར་ལས་ཧ་གོ་མ་གོ་ཚུ་གིས་ཡང་མི་ཚུ་ལུ་ཁྲིམས་ཀྱི་ཞབས་ཏོག་ཐོབ་མ་ཐོབ་བརྡ་སྟོནམ་ཨིན། ཁ་སྐད་ཀྱི་ཁྱད་པར་དང་བྱ་རིམ་གུ་རྙོག་དྲ་ཚུ་ལས་བརྟེན་མི་ཚུ་གིས་དྲང་ཁྲིམས་ལུ་མ་དགའཝ་སྐྱེས་ཏེ་བློ་གཏད་མེདཔ་སྦེ་འགྱོ་སྲིད། Often exercise an alienating influence on the people and erode public trust. གསལ་བཤད་ལས་རིམ་འདི་ནང་འགོ་དཔོན་དང་ཁྲིམས་རྩོདཔ་དེ་ལས་སློབ་ཕྲུག་ཚུ་བརྩིས་ཏེ་མི་300ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཁྲིམས་སྤྱི་བློན་པོ་ད་རྒྱ་གར་གྱི་ཁྲིམས་སྤྱི་བློན་པོ་ནང་ལུ་བྱོན་དེ་གིས་མ་ཚད་པར་ད་ང་བཅས་ད་གཙོ་བོ་ང་བཅས་ད་ཁྲིམས་ཀྱི་སྦྱོང་བརྡར་འབད་བའི་གི་སློབ་ཕྲུག་ཚུ་ལུ་བཟུམ་ཅིག་འབད་བ་ཅིན་ད་ནམ་ཡང་བརྗེད་པར་ཕངས་མི་གི་ད་བཀའ་སློབ་བཟང་པོ་དང་ཏེ་བསླབ་བྱ་རྣམ་པ་སྣ་ཚོགས་གནང་འབདཝ་ད་ལུ་ད་ང་བཅས་ཀྱི་རྒྱུད་ལུ་ཡང་ད་ཡོན་ཏན་ད་མང་རབས་ཅིག་གོང་འཕེལ་བཏང་ཚུགས་ཅི། བཟང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་བ་ཅིན་ད་མི་མང་གི་ཞབས་ཏོག་ད་གནང་མི་ཅིག་འབད་བ་ལས་བརྟེན་ཏེ་གིས་སྦེ་ད་དྲང་ཁྲིམས་ལྷན་སྡེ་གི་ཧོངས་ལས་འབད་བ་ཅིན་ད་མི་མང་གི་ཁ་ཐུག་ལས་ཏེ་ད་མི་མང་གི་ཡིད་ཆེས་དང་ད་བློ་སྤོབས་འདི་དགོ་ར་དགོ་པས་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལ་བ་ཅིན་གསལ་བཤད་ལས་རིམ་འདི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་དོན་ལས་ལས་རིམ་གཙོ་བོ་ཅིག་ཨིནམ་ད་དེ་གིས་ཁྲིམས་དོན་དང་འབྲེལ་བའི་གནད་དོན་ཁག་ཆེ་ཏོག་ཏོ་ཚུ་གུ་གྲོས་བསྡུར་འབད་དེ་ཁྲིམས་ཀྱི་ལམ་ལུགས་ལུ་བློ་གཏད་སྒྲིང་སྒྲི་བཟོ་ཚུགས་པའི་གོ་སྐབས་ཨིན་ཟེར་བཤད་ཅི། ཨ་ནི་བཟུམ་གྱི་ང་བཅས་ཀྱི་ལས་རིམ་འགོ་འདྲེན་འཐབ་དགོ་མི་གནད་དོན་ངོ་མ་འདི་ར་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་གི་ཁྲིམས་ཀྱི་སྦྱོང་བརྡར་འབད་མི་དེ་ལས་ཁྲིམས་རྩོད་པ་དེ་ལས་ང་བཅས་ར་དྲང་དཔོན་འདི་ཚུ་རོགས་ཀྱི་ནི་རྒྱལ་ཁབ་ནང་ལུ་ལམ་ལུགས་ག་དེ་སྦེ་ཡོདཔ་ཨིན་ན་ཐབས་ལམ་ག་དེ་སྦེ་བསྟེན་ཏེ་སྟབས་བདེཝ་མ་བདེཝ་ཚུ་སངས་ནི་ཨིན་ན་ཨ་ནི་འདི་ཚུ་ག་ར་ཤེས་ནི་གི་དོན་ལུ་དང་ཁྲིམས་ཀྱི་ལམ་ལུགས་ལེགས་ཤོམ་འདི་ཚུ་ང་བཅས་ར་ནཱ་ཧ་གོ་ནི་གི་དོན་ལས་སྦེ་ཏེ་འགོ་འདྲེན་འཐབ་ཨིན་ཟེར་ཞུ་ནི། ནཱ་ལས་ཕར་ང་བཅས་ཀྱིས་ད་རུང་དེ་བཟུམ་སྦེ་ནཱ་ལུ་བསྟུན་ཏེ་གིས་སྦེ་ནཱ་གི་མི་སེར་འདི་ཚུ་དང་ལྷག་པར་དུ་ང་བཅས་ར་ཁྲིམས་རྩོད་པ་འདི་ཚུ་ལུ་ཕན་ཐོགས་ནི་གི་དོན་ལས་ཨིན། གསལ་བཤད་ལས་རིམ་འདི་ན་ཧིང་ལས་འགོ་བཙུགས་ཡོདཔ་ད་དུས་ཅི་གི་འདི་ཐེངས་གཉིས་པ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་ཚ་གྱང་ལང་ནི་དང་སེམས་སྐྱོ་ནི་བཟུམ་མའི་གི་སེམས་ཁམས་ཀྱི་གནད་དོན་ཚུ་ལས་བརྟེན་ཏེ་འཛམ་གླིང་ནང་ལུ་ལཱ་གི་གྲུབ་འབྲས་སྟོན་ནི་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིནམ་ད་ཉིན་གྲངས་གུ་ཕབ་པ་ཅིན་སྤྱིར་སྙོམས་ལུ་ཉིནམ་ཐེར་འབུམ་12་དེ་རེ་ལཱ་འབད་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་འབྲུག་ལུ་འབད་བ་ཅིན་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ལཱ་འབད་ཚུགས་པའི་གི་ལོ་ཚད་ནང་གི་མི་400་དེ་ཅིག་ལུ་སེམས་སྐྱོ་ནི་གི་སེམས་ནད་ཤུགས་ཆེ་སུ་སྦེ་ཡོདཔ་ཨིན་མས། དེ་བཟུམ་སྦེ་ལཱ་འབད་ཚུགས་པའི་གི་ལོ་ཚད་ནང་ལུ་མི་700་ལྷགཔ་ཅིག་ལུ་ཚ་གྱང་ལང་ནི་དང་འབྲེལ་བའི་སེམས་ནད་ཤུགས་ཆེ་སུ་ཡོདཔ་ཨིན་མས། ད་རེས་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་དང་གཅིག་ཁར་དུས་ཅི་གི་ཉིནམ་བརྩི་སྲུང་གི་བརྗོད་དོན་གུ་ལུ་དྲི་བ་དྲིས་ལན་འབད་ཡོད་མི་འདི་ཕུལ་གེ། ད་དྲི་བ་དང་པམ་འདི་འབད་བ་ཅིན་ང་བཅས་ར་ལཱ་འབད་སའི་ས་གོ་ནང་སེམས་ཁམས་དང་འབྲེལ་བའི་སྟབས་མ་བདེཝ་མང་སུ་ཅིག་ག་ཅི་བཟུམ་སྦེ་ར་ཐོན་དོ་ཡོདཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ལཱ་གི་ཐད་ཁར་ལས་ང་བཅས་སེམས་ཁམས་ལུ་གནོད་ནི་གི་ཉེན་ཁ་ཡོད་པ་ལགས། ད་ཨ་ནི་ནང་མང་སུ་གིས་ར་ང་བཅས་ཀྱིས་བལྟ་བ་ཅིན་སེམས་སྐྱོ་ནི་གི་ནད་གཞི་དང་སེམས་ཚ་གྱང་གི་ནད་གཞི་ཨ་ནི་རྣམ་པ་གཉིས་ཐོབ་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། སེམས་ཁམས་འཕྲོད་བསྟེན་འདི་ཡང་ང་བཅས་རའི་ལཱ་འབད་སའི་ས་གོ་ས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 ོ་དང་འཁྲིལ་ཏེ་ག་དེ་སྦེ་ར་ཁྱད་པར་ཆོད་དོ་ཨིན་ན་ཅིག་གསུང་ཚུགས་པ་ཅིན་ལགས། མང་སུ་ར་ང་བཅས་ཀྱི་སྨོ་ད་ལཱ་འབད་སའི་ས་གོ་འདི་རྣམ་པ་ལེ་ཤ་ཡོད་པ་ཏེ་ལགས། ཅིག་འབད་བ་ཅིན་ད་འཕྲུལ་ཆས་འདི་ཚུ་བཟོ་ནི་གི་ཕེཀ་ཊི་རི་བཟུམ་སྦེ་ཡང་ད་སྨན་ཁང་བཟུམ་སྦེ་ནང་ལཱ་འབདཝ་ད་ཡང་སོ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 ་ཨ་ནི་དང་འཁྲིལ་ཏེ་ད་རུང་རྩིས་རྐྱབ་མི་འདི་ཚུ་ཕའི་ནན་ཤལ་ཨོར་ག་ནའི་ཛེ་ཤཱན་དེ་ལས་ཁྲིམས་དང་འཁྲིལ་ཏེ་གི་ལཱ་འབད་མི་འདི་ཚུ་ཨ་ནི་གི་ཐད་ཁར་འབདཝ་ད་ཨ་ཙི་ཅིག་མ་འདྲཝ་སྦེ་མང་སུ་ར་ཨ་ནི་སེམས་ལུ་ཚ་གྱང་ཕོག་ནི་གི་ནད་གཞི་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ང་བཅས་ཀྱི་ལཱ་གི་འགན་ཁུར་འདི་ག་དེ་མང་སུ་ཡོདཔ་ཅིག་ང་བཅས་ཀྱི་ཚ་གྱང་ཕོག་ནི་ཡོད། ཨ་ནི་དང་ཚ་གྱང་དང་འཁྲིལ་ཏེ་ང་བཅས་ཀྱི་ནད་གཞི་ཡང་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི། ད་སེམས་ཁམས་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ལས་བརྟེན་ད་མི་ངོ་ཅན་གྱི་འབད་བ་ཅིན་ལགས་མི་ངོ་ཅན་གྱི་གྲུབ་འབྲས་ལུ་ག་དེ་སྦེ་ར་ཐོ་ཕོག་སྟེ་ཡོདཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ད་ང་བཅས་ཀྱི་སེམས་ཁམས་འདི་ལེགས་ཤོམ་མེད་པ་ཅིན་ཅིག་འདི་ད་ང་བཅས་ལཱ་ས་འགྱོ་སྟེ་འབད་རུང་ང་བཅས་འཕྲོ་མཐུད་དེ་སྦེ་ལཱ་འབད་མི་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱིས་ག་དེམ་ཅིག་ཚ་གྱང་ལྡན་འབད་རུང་ང་བཅས་ཀྱིས་ལཱ་ནང་གཙོ་བསྟེན་བཀལ་མ་ཚུགས་པར། དེ་ལས་ང་བཅས་ཀྱིས་ད་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་མ་བཏུབ། དེ་ལས་ང་བཅས་ཀྱིས་དུས་ཚོད་འདི་ཚུ་ཡང་ང་བཅས་ཀྱིས་འཕྲོ་བརླག་བཏང་རེ་ཅིག་སྐབས་ག་ནི་ཡང་འབད་མ་ཚུགསཔ་འགྱོ་ནི་གི་ཉེན་ཁ་ཡོད། དེ་ལས་ཨ་ནི་ག་ར་འབད་བའི་སྒང་ལས་ང་བཅས་ཀྱིས་ག་དེམ་ཅིག་ལཱ་འབད་དེ་འབད་རུང་ང་བཅས་ཀྱིས་ལཱ་མཇུག་བསྡུ་ནི་གི་ཐད་ཁར་འབདཝ་ད་ང་བཅས་ཨ་ཙི་ཅིག་རྒྱབ་སུ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་སྦེ་ང་བཅས་ཀྱི་དུས་ཚོད་འདི་ད་འཕྲོ་བརླག་བཏང་ལཱ་ལེགས་ཤོམ་སྦེ་འགྱོ་མ་བཏུབ། དེ་ལས་ང་བཅས་ཀྱི་ལཱ་འབད་ས་གི་ས་གོ་ནང་ལུ་རྒུད་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ང་བཅས་རའི་ལཱ་འབད་སའི་ས་གོ་ནང་ལགས་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཐོན་དགོ་པའི་རྒྱུ་རྐྱེན་གཙོ་བོ་ཚུ་ག་ཅི་ར་ཨིན་ན་སྨོ་ལགས། གཅིག་འདི་ང་བཅས་ཀྱི་ལཱ་ཨིན་མས། ད་ལཱ་ལེ་ཤ་ཡོད་པ་ཅིན་ད་དཔེ་འབད་བ་ཅིན་ང་བཅས་ཀྱིས་ ཨ་ནི་ནང་ག་ནི་ཡང་སྦྱོང་བརྡར་མེད་ག་ནི་ཡང་མེད། ང་བཅས་ལུ་འགན་ཁུར་བཀལ་བཞག་པ་ཅིན་ང་བཅས་ཀྱིས་འབད་མི་ཚུགས་ཟེར་ཞུ་ནི་ལགས། ཏེ་ལ་ལུ་ལུ་ད་རུང་ག་ནི་ཡང་སྦྱོང་བརྡར་མེད་ག་ནི་ཡང་མེད། ད་ལཱ་ཕྲང་ཕྲང་བཀལ་དཔ་མས་པ་ལགས། ཨ་ནི་གི་པོརོབ་ལེམ་ཡོད། དེ་ལས་གཅིག་འདི་ད་ང་བཅས་ཆ་རོགས་འདི་ཚུ་གི་ཐད་ཁར་ལས་ཡོདཔ་ད་ང་བཅས་ལུ་རྒྱབ་སྐྱོར་མེད། ཏེ་ང་བཅས་ཀྱི་འགོ་དཔོན་འདི་ཚུ་ལེགས་ཤོམ་མེད། ཁོང་གིས་ཕྱོགས་མཐའ་ར་བཏང་སྡོད། ཨ་ནི་བཟུམ་འབདཝ་ད་ང་བཅས་ལུ་སེམས་ཁར་ཕོག་ནི་གི་ཉེན་ཁ་ཡོད། དེ་ལས་རེ་ཅིག་སྐབས་ང་བཅས་ཀྱི་ལཱ་འབད་ས་གི་ས་གོ་འདི་ནང་ར་ལ་ལུ་ལུ་ཨ་ཙི་ཅིག་ཧེ་རེས་འབད་ཁོང་ལུ་ཨ་ནི་དབང་བཙོང་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཨ་ནི་འདི་གིས་ང་བཅས་ཀྱི་སེམས་ལུ་སྡུག་བསྔལ་ཕོག། དེ་ལས་ཨ་ནི་བཟུམ་ནད་གཞི་ཐོབ་ནི་གི་ཉེན་ཁ་ཡོད་ལགས། ལགས་སོ་ལགས། ད་དྲི་བ་མཇུག་ར་ད་མི་ངོ་རྐྱང་གི་ཐད་ལས་ལགས། ད་མི་ངོ་རྐྱང་ཚུ་གིས་ད་ང་བཅས་རའི་ལཱ་འབད་སའི་ས་གོ་ནང་ད་སེམས་ཁམས་འདི་བདག་འཛིན་འཐབ་ནི་གི་དོན་ལུ་ད་ཐབས་ལམ་འབད་བ་ཅིན་ག་བཟུམ་ཅིག་ར་བསྟེན་དགོཔ་ཨིན་ན། ད་ལས་སྡེ་གིས་འབད་རུང་ར་ལགས། ད་ལས་སྡེ་གིས་འབད་རུང་ར་རྒྱབ་སྐྱོར་ག་དེ་སྦེ་ར་འབད་དགོཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ད་ང་བཅས་ཀྱིས་གཅིག་འདི་ང་བཅས་ཀྱིས་འབད་མ་ཚུགས་མི་ལཱ་ག་དེམ་ཅིག་སྦེ་ང་བཅས་ཀྱི་འགོ་དཔོན་འདི་ཚུ་གིས་ང་བཅས་ལུ་བཀལ་ད་པ་ཅིན་ང་བཅས་ཀྱིས་འབད་མ་ཚུགས་པ་ཅིན་འབད་མི་ཚུགས་པས་ཟེར་ར་སླབ་དགོ་ལགས། ཏེ་འབད་མ་ཚུགསཔ་ད་ང་བཅས་ཀྱིས་ཅ་གྱོན་ཏེ་ར་འབད་བ་ཅིན་ང་བཅས་ལུ་སེམས་ཁམས་ལུ་གནོད་ནི་གི་ཉེན་ཁ་ཡོད། དེ་ལས་ང་བཅས་ངལ་གསོ་སྦེ་ད་བྲེཀ་ད་དཔེ་འབད་བ་ཅིན་ཕྱི་ཁ་ལས་ཕར་འགྱོ་ཨ་ཙི་རེ་འབད་ཨ་ནི་སྦེ་འབད་དགོ་ལགས། དེ་ལས་གཅིག་འདི་ད་རང་གི་ཡིག་ཚང་གི་ལཱ་འདི་ཚུ་ཡིག་ཚང་འབད་རུང་རང་གི་ལཱ་འབད་ས་གི་ས་གོ་གི་ལཱ་འདི་ཚུ་ང་བཅས་ཀྱིས་ཁྱིམ་ནང་བསྐྱལ་ནི་མི་འོང་། ད་ཁྱིམ་ནང་འགྱོ་ཡིག་ཚང་གི་ལཱ་འདི་ར་འབད་སྡོད་པ་ཅིན་རང་གི་ཁྱིམ་གྱི་ཇ་སང་ནང་ཡང་ལེགས་ཤོམ་མི་འགྱོ་ནི་གི་ཉེན་ཁ་ཡོད། ཨ་ནི་འདི་ང་བཅས་ཀྱིས་ནན་ཏན་བལྟ་དགོ། དེ་ལས་གཞན་འདི་ད་སི་ཊེསི་མེ་ནེཇ་མེནཊ། སི་ཊེསི་མེ་ནེཇ་མེནཊ་འདི་ང་བཅས་ཀྱི་སེམས་ཀྱི་ཚ་གྱང་ཕོག་ནི་གི་དོན་ལས་གནས་སྐབས་ལེ་ཤ་ཡོད་ལགས། གཅིག་འདི་ང་བཅས་ཀྱིས་མེ་ཌི་ཊེ་ཤཱན་འབད་ནི་ཡོད། གཅིག་འདི་ལུས་སྦྱོང་འབད་ནི་ཡོད། ཨེག་སར་སའིཛ་འདི་ཚུ་ག་ར་ང་བཅས་ཊའིམ་ཨའུཊ་རང་གི་ལཱ་གི་ཙམ་ཅིག་བལྟ་མ་སྡོད་པར་རང་གི་སེལཕ་ཀེར་ང་བཅས་ཀྱིས་རང་གིས་ར་བདག་འཛིན་འབད་དགོཔ་འདི་ཁག་ཆེ་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་གནང་མི་འདི་ལུ། རྒྱལ་ཁབ་ནང་ལུ་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་སྐབས་ལུ་ཞིབ་འཚོལ་དང་བསྟུན་མི་གི་ཐབས་ལམ་སྟོན་ནི་གི་དོན་ལུ་ཐིམ་ཕུག་ལུ་ཉིནམ་ལྔའི་ཞིབ་འཚོལ་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ལུ་ཞིབ་འཚོལ་གྱི་ཐབས་ལམ་འདི་བཏོན་ད་པ་ཅིན་འཕྲུལ་རིག་དང་ལག་རྩལ་སྦྱོང་བརྡར་གྱི་དཔེ་ཁག་ཚུ་ནང་ལུ་སློབ་སྟོན་འབད་ནི་དང་འཆར་གཞི་བརྩམ་ནི་དེ་བཟུམ་སྦེ་གྲོས་ཐག་བཅད་ནི་ཚུ་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། སྦྱོང་བརྡར་འདི་ནང་ཕི་ལི་པིནས་ལུ་ཡོད་མི་ཀོ་ལོམ་བོ་པི་ལཱན་སི་ཊཱཕ་མཐོ་རིམ་སློབ་གྲྭའི་ཡོངས་ཁྱབ་མདོ་ཆེན་གྱིས་འགོ་ཁྲིད་འབད་དེ་བྱིན་དོ་ཡོདཔ་ད་དེ་ཡང་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལམ་ལུགས་ནང་ལུ་སྟབས་མ་བདེཝ་ཡོད་མི་ཚུ་ཞིབ་འཚོལ་འབད་དེ་ཐབས་ལམ་སྟོན་ནི་གི་དོན་ལུ་ཨིན་མས། དེ་བཟུམ་སྦེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ཞིབ་འཚོལ་དང་བསྟུན་པའི་ཐབས་ལམ་ཚུ་བཏོན་པ་ཅིན་དེ་གིས་འཆར་གཞི་བརྩམ་ནི་དང་སྙན་ཞུ་འབད་ནི་དེ་ལས་སློབ་སྟོན་འབད་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ད་དང་པ་འཆར་གཞི་བརྩམ་ད་ལུ་ཡང་ཏེ་ཞིབ་འཚོལ་འདི་ཚུ་འབད་དགོ་པས། ད་ཨ་ནི་ནང་ལུ་ཡང་ཕན་ཐོགས་པས་ཟེར་ཞུ་ནི་ལགས། ཏེ་ག་དེ་སྦེ་ཕན་ཐོགས་པས་ཟེར་བ་ཅིན་ད་ལྟོ་ནཱ་ཉིནམ་ཧ་ལམ་གསུམ་གྱི་རིང་ལུ་ཏེ་ཞིབ་འཚོལ་འབདཝ་ད་ལུ་འདི་ནང་ལུ་ཚང་དགོ་པའི་གི་ཁྱད་ཆོས་འདི་ཚུ་ག་དེ་སྦེ་འདུག་ག། དེ་ལས་འདི་དང་འབྲེལ་བའི་གི་གནད་དོན་འདི་ཚུ་བསྡུ་ལེན་འབདཝ་ད་ལུ་ཏེ་ག་དེ་སྦེ་འབད་དགོཔ་ཨིན་ན། འདི་ཚུ་བདེན་དཔྱད་ག་དེ་སྦེ་འབད་ན། ཏེ་འདི་ཚུ་ག་ར་ང་བཅས་ཀྱིས་རིག་པ་གསརཔ་ཐོབ་ཚུགསཔ་ཅིག་ཟེར་ཞུ་ནི་ལགས། ལོག་སྟེ་ང་བཅས་ར་གི་ལས་ཁུངས་ནང་ལྷོད་ཞིནམ་ལས་བསྟར་སྤྱོད་འབད་ཚུགས་པའི་གི་ཁེ་ཕན་འདུག་ཟེར་ཞུ་ནི། ད་ང་བཅས་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་འབད་བ་ཅིན་ཞིབ་འཚོལ་གྱི་ད་ཨ་ནི་འདི་མ་པ་ང་བཅས་ར་གི་QMS ཟེར་འདི་ཡོད་པས་ལགས། ད་ཨིན་དེ་ར་འབད་རུང་ད་དང་པ་འདི་ཁྱད་ཆོས་མིན་འདུག། ད་ཞིབ་འཚོལ་གྱི་ཡུ་ནིཊ་ཟེར་མེད་པ་ལས་བརྟེན་ཏེ་ད་ལྟོ་ཚུན་ཚོད་ད་ང་བཅས་སློབ་དཔོན་ཆ་ཁྱབ་ཨ་ནི་གི་ཞིབ་འཚོལ་གྱི་དེ་ཐད་ཁར་ལུ་འདི་ང་བཅས་འབད་མ་ཚུགས་པར་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ད་རེས་ཀྱི་སྦྱོང་བརྡར་གྱིས་འབད་བ་ཅིན་ང་བཅས་ཀྱིས་ཨ་ནི་གི་ལམ་ཅིག་དེ་སྦེ་སྟོན་གནངམ་མས་ཟེར། ད་ལས་ཕར་འབད་བ་ཅིན་ད་ཕྱོགས་ཅིག་སྟོན་དོ་འབད་རུང་ཞིབ་འཚོལ་གྱི་ཐོག་ལས་ད་སྟོན་ནི་གི་ད་ཐབས་དང་གནས་སྐབས་ཅིག་ད་རེས་ཐོབ་ཅི་ཟེར་དེ་སྦེ་ཞུ་ནི་ཨིན་ལགས། དེ་དང་གཅིག་ཁར་ཀོ་ལོམ་བོ་པི་ལཱན་སི་ཊཱཕ་མཐོ་རིམ་སློབ་གྲྭའི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་རྒྱལ་ཁབ་ལེ་ཤ་ཅིག་ནང་བཟུམ་སྦེ་འབྲུག་ལུ་ཡང་འཕྲུལ་རིག་དང་ལག་རྩལ་ཤེས་ཡོན་གྱི་ལམ་ལུགས་ནང་ཞིབ་འཚོལ་ལུ་གཞི་བཞག་པའི་ཐབས་ལམ་ཚུ་བཏོན་ནི་མིན་འདུག་ཟེར་ཨིན་མས། དེ་འབདཝ་ལས་ཁོ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་རྒྱལ་ཁབ་ནང་Asia Pacific Accreditation and Certification Commission ཟེར་མི་ལྷན་ཚོགས་གཞི་བཙུགས་འབད་དགོ་པའི་སྐོར་ལས་ཞུ་བ་འབད་ཡི་ཟེར་ཨིན་མས། I wanted all the TVET institutions. འབྲུག་ལུ་ཡོད་མི་འཕྲུལ་རིག་གི་སྦྱོང་བརྡར་སྤེལ་ཁང་ག་ར་སྔོ་འགྱུར་གྱི་ཆ་འཇོག་འབད་དགོཔ་སྦེ་ཨིནམ་ད་དེ་སྦེ་ཆ་འཇོག་འབད་ད་པ་ཅིན་སྦྱོང་བརྡར་སྤེལ་ཁང་ནང་ཤེས་ཡོན་དང་སྦྱོང་བརྡར་ག་ཅི་གི་ཐད་ལས་འབད་རུང་ཡར་དྲག་བཏང་ཚུགས། You improve your such parameters also. ཏེ་ Asia Pacific Accreditation and Certification Commission ཟེར་མི་ལྷན་ཚོགས་ཀྱིས་སྤེལ་ཁང་ཚུ་སྔོ་འགྱུར་གྱི་ཆ་འཇོག་འབད་དགོ་པ་ཅིན་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་གིས་ཤེས་ཡོན་ནང་ལུ་ཞིབ་འཚོལ་དང་གསར་གཏོད་ཀྱི་ཁས་ལེན་འབད་དགོ་པའི་ཁར་སྦྱོང་བརྡར་འབད་མི་དང་སྤེལ་ཁང་གི་ལས་བྱེད་དང་ལཱ་འབད་མི་ཚུ་གིས་ཞིབ་འཚོལ་འབད་ནི་ནང་གོ་སྐབས་ཐོབ་ཚུགས་ཟེར་ཨིན་མས། སྦྱོང་བརྡར་འདི་ཡང་ཀོ་ལོམ་བོ་པི་ལེན་སི་ཊཕ་མཐོ་རིམ་སློབ་གྲྭ་གིས་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་སྦྱོང་བརྡར་འདི་ནང་མི་50་དེ་ཅིག་གིས་གྲལ་ཁར་གཏོགས་ནུག། ཏེ་སང་ཕོད་ལུང་ཕྱོགས་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་སྟེ་ཀོ་ལོམ་བོ་པི་ལེན་སི་ཊཕ་མཐོ་རིམ་སློབ་གྲྭའི་འཐུས་མི་རྒྱལ་ཁབ་ཚུ་ཡང་གྲལ་ཁར་གཏོགས་བཅུག་ནིའི་དོན་ལུ་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤུ་ན་ཁ་སྟོད་ཝང་རྒེད་འོག་ལྟེ་བ་དང་འོ་ལ་ཐང་སློབ་གྲྭ་ཆུང་བའི་གི་བར་ན་ཀི་ལོ་མི་ཊར་8་འབད་མི་སྣུམ་འཁོར་ལམ་འདི་གནས་སྟངས་སྐྱོ་དྲགས་ཐལ་ཏེ་ནཱ་ཏེ་ར་ཉམས་བཅོས་འབད་དགོ་པའི་གི་དུང་ཁ་གུ་ལུ་ལྷོད་ནུག། ཏེ་ས་གོ་འདི་ནང་གི་མི་ཚུ་གིས་སླབ་མི་ནང་ལུ་ལམ་འདི་སྤྱི་ལོ་2000་གི་ལོ་གྲངས་ནང་ལུ་སེལ་བའི་གི་ཤུལ་ཉམས་བཅོས་ཀྱི་ལཱ་སྦོམ་སྦེ་ཚར་གཅིག་ར་མ་འབད་ཟེར་ཨིན་མས། ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་འདི་ཐང་ཆད་སི་སི་ཨིནམ་ད་དེ་ཡང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཆར་ཆུ་འབབ་པའི་དུས་ལུ་སྣུམ་འཁོར་ཚུ་འཕྲལ་འཕྲལ་ར་འདམ་ནང་འགྱིང་སྟེ་ཐོན་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ལམ་འདི་འོ་ལ་ཐང་སློབ་གྲྭ་གིས་མ་དོ་བར་སྤྱི་འོག་གཉིས་ཀྱི་མི་སེར་ཚུ་གིས་ཡང་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་གི་དོན་ལས་ལག་ལེན་འཐབ་ཨིན་མས། ལོ་ལྟར་བཞིན་དུ་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་དོ་ཡོད་རུང་དབང་འཛིན་ལུ་མ་དངུལ་ལངམ་སྦེ་མེདཔ་ལས་ཉམས་བཅོས་ཀྱི་ལཱ་རྒྱ་སྦོམ་ཅིག་འབད་མ་ཚུགསཔ་ཨིན་མས། ད་དང་པ་འདི་ང་བཅས་ནཱ་ལས་མར་ཏེ་གནམ་བྱཱར་འབདཝ་ད་འདི་ཏེ་ག་རི་མ་པ་ལས་མི་ཐལ་ལགས། ཐད་རི་ཀ་མར་འཛེགས་ལུས་ཏེ་ད་ང་བཅས་ཐད་རི་ཀ་ཡར་འཐེན་མ་ཚུགས་པས། ཏེ་ཆ་རོགས་འབོ་ཨ་ནི་འཐེན་སྦེ་འགྱོ་དགོཔ་ཐོནམ་མས་ལགས། ད་གནམ་དགུན་གྱི་ཐད་ཁར་འབདཝ་ད་འདི་ད་མར་འཛེགས་ལུས་ནི་གི་ཉེན་ཁ་འདི་གནམ་མེད་ས་མེད་ཅིག་མེད་ལགས། ཨིན་རུང་ཡང་ད་ལམ་འདི་ཧ་ཀ་ཧོ་ཀ་འབད་ནི་འདི་གིས་ཏེ་ག་རི་གིས་བརྡུང་སྦེ་སྦེ་གནམ་མེད་ས་མེད་ཨ་ནི་ལཱ་ཁག་འདི་རྐྱབ་མས་ལགས། ཕོར་ཝིལ་མེདཔ་བཟུམ་ཅིག་འབད་ནི་ཏེ་ནཱ་ལས་ཀྱི་ལམ་འདི་ད་ཅི་འདི་ཡོད་ར་མེད་ལགས། ཨ་ནི་འབད་ནི་འདི་གིས་མི་ནགཔ་ཚུ་ཡར་དང་མར་འགྱོ་འབད་རུང་གླ་འབད་རུང་མཐོ་དྲགས། ག་རི་གིས་དེ་སྦེ་འོང་མི་བཏུབ་ལགས། ཊེག་སི་དང་ཚུ་གིས་དེ་སྦེ་འོང་མི་བཏུབ། ནཱ་ཡོད་མི་གི་བོ་ལེ་རོ་གཉིས་གསུམ་ཅིག་ཡོད། ཨ་ནི་ཚུ་གིས་མི་ནདཔ་ཡོད་རུང་ག་ཅི་ཡོད་རུང་མང་ཤོས་ཏེ་ཁོང་གིས་སྦེ་ར་གླ་མཐོ་སུ་སྦེ་ར་ལེན་སྦེ་སྦེ་འབག་སྟེ་ཨ་ནི་སྦེ་བསྐྱལ་དོ། ལམ་འདི་ཧེ་མ་གི་སོ་ལེན་འདི་ཚུ་ཧེ་མ་ལས་རྐྱབ་རྐྱབ་སྦེ་སྨོ་ལགས། ཏེ་ད་རེས་ནངས་པ་ང་བཅས་ཀྱིས་ཉམས་བཅོས་གནམ་མེད་ས་མེད་འབད་མ་ཚུགས་པས། ཏེ་ཉམས་བཅོས་འབད་གེ་ཟེར་ང་བཅས་ཀྱི་རྒེད་འོག་གི་བ་ཇེཊ་འདི་གིས་གནམ་མེད་ས་མེད་ལང་མ་ཚུགས་སྨོ་ལགས། ཏེ་རྒེད་འོག་གི་བ་ཇེཊ་འདི་ང་བཅས་སྤྱི་འོག་ལྔ་ལྔ་རེ་བལྟ་དགོཔ་སྦེ་འབདཝ་ད་ལུ་ཏེ་དེ་ནང་ལུ་ཨ་ནི་མ་དངུལ་འདི་འབོར་ཆེ་ཏོག་ཏོ་སྦེ་མེད་པའི་སྦེ་ག་ལས་ཏེ་ང་བཅས་ཀྱིས་མནོ་མནོ་ས་འབད་མི་ཚུགས་པས་ལགས། ཨ་ནི་འབད་མ་ཚུགས་ལས་ཏེ་ནཱ་ལས་ཀྱི་ལམ་འདི་ཨ་ཙི་སྐྱོ་སི་སི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གུ་ད་རེས་གནམ་ཆར་ཆུ་འབབ་པའི་དུས་ཚོད་སྦེ་ང་བཅས་སྡོད་སའི་ས་གོ་འདི་ཕུག་སྦེ་ག་ལས་ཏེ་ཆརཔ་འདི་ཉིནམ་འདི་འོ་འདི་ཆརཔ་ར་མ་མོ་མས་པ་ལགས། ང་བཅས་ནཱ་ས་གོ་ནང་འདི་ཨ་ནི་སྦེ་ག་ལས་ཏེ་ལམ་འདི་ཨ་ཙི་གནས་སྟངས་སྐྱོ་སི་སི་སྦེ་ར་ཡོད་ཟེར་ལགས། རྒེད་འོག་བདག་སྐྱོང་གིས་སླབ་མི་ནང་རྒེད་འོག་ལྟེ་བ་ལས་ཆུ་སྦུག་ཚ་ཆུ་ཚུན་ལམ་འདི་རྩི་ནག་བཏང་ནི་གི་འཆར་གཞི་ཡོད་ཟེར་ཨིན་མས། སྟོད་ཝང་རྒཔོ་གིས་སླབ་མི་ནང་གོང་འཕེལ་གྱི་ལས་འགུལ་ཆུང་བ་ལས་ལམ་རྩི་ནག་བཏང་ནིའི་ལས་འགུལ་གྱི་དོན་ལས་དངུལ་ཀྲམ་ས་ཡ་65་བགོ་བཀྲམ་འབད་ཡོདཔ་ད་ལཱ་འདི་ཡང་རྫོང་ཁག་བདག་སྐྱོང་ལས་གནང་བ་ཐོབ་ཅིན་འགོ་བཙུགས་ནི་ཟེར་བཤད་ཅི། དུས་ཅི་གནམ་ལོ་སྤྱི་ལོ་24དང་25གི་ཏེ་ནཱ་སྟོད་ཝང་རྒེད་འོག་གི་ཏེ་འགོ་ར་འགོ་ལས་སྦེ་འགོ་བཟུང་སྟེ་སྦེ་ད་ཆུ་སྦུག་ཚ་ཆུ་ཆུ་སྦང་ས་ཚུན་ཚོད་ཏེ་རྩི་ནག་བཏང་ནི་གི་ཏེ་མ་དངུལ་འདི་བཟུམ་ཅིག་འབད་བ་ཅིན་ཏེ་ད་དུས་ཅི་ང་བཅས་ར་ཏེ་ད་རྒྱ་གར་གཞུང་ལས་སྦེ་ཏེ་རྒྱབ་སྐྱོར་ཏེ་ང་བཅས་འབྲུག་རྒྱལ་ཁབ་ནང་གཞུང་གི་ཁ་ཐུག་ལས་སྦེ་ཏེ་ང་བཅས་རྫོང་ཁག་ལས་སྦེ་བརྒྱུད་དེ་སྦེ་ཏེ་དུས་ཅི་ང་བཅས་ཆུ་སྦུག་ཚ་ཆུ་ཚུན་ཚོད་ཏེ་ད་རྩི་ནག་བཏང་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལམ་འདི་རྩི་ནག་བཏང་ཚར་བའི་སྒང་ལས་སྤྱི་འོག་གསུམ་ནང་ཁྱིམ་གུང་པ་150་དེ་ཅིག་དང་ཆུ་སྦུག་ཚ་ཆུ་དང་ཨོ་རྒྱན་ཕུག་གནས་མཇལ་བར་འགྱོ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་མཁའ་འགྲུལ་གྱིས་མཁའ་འགྲུལ་ཞབས་ཏོག་གི་ལྕོགས་གྲུབ་དང་འཕུར་འགྲུལ་གྱི་ཉམས་མྱོང་ཚུ་ཡར་དྲག་གཏང་ཐབས་ལུ་ཊེ་བཱལ་པོརཊ་དང་ཕིན་མོན་དེ་ལས་ཀར་བོན་ཀླིག་ཟེར་མི་རྒྱལ་སྤྱིའི་མཐུན་རྐྱེན་ཚུ་དང་མཉམ་འབྲེལ་འབད་ཡོདཔ་ཨིན་མས། རྒྱལ་སྤྱིའི་མཐུན་རྐྱེན་ཚུ་ཡང་མཁའ་འགྲུལ་ལས་སྡེ་གིས་རྒྱལ་སྤྱི་ནང་མཁའ་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ལོ་ངོ་11་འཁོར་བའི་དུས་སྟོན་བརྩི་སྲུང་འབད་ནི་གི་དོན་ལུ་སྒོ་འབྱེད་འབད་ནུག། ཏེ་ཊེ་བཱལ་པོརཊ་ཟེར་མི་རྒྱལ་སྤྱིའི་མཉམ་འབྲེལ་ལམ་ལུགས་འདི་གིས་ལྟ་བཤལ་ལས་སྡེ་ཚུ་དང་གཅིག་ཁར་འབྲེལ་བ་ཡར་དྲག་གཏང་ཚུགས་ནི་ཨིན་མས། དེ་ལས་ཕིན་མོན་ཟེར་མི་མཐུན་རྐྱེན་འདི་གིས་དངུལ་སྤྲོད་ནི་གི་ཐབས་ལམ་ནང་ལུ་གཡོ་སྒྱུ་ཡོད་མེད་བལྟ་སྟེ་ཉེན་སྲུང་འབད་ཚུགས་ནི་ཨིན་མས། དེ་བཟུམ་སྦེ་ཀར་བོན་ཀླིག་ཟེར་མི་འདི་གིས་འགྲུལ་པ་ཚུ་ལུ་ནག་རླུང་མར་ཕབ་འབད་ནི་ལུ་ལྷན་ཐབས་འབད་ནི་གི་དོན་ལས་མཐའ་འཁོར་ཡུན་བརྟན་བཞག་ནི་ལུ་ཁས་བླངས་འབད་མི་འདི་གསལ་སྟོན་འབདཝ་ཨིན་མས། མཐའ་འཁོར་ཉམས་སྲུང་གི་ལས་རིམ་དང་གཅིག་ཁར་ལུ་བཀྲ་ཤིས་མཁའ་འགྲུལ་གྱིས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་གཅིག་ཁར་མཐའ་འཁོར་དང་མཐུན་པའི་གི་ལས་རིམ་ཚུ་གི་དོན་ལུ་མཉམ་འབྲེལ་འབད་ནི་ཨིནམ་སྦེ་བཤད་ཅི། ཏེ་རྒྱལ་ཁབ་ནང་ལུ་སྒེར་གྱི་མཁའ་འགྲུལ་ལས་སྡེ་ཟེར་རུང་བཀྲ་ཤིས་མཁའ་འགྲུལ་གཅིག་ལས་བརྒལ་མེདཔ་ཨིན། རྒྱལ་ཁབ་ནང་ལུ་འགོ་དང་པ་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འགོ་འདྲེན་འཐབ་ནི་ཨིན་མི་Bhutan T20 International Quadrangular Series གི་དོན་ལས་འབྲུག་པའི་གི་ཕོ་སྐྱེས་རྒས་ཤོས་ཀྱི་སྡེ་ཚན་འདི་ཐིམ་ཕུག་ལུ་སྦྱང་བ་ཚུ་འབད་བའི་བསྒང་ར་འདུག། དེ་བཟུམ་སྦེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་ཅིག་ཨིན་ཌོ་ནེ་ཤི་ཡ་རྒྱལ་ཁབ་ཨིནམ་ད་རྒྱལ་ཁབ་འདི་ནང་གི་རྩེད་འགྲན་པ་ཚུ་ཡང་གཟའ་མིག་དམར་གྱི་ཚེ་རྒྱལ་ཁབ་ནང་ལུ་ལྷོད་དེ་ད་རེས་སྦྱང་བ་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་འགྲན་བསྡུར་འདི་ཡང་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་སྦེ་འགོ་འདྲེན་འཐབ་ནི་ཨིནམ་ལས་འབྲུག་དང་ཨིན་ཌོ་ནེ་ཤི་ཡ་གི་རྩེད་འགྲན་པ་ཚུ་གཟའ་ཉིམ་གི་ཚེ་དགེ་ལེགས་ཕུག་ལུ་འབྱོན་ནི་ཨིན་མས། དེ་ལས་གཞན་མི་ཐའི་ལེནཌ་དང་མཱལ་ཌིབསི་གི་སྡེ་ཚན་ཚུ་གཟའ་ལྷགཔ་གི་ཚེ་རྒྱལ་ཁབ་ནང་ལུ་ལྷོད་ནི་ཨིན་མས། ཏེ་འགྲན་བསྡུར་འདི་གི་རྩེད་འགྲན་འགོ་དང་པ་ར་སྤྱི་ཟླ་འདི་གི་སྤྱི་ཚེས་19ལུ་འབྲུག་དང་ཐའི་ལེནཌ་གི་བར་ན་ལུ་རྩེད་འགྲན་འབད་ནི་སྦེ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བདེ་ཆེན་ཕོ་བྲང་གི་མདུན་སློབ་གྲྭ་ལོག་བཞེངས་ནི་གི་ས་བླང་རྟེན་འབྲེལ་གནང་ས་ལུ་དབུ་བཞུགས་གནང་ཡི། དུས་ཅི་གི་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་འདི་ལ་ས་ལུ་སེམས་ཁམས་འཕྲོད་བསྟེན་ཟེར་བའི་བརྗོད་དོན་གུ་ལུ་བརྩི་སྲུང་འབདཝ་ཨིན་མས། རྒྱལ་ཁབ་ནང་ལུ་Bhutan T20 International Quadrangular Series ཟེར་མི་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འདི་གི་དོན་ལས་འབྲུག་པའི་གི་སྡེ་ཚན་འདི་སྦྱང་བ་ཚུ་འབད་བའི་བསྒང་ར་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་8 ཆད་པའི་ཚེས་9 གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་ས་ལུ་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་ས་ལུ་བཅར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཨིན་བར་ཊར་ཨེར་ཀོན་ཌི་ཤ་ནར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ཡིག་ཆ་ནང་ལུ་བསྒྱུར་བཅོས་འབད་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་གནད་དོན་ཁ་སྐོང་བཀོད་ཡོད་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་102ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིག་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་rubims.ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11་འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་འདི་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་ཡོད་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་བཙུགས་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624དེ་ལས་33་435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་The Happiness Farm ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6་དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་The Happiness Farm ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་འདི་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་The Happiness Farm ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་འདི་ནང་ལས་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚུལ་སྦེ་ཐོགས་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་9-10་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནཱ་མི་སེར་ཨ་ནི་གཡུས་སྒོ་གི་ནང་འདི་ནཱ་པུ་ར་རྣམ་རྟོག་ལང་སྟེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་ལི་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇ་པ་ནིསི་གི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ཏེ་ལྟཝ་ད་ལུ་ད་ང་བཅས་ཀྱིས་ཨ་རུང་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟལ་ལྷོད་ཅི་པ་ལགས། ཏེ་པོརོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ན་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མི་སྲིད་པས། ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་ལྟ་བར་འོངམ་ཅིག་འདི་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ལྟ་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། འདི་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་སྡོད་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒོ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱི་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོང་འདུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པར་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་ ལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་འགྱོ་ཡི། ལྟ་བཤལ་འཁྱིད་དེ་འགྱོ་ཡི་ལགས། ད་རིས་ཨ་ནི་ང་ར་གིས་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔཊ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མེན་ཏེ་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤུལ་ད་ལུ་འགོ་ཐོག་དང་པ་ནང་ལྟོ་ལོག་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤུལ་ཅིག་གཉིས་པོ་འདི། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ནི་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་མའི་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབད་དོ་མ་པ་ང་བཅས་ར་གི་ད་ལྟོ་ལཱ་འབད་དོ་ལུ་ད་ལོ་གཅིག་ནང་ཟླཝ་12འདུག། ཟླཝ་12ཡོད་པའི་གི་ནང་ལུ་ཏེ་ཟླཝ་12འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་ སོན་ནམ་བཏབ་ནི་ཨིན་ན་དཔེ་འབད་ས་གཞི་གིས་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་སྟར་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་བྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་སྦྱངམ་ཡོད། ལ་ལུ་འདི་སྦྱངམ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལུ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་སྦྱངམ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་སྦྱངམ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མ་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིཔ་ཨི་རི་གེ་ཤཱན་ཌྲོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིཀ་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་མཛད་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གི་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གི་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གི་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེར་སྦྱངམ་གི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གི་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་ལཱ་འབདཝ་ལས་བརྟེན་ཏེ་གི་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཨིན་བར་ཊར་ཨེར་ཀོན་ཌི་ཤ་ནར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ཡིག་ཆ་ནང་ལུ་བསྒྱུར་བཅོས་འབད་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་གནད་དོན་ཁ་སྐོང་བཀོད་ཡོད་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་102ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིག་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS ims.rub.edu.btགི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.btནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་ཏེག་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གིས་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལོ་42ཀྱི་ས་གླང་རྟེན་འབྲེལ་གནང་ས་ལུ་དབུ་བཞུགས་གནང་ཡི། དུས་ཅི་གི་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་འདི་ལ་ས་ལུ་སེམས་ཁམས་འཕྲོད་བསྟེན་ཟེར་བའི་བརྗོད་དོན་གུ་ལུ་བརྩི་སྲུང་འབདཝ་ཨིན་མས། རྒྱལ་ཁབ་ནང་Bhutan T20 International Quadrangular Series ཟེར་མི་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་གྱི་དོན་ལས་འབྲུག་པའི་གི་སྡེ་ཚན་འདི་སྦྱང་བ་ཚུ་འབད་བའི་བསྒང་ར་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལོ་42ཀྱི་ས་གླང་རྟེན་འབྲེལ་གནང་ས་ལུ་དབུ་བཞུགས་གནང་ཡི། དེ་ཁར་ལུ་ས་གླང་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་གནང་ཡོདཔ་ཨིན། ཏེ་སློབ་གྲྭ་འདི་ཡང་རྒྱལ་ཁབ་ནང་ལུ་དཔེ་ལྟ་བཏུབ་པའི་གི་དགེ་འདུན་སློབ་གྲྭ་ཅིག་སྦེ་ལོ་42ཨིནམ་ད་དེ་ནང་ལུ་བཟོ་བཀོད་ཚུ་ཡར་དྲག་བཏང་སྟེ་དགེ་སློང་ཚུ་ལུ་ཆོས་འབད་ས་གི་ས་གོ་སྟབས་བདེ་ཏོག་ཏོ་ཅིག་ལུ་འགྱུར་ནི་ཨིན་མས། སློབ་གྲྭའི་དབུ་འཛིན་གྱིས་སླབ་མིའི་ནང་ད་རེས་ཡོད་མི་ཁྱིམ་ཚུ་རྙིངམ་ཐལ་ཡོདཔ་མ་ཚད་གྱང་གུ་ལུ་སེར་ཁུ་ཡང་ཐོན་ཡོདཔ་ལས་སློབ་དཔོན་དང་དགེ་སློང་གཉིས་ཆ་ར་ལུ་ཉེན་ཁ་འདུག་ཟེར་ཨིན་མས། སློབ་གྲྭ་འདི་སྤྱི་ལོ་1972ལུ་གཞི་བཙུགས་འབད་ཡོདཔ་ད་ད་རེས་དགེ་སློང་ཞལ་གྲངས་300དེ་ཅིག་ཡོདཔ་ཨིན་མས། ཏེ་སློབ་གྲྭ་འདི་རྐྱབ་ཚར་ཚར་དགེ་སློང་ཚུ་གནས་སྐབས་ཅིག་གི་དོན་ལུ་ཧེ་མའི་ཉི་མ་སློབ་གྲྭ་གོང་མ་ནང་སྤོ་ཡོདཔ་ཨིན་མས། ཏེ་སློབ་གྲྭ་འདི་ནང་ལུ་ད་མཐུན་རྐྱེན་ཆ་ཚང་ཡོདཔ་སྦེ་ལགས། ད་ཞག་ཉལ་ས་ལྟོ་ཟ་ས་ཐུན་བཏང་ས་གཟུགས་འཁྱུ་ས་ཆབ་གསང་ཏེ་ག་ར་ལེགས་ཤོམ་སྦེ་རྐྱབ་གནང་ནི་ཨིན་པས་ཟེར། ད་ཨ་ནི་སྦེ་རྐྱབ་གནང་ད་པ་ཅིན་ད་ཨ་ནི་དཔེ་ལྟ་ཞིནམ་ལས་ནཱ་ལས་ཕར་ང་བཅས་ར་གྲྭ་ཤག་ཆོས་སྡེ་ག་ར་ནང་ལུ་ཏེ་དེ་བཟུམ་སྦེ་ཐོབ་ནི་གི་ཏེ་ལམ་སྟོན་བཟུམ་ཅིག་ཨིན་པས། ཨ་ནི་འབད་ནི་གིས་སློབ་གྲྭ་འདི་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་ད་ནཱ་དཔེ་སྟོན་བཟུམ་ཅིག་སྦེ་བཞག་དགོ་མི་འདི་ཨ་ནི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། དང་ཕུ་བཟུམ་སྦེ་མེན་པར་འབད་ཞིནམ་ལས་ད་ལྟོ་དེང་སང་གི་ཏེ་གནས་སྐབས་དང་འཕྲུལ་རིག་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ཚུ་བཞུགས་ས་གི་ས་གོ་འདི་ཚུ་ཡང་དགའ་ཏོག་ཏོ་ནཱ་ལུ་སློབ་ཕྲུག་ཨ་ལུ་འདི་ཚུ་བཞུགས་པའི་གི་ནམ་དུས་ལུ་ཏེ་ད་ལྟོ་ཡོད་པའི་གི་མོ་ཌརན་ཕེ་སི་ལི་ཊིས་ག་ར་བཙུགས་འབད་ཞིནམ་ལས་འཆར་གཞི་དེ་སྦེ་བརྩམས་ཅི་ཟེར་ཞུ་ནི་ཨིན་ལགས། ལས་འགུལ་གྱི་ལཱ་ཚུ་ཡང་གོ་རིམ་གཉིས་སྦེ་འབད་ནི་ཨིན་མས། ཏེ་གོ་རིམ་དང་པའི་ནང་བདེ་ཆེན་ཕོ་བྲང་ལྷ་ཁང་གི་འོག་སྦས་པའི་ནང་ལུ་དགེ་སློང་དང་སློབ་དཔོན་ཚུ་གི་སྡོད་ཁྱིམ་རྐྱབ་ནི་ཨིན་མས། དེ་བཟུམ་སྦེ་སྤྱི་ཟླ་12པ་ལས་འགོ་བཙུགས་ནི་སྦེ་ཡོད་མི་ལཱ་གོ་རིམ་གཉིས་པའི་ནང་སློབ་ཁང་དང་ཐུན་བཏང་ས་བདག་སྐྱོང་གི་ཡིག་ཚང་དང་དཔེ་མཛོད་དང་ཚོགས་ཁང་དེ་ལས་ཆབ་གསང་དང་མགྱོན་ཁྱིམ་ཚུ་རྐྱབ་ནི་ཨིན་མས། ཨིན་རུང་བདེ་ཆེན་ཕོ་བྲང་ལྷ་ཁང་འདི་ཧེ་མ་ག་ཨིནམ་སྦེ་ར་བཞག་ནི་ཨིན་མས། ཏེ་ལོ་གསུམ་གྱི་ལས་འགུལ་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་ནི་ཨིནམ་ད་འདི་གི་དོན་ལུ་གཞུང་གིས་ཟད་འགྲོ་དངུལ་ཀྲམ་ས་ཡ་280ལྷགཔ་ཅིག་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཁ་ཙ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་འགོ་འདྲེན་འཐབ་མི་གསལ་བཤད་ལས་རིམ་ནང་ལུ་རྒྱ་གར་གྱི་ཁྲིམས་སྤྱི་བློན་པོ་གིས་དྲང་ཁྲིམས་ཀྱི་རིང་ལུགས་ལུ་མི་མང་གི་བློ་གཏད་ཁག་ཆེ་བའི་སྐོར་ལས་གསུངས་ཡོདཔ་ཨིན། ཁྲིམས་སྤྱི་བློན་པོ་གིས་ཁྲིམས་དོན་གྱི་ལམ་ལུགས་ལཱ་འབད་བཏུབ་མ་བཏུབ་འདི་ཁྲིམས་ཁང་ཚུ་གི་རང་དབང་དང་མི་ཚུ་གི་ཧོངས་ལས་དྲང་ཁྲིམས་ལུ་བློ་གཏད་དང་ཡིད་ཆེས་ཡོད་མེད་ལུ་རག་ལས་ཟེར་གསུངས་ཡི། ཁྲིམས་སྤྱི་བློན་པོ་དྷ་ནན་ཇ་ཡ་ཡེཤ་ཝནྟ་ཅན་དྲ་ཅུཌ་གིས་Enhancing Judicial Accountability and Public Trust, Leveraging Transparency and Technology ཟེར་ཁྲིམས་ཀྱི་འགན་འཁྲི་དང་མི་མང་གི་བློ་གཏད་ཟེར་བའི་དོན་ཚན་གུ་གསལ་བཤད་གནང་བའི་སྐབས་ཁྲིམས་ཁང་ཚུ་མི་མང་གི་བསམ་འཆར་ཚུ་ལས་རང་དབང་སྦེ་སྡོད་དགོཔ་ཨིན་རུང་མི་མང་གི་ཧོངས་ལས་བློ་གཏད་དང་ཡིད་ཆེས་དགོཔ་ཡོད་ཟེར་ཨིན་མས། As judges, we have to be insulated. དྲང་ཁྲིམས་ལྷན་སྡེ་འདི་ཆགས་གནས་ཡོདཔ་དང་བརྩི་མཐོང་ཆེཝ་སྦེ་བཟོ་ནི་གི་དོན་ལས་མི་མང་གི་བློ་གཏད་འདི་ཁག་ཆེ་ཤོས་ཨིན། ལག་ལེན་གྱི་ཐད་ལུ་མི་མང་གི་བསམ་འཆར་ཚུ་ལས་རང་དབང་སྦེ་གནས་དགོཔ་ཨིན། In public trust and confidence. ད་རུང་བློན་པོ་གིས་བརྡ་དོན་ཕྱི་འགྱུར་སྦེ་སྤེལ་མི་དང་གོ་བ་བརྡ་ལོག་འགྱོ་མི་ཚུ་བཀག་ནིའི་དོན་ལས་དྭངས་གསལ་ཅན་སྦེ་བཟོ་དགོཔ་འདི་ཁག་ཆེ་ཟེར་ཨིནམ་ད་དེ་ཡང་མི་མང་གི་ཧོངས་ལས་བློ་གཏད་ཚུགས་པའི་ཐབས་ལུ་ཁྲིམས་ཁང་ཚུ་ལས་བརྡ་དོན་འདི་ཚུ་གསལ་ཏོག་ཏོ་སྦེ་ཐོབ་ཚུགསཔ་བཟོ་དགོ་ཟེར་ཨིན་མས། Institutional trust is determined by the experience of individuals. The language གཙུག་སྡེ་འདི་ལུ་བློ་གཏད་འདི་མི་ངོ་རྐྱང་ཚུ་གི་ཉམས་མྱོང་གིས་སྦེ་ཐག་ཆོདཔ་ཨིན། ཁྲིམས་དང་ཁྲིམས་ཁང་ཚུ་གི་བར་ན་སྐད་ཡིག་དང་རྩོད་གཞི་ཆེ་བ་འོང་མི་དང་ཁྲིམས་ཁང་ཚུ་གི་བར་ན་ཐག་རིང་ཐོག་ཁྲིམས་ཀྱི་བྱ་རིམ་ཚུ་གི་སྐོར་ལས་ཧ་གོ་མ་གོ་ཚུ་གིས་ཡང་མི་ཚུ་ལུ་ཁྲིམས་ཀྱི་ཞབས་ཏོག་ཐོབ་མ་ཐོབ་བརྡ་སྟོནམ་ཨིན། ཁ་སྐད་ཀྱི་ཁྱད་པར་དང་བྱ་རིམ་གུ་རྙོག་དྲ་ཚུ་ལས་བརྟེན་མི་ཚུ་གིས་དྲང་ཁྲིམས་ལུ་མ་དགའཝ་སྐྱེས་ཏེ་བློ་གཏད་མེདཔ་སྦེ་འགྱོ་སྲིད། Often exercise an alienating influence on the people and erode public trust. གསལ་བཤད་ལས་རིམ་འདི་ནང་འགོ་དཔོན་དང་ཁྲིམས་རྩོདཔ་དེ་ལས་སློབ་ཕྲུག་ཚུ་བརྩིས་ཏེ་མི་300ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཁྲིམས་སྤྱི་བློན་པོ་ད་རྒྱ་གར་གྱི་ཁྲིམས་སྤྱི་བློན་པོ་ནང་ལུ་བྱོན། དེ་གིས་མ་ཚད་པར་ད་ང་བཅས་ད་གཙོ་བོ་ང་བཅས་ད་ཁྲིམས་ཀྱི་སྦྱོང་བརྡར་འབད་བའི་གི་སློབ་ཕྲུག་ཚུ་ལུ་བཟུམ་ཅིག་འབད་བ་ཅིན་ད་ནམ་ཡང་བརྗེད་པར་ཕངས་པའི་གི་ད་བཀའ་སློབ་བཟང་པོ་དང་ཏེ་བསླབ་བྱ་རྣམ་པ་སྣ་ཚོགས་གནང་འབདཝ་ད་ལུ་ད་ང་བཅས་ཀྱི་རྒྱུད་ལུ་ཡང་ད་ཡོན་ཏན་ད་མང་རབས་ཅིག་གོང་འཕེལ་བཏང་ཚུགས་ཅི། རང་ཁྲིམས་ལྷན་སྡེ་གི་ཁ་ཐུག་ལས་འབད་བ་ཅིན་ད་མི་མང་གི་ཞབས་ཏོག་ད་གནང་མི་ཅིག་འབད་བ་ལས་བརྟེན་ཏེ་གིས་སྦེ་ད་རང་ཁྲིམས་ལྷན་སྡེ་གི་ཧོངས་ལས་འབད་བ་ཅིན་ད་མི་མང་གི་ཁ་ཐུག་ལས་འདི་ད་མི་མང་གི་ཡིད་ཆེས་དང་ད་བློ་སྤོབས་འདི་དགོ་ར་དགོ་པས་ཟེར་ཞུ་ནི་ལགས། འགོ་དཔོན་ཚུ་དང་འཁྲིལ་བ་ཅིན་གསལ་བཤད་ལས་རིམ་འདི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་དོན་ལས་ལས་རིམ་གཙོ་བོ་ཅིག་ཨིནམ་ད་དེ་གིས་ཁྲིམས་དོན་དང་འབྲེལ་བའི་གནད་དོན་ཁག་ཆེ་ཏོག་ཏོ་ཚུ་གུ་གྲོས་བསྡུར་འབད་དེ་ཁྲིམས་ཀྱི་ལམ་ལུགས་ལུ་བློ་གཏད་སྒྲིང་སྒྲིང་བཟོ་ཚུགས་པའི་གོ་སྐབས་ཨིན་ཟེར་བཤད་ཅི། ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་འགོ་འདྲེན་འཐབ་དགོ་མི་གནད་དོན་ངོ་མ་འདི་ར་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་གི་ཁྲིམས་ཀྱི་སྦྱོང་བརྡར་འབད་མི་དེ་ལས་ཁྲིམས་རྩོད་པ་དེ་ལས་ང་བཅས་ར་དྲང་དཔོན་འདི་ཚུ་རོགས་ཀྱི་ནི་རྒྱལ་ཁབ་ནང་ལུ་ལམ་ལུགས་ག་དེ་སྦེ་ཡོདཔ་ཨིན་ན་ཐབས་ལམ་ག་དེ་སྦེ་བསྟེན་ཏེ་སྟབས་བདེཝ་མ་བདེཝ་ཚུ་སངས་ནི་ཨིན་ན་ཨ་ནི་འདི་ཚུ་ག་ར་ཤེས་ནི་གི་དོན་ལུ་དང་ཁྲིམས་ཀྱི་ལམ་ལུགས་ལེགས་ཤོམ་འདི་ཚུ་ང་བཅས་ར་ནཱ་ཧ་གོ་ནི་གི་དོན་ལས་སྦེ་ཏེ་འགོ་འདྲེན་འཐབ་ཟེར་ཞུ་ནི། ནཱ་ལས་ཕར་ང་བཅས་ཀྱིས་ད་རུང་དེ་བཟུམ་སྦེ་ནཱ་ལུ་བསྟུན་ཏེ་གིས་སྦེ་ནཱ་གི་མི་སེར་འདི་ཚུ་དང་ལྷག་པར་དུ་ང་བཅས་ར་ཁྲིམས་རྩོད་པ་འདི་ཚུ་ལུ་ཕན་ཐོགས་ནི་གི་དོན་ལས་ཨིན། གསལ་བཤད་ལས་རིམ་འདི་ན་ཧིང་ལས་འགོ་བཙུགས་ཡོདཔ་ད་དུས་ཅི་གི་འདི་ཐེངས་གཉིས་པ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་ཚ་གྱང་ལང་ནི་དང་སེམས་སྐྱོ་ནི་བཟུམ་མའི་གི་སེམས་ཁམས་ཀྱི་གནད་དོན་ཚུ་ལས་བརྟེན་ཏེ་འཛམ་གླིང་ནང་ལུ་ལཱ་གི་གྲུབ་འབྲས་སྟོན་ནི་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིནམ་ད་ཉིན་གྲངས་གུ་ཕབ་པ་ཅིན་སྤྱིར་སྙོམས་ལུ་ཉིནམ་ཐེར་འབུམ་12དེ་རེ་ལཱ་འབད་མ་ཚུགས་པར་ལུས་དོ་ཡོདཔ་ཨིན་མས། ཏེ་འབྲུག་ལུ་འབད་བ་ཅིན་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ལཱ་འབད་ཚུགས་པའི་གི་ལོ་ཚད་ནང་གི་མི་400དེ་ཅིག་ལུ་སེམས་སྐྱོ་ནི་གི་སེམས་ནད་ཤུགས་ཆེ་སུ་སྦེ་ཡོདཔ་ཨིན་མས། དེ་བཟུམ་སྦེ་ལཱ་འབད་ཚུགས་པའི་གི་ལོ་ཚད་ནང་ལུ་མི་700ལྷགཔ་ཅིག་ལུ་ཚ་གྱང་ལང་ནི་དང་འབྲེལ་བའི་སེམས་ནད་ཤུགས་ཆེ་སུ་ཡོདཔ་ཨིན་མས། ད་རེས་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བཀྲ་ཤིས་སྒྲོལ་དཀར་གྱིས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་དྲུང་འཚོ་ཌམ་བར་ཀུ་མར་ནི་རོ་ལ་དང་གཅིག་ཁར་དུས་ཅི་གི་ཉིནམ་བརྩི་སྲུང་གི་བརྗོད་དོན་གུ་ལུ་དྲི་བ་དྲིས་ལན་འབད་ཡོད་མི་དེ་ཕུལ་གེ། ད་དྲི་བ་དང་པམ་འདི་འབད་བ་ཅིན་ང་བཅས་ར་ལཱ་འབད་སའི་ས་གོ་ནང་སེམས་ཁམས་དང་འབྲེལ་བའི་སྟབས་མ་བདེཝ་མང་སུ་ཅིག་ག་ཅི་བཟུམ་སྦེ་ར་ཐོན་དོ་ཡོདཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ལཱ་གི་ཐད་ཁར་ལས་ང་བཅས་སེམས་ཁམས་ལུ་གནོད་ནི་གི་ཉེན་ཁ་ཡོད་པ་ལགས། ད་ཨ་ནི་ནང་མང་སུ་གིས་ར་ང་བཅས་ཀྱིས་བལྟ་བ་ཅིན་སེམས་སྐྱོ་ནི་གི་ནད་གཞི་དང་སེམས་ཚ་གྱང་གི་ནད་གཞི་ཨ་ནི་རྣམ་པ་གཉིས་ཐོབ་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། སེམས་ཁམས་འཕྲོད་བསྟེན་འདི་ཡང་ང་བཅས་རའི་ལཱ་འབད་སའི་ས་གོ་ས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 ོ་དང་འཁྲིལ་ཏེ་ག་དེ་སྦེ་ར་ཁྱད་པར་ཆོད་དོ་ཨིན་ན་ཅིག་གསུང་ཚུགས་པ་ཅིན་ལགས། མང་སུ་ར་ང་བཅས་ཀྱིས་སྨོ་ད་ལཱ་འབད་སའི་ས་གོ་འདི་རྣམ་པ་ལེ་ཤ་ཡོད་པ་ཏེ་ལགས། ཅིག་འབད་བ་ཅིན་ད་འཕྲུལ་ཆས་འདི་ཚུ་བཟོ་ནི་གི་ཕེཀ་ཊི་རི་བཟུམ་སྦེ་ཡང་ད་སྨན་ཁང་བཟུམ་སྦེ་ནང་ལཱ་འབདཝ་ད་ཡང་སོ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 ་ཨ་ནི་དང་འཁྲིལ་ཏེ་ད་རུང་རྩིས་རྐྱབ་མི་འདི་ཚུ་ཕའི་ནན་ཤལ་ཨོར་ག་ནའི་ཛེ་ཤཱན་དེ་ལས་ཁྲིམས་དང་འཁྲིལ་ཏེ་གི་ལཱ་འབད་མི་འདི་ཚུ་ཨ་ནི་གི་ཐད་ཁར་འབདཝ་ད་ཨ་ཙི་ཅིག་མ་འདྲཝ་སྦེ་མང་སུ་ར་ཨ་ནི་སེམས་ལུ་ཚ་གྱང་ཕོག་ནི་གི་ནད་གཞི་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ཀྱིས་ཨ་ནེ་སྦེ་བལྟཝ་ད་ང་བཅས་ཀྱི་ལཱ་གི་འགན་ཁུར་འདི་ག་དེ་མང་སུ་ཡོདཔ་ཅིག་ང་བཅས་ཀྱི་ཚ་གྱང་ཕོག་ནི་ཡོད། ཨ་ནི་དང་ཚ་གྱང་དང་འཁྲིལ་ཏེ་ང་བཅས་ཀྱི་ནད་གཞི་ཡང་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི། ད་སེམས་ཁམས་འཕྲོད་བསྟེན་དང་འབྲེལ་བའི་སྟབས་མ་བདེཝ་ལས་བརྟེན་ད་མི་ངོ་རྐྱང་གིས་འབད་བ་ཅིན་ལགས་མི་ངོ་རྐྱང་གི་གྲུབ་འབྲས་ལུ་ག་དེ་སྦེ་ར་ཐོ་ཕོག་སྟེ་ཡོདཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ད་ང་བཅས་ཀྱི་སེམས་ཁམས་འདི་ལེགས་ཤོམ་མེད་པ་ཅིན་གཅིག་འདི་ད་ང་བཅས་ལཱ་ས་འགྱོ་སྟེ་འབད་རུང་ང་བཅས་འཕྲོ་མཐུད་དེ་སྦེ་ལཱ་འབད་མི་ཚུགས་ཟེར་ཞུ་ནི་ལགས། ད་ང་བཅས་ཀྱིས་ག་དེམ་ཅིག་ཅ་ག་དེ་འབད་རུང་ང་བཅས་ཀྱིས་ལཱ་ནང་གཙོ་བཏོན་བཀལ་མ་ཚུགས་པར་དེ་ལས་ང་བཅས་ཀྱིས་ད་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་མ་བཏུབ། དེ་ལས་ང་བཅས་ཀྱི་དུས་ཚོད་འདི་ཚུ་ཡང་ང་བཅས་ཀྱིས་འཕྲོ་བརླག་བཏང་རེ་ཅིག་སྐབས་ག་ནི་ཡང་འབད་མ་ཚུགསཔ་འགྱོ་ནི་གི་ཉེན་ཁ་ཡོད། དེ་ལས་ཨ་ནི་ག་ར་འབད་བའི་སྒང་ལས་ང་བཅས་ཀྱིས་ག་དེམ་ཅིག་ལཱ་འབད་དེ་འབད་རུང་ང་བཅས་ཀྱི་ལཱ་མཇུག་བསྡུ་ནི་གི་ཐད་ཁར་ཡོདཔ་ད་ང་བཅས་ཨ་ཙི་ཅིག་རྒྱབ་སུ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ཨ་ནི་གིས་སྦེ་ང་བཅས་ཀྱི་དུས་ཚོད་འདི་ད་འཕྲོ་བརླག་བཏང་ལཱ་ལེགས་ཤོམ་སྦེ་འགྱོ་མ་བཏུབ། དེ་ལས་ང་བཅས་ཀྱི་ལཱ་འབད་ས་གི་ས་གོ་ནང་ལུ་རྒུད་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ང་བཅས་རའི་ལཱ་འབད་སའི་ས་གོ་ནང་ལགས་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཐོན་དགོ་པའི་རྒྱུ་རྐྱེན་གཙོ་བོ་ཚུ་ག་ཅི་ར་ཨིན་ན་སྨོ་ལགས། གཅིག་འདི་ང་བཅས་ཀྱི་ལཱ་ཨིན་མས། ད་ལཱ་ལེ་ཤ་ཡོད་པ་ཅིན་ད་དཔེ་འབད་བ་ཅིན་ང་བཅས་ཀྱིས་ཨ་ནི་ནང་ག་ནི་ཡང་སྦྱོང་བརྡར་མེད་ག་ནི་ཡང་མེད་ང་བཅས་ལུ་འགན་ཁུར་བཀལ་བཞག་པ་ཅིན་ང་བཅས་ཀྱིས་འབད་མི་ཚུགས་ཟེར་ཞུ་ནི་ལགས། ཏེ་ལ་ལུ་ལུ་ད་རུང་ག་ནི་ཡང་སྦྱོང་བརྡར་མེད་ག་ནི་ཡང་མེད་ད་ལཱ་ཕྲང་ཕྲང་བཀལ་དཔ་མས་པ་ལགས། ཨ་ནི་གི་པོརོབ་ལེམ་ཡོད། དེ་ལས་གཅིག་འདི་ད་ང་བཅས་ཆ་རོགས་འདི་ཚུ་གི་ཐད་ཁར་ལས་ཡོདཔ་ད་ང་བཅས་ལུ་རྒྱབ་སྐྱོར་མེད། ཏེ་ང་བཅས་ཀྱི་འགོ་དཔོན་འདི་ཚུ་ལེགས་ཤོམ་མེད། ཁོང་གིས་ཕྱོགས་མཐའ་ར་བཏང་སྡོད། ཨ་ནི་བཟུམ་འབདཝ་ད་ང་བཅས་ལུ་སེམས་ཁར་ཕོག་ནི་གི་ཉེན་ཁ་ཡོད། དེ་ལས་རེ་ཅིག་སྐབས་ང་བཅས་ཀྱི་ལཱ་འབད་ས་གི་ས་གོ་འདི་ནང་ར་ལ་ལུ་ལུ་ཨ་ཙི་ཅིག་ཧེ་རེས་འབད་ཁོང་ལུ་ཨ་ནི་དབང་བཙོང་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཨ་ནི་འདི་གིས་ང་བཅས་ཀྱི་སེམས་ལུ་སྡུག་བསྔལ་ཕོག། དེ་ལས་ཨ་ནི་བཟུམ་ནད་གཞི་ཐོབ་ནི་གི་ཉེན་ཁ་ཡོད་ལགས། ལགས་སོ་ལགས། ད་དྲི་བ་མཇུག་ར་ད་མི་ངོ་རྐྱང་གི་ཐད་ལས་ལགས། ད་མི་ངོ་རྐྱང་ཚུ་གིས་ད་ང་བཅས་རའི་ལཱ་འབད་སའི་ས་གོ་ནང་ད་སེམས་ཁམས་འདི་བདག་འཛིན་འཐབ་ནི་གི་དོན་ལུ་ད་ཐབས་ལམ་འབད་བ་ཅིན་ག་བཟུམ་ཅིག་ར་བསྟེན་དགོཔ་ཨིན་ན། ད་ལས་སྡེ་གིས་འབད་རུང་ར་ལགས། ད་ལས་སྡེ་གིས་འབད་རུང་ར་རྒྱབ་སྐྱོར་ག་དེ་སྦེ་ར་འབད་དགོཔ་ཨིན་ན་ཅིག་གསུང་ཚུགས་པ་ཅིན་ལགས། ད་ང་བཅས་ཀྱིས་གཅིག་འདི་ང་བཅས་ཀྱིས་འབད་མ་ཚུགས་མི་ལཱ་ག་དེམ་ཅིག་སྦེ་ང་བཅས་ཀྱི་འགོ་དཔོན་འདི་ཚུ་གིས་ང་བཅས་ལུ་བཀལ་ད་པ་ཅིན་ང་བཅས་ཀྱིས་འབད་མ་ཚུགས་པ་ཅིན་འབད་མི་ཚུགས་པས་ཟེར་ར་སླབ་དགོ་ལགས། ཏེ་འབད་མ་ཚུགསཔ་ད་ང་བཅས་ཀྱིས་ཅ་ག་འདི་ར་འབད་བ་ཅིན་ང་བཅས་ལུ་སེམས་ཁམས་ལུ་གནོད་ནི་གི་ཉེན་ཁ་ཡོད། དེ་ལས་ང་བཅས་ངལ་གསོ་སྦེ་ད་བྲེཀ་ད་དཔེ་འབད་བ་ཅིན་ཕྱི་ཁ་ལས་ཕར་འགྱོ་ཨ་ཙི་རེ་འབད་ཨ་ནི་སྦེ་འབད་དགོ་ལགས། དེ་ལས་གཅིག་འདི་ད་རང་གི་ཡིག་ཚང་གི་ལཱ་འདི་ཚུ་ཡིག་ཚང་འབད་རུང་རང་གི་ལཱ་འབད་ས་གི་ས་གོ་གི་ལཱ་འདི་ཚུ་ང་བཅས་ཀྱིས་ཁྱིམ་ནང་བསྐྱལ་ནི་མི་འོང་། ད་ཁྱིམ་ནང་འགྱོ་ཡིག་ཚང་གི་ལཱ་འདི་ར་འབད་སྡོད་པ་ཅིན་རང་གི་ཁྱིམ་གྱི་བཟའ་ཚང་ནང་ཡང་ལེགས་ཤོམ་མི་འགྱོ་ནི་གི་ཉེན་ཁ་ཡོད། ཨ་ནི་འདི་ང་བཅས་ཀྱིས་ནན་ཏན་བལྟ་དགོ། དེ་ལས་གཞན་འདི་ད་སི་ཊེ་རེསི་མེ་ནེཇ་མེནཊ། སི་ཊེ་རེསི་མེ་ནེཇ་མེནཊ་འདི་ང་བཅས་ཀྱི་སེམས་ཀྱི་ཚ་གྱང་ཕོག་ནི་གི་དོན་ལས་གནས་སྐབས་ལེ་ཤ་ཡོད་ལགས། གཅིག་འདི་ང་བཅས་ཀྱིས་མེ་ཌི་ཊེ་ཤཱན་འབད་ནི་ཡོད། གཅིག་འདི་ལུས་སྦྱོང་འབད་ནི་ཡོད། ཨེག་སར་སའིཛ་འདི་ཚུ་ག་ར་ང་བཅས་ཊའིམ་ཨའུཊ་རང་གི་ལཱ་གི་ཙམ་ཅིག་བལྟ་མ་སྡོད་པར་རང་གི་སེལཕ་ཀེར་ང་བཅས་ཀྱིས་རང་གིས་ར་བདག་འཛིན་འབད་དགོཔ་འདི་ཁག་ཆེ་ཟེར་ཞུ་ནི། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་གནང་མི་འདི་ལུ། རྒྱལ་ཁབ་ནང་ལུ་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་སྐབས་ལུ་ཞིབ་འཚོལ་དང་བསྟུན་མི་གི་ཐབས་ལམ་སྟོན་ནི་གི་དོན་ལུ་ཐིམ་ཕུ་ལུ་ཉིནམ་ལྔའི་ཞིབ་འཚོལ་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་སྦྱོང་བརྡར་ནང་ལུ་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ལུ་ཞིབ་འཚོལ་གྱི་ཐབས་ལམ་འདི་བཏོན་ད་པ་ཅིན་འཕྲུལ་རིག་དང་ལག་རྩལ་སྦྱོང་བརྡར་གྱི་དཔེ་ཁག་ཚུ་ནང་ལུ་སློབ་སྟོན་འབད་ནི་དང་འཆར་གཞི་བརྩམ་ནི་དེ་བཟུམ་སྦེ་གྲོས་ཐག་བཅད་ནི་ཚུ་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། སྦྱོང་བརྡར་འདི་ནང་ཕི་ལི་པིནས་ལུ་ཡོད་མི་ཀོ་ལོམ་བོ་པི་ལཱན་སི་ཊཱཕ་མཐོ་རིམ་སློབ་གྲྭའི་ཡོངས་ཁྱབ་མདོ་ཆེན་གྱིས་འགོ་ཁྲིད་འབད་དེ་བྱིན་དོ་ཡོདཔ་ད་དེ་ཡང་འཕྲུལ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་གྱི་ལམ་ལུགས་ནང་ལུ་སྟབས་མ་བདེཝ་ཡོད་མི་ཚུ་ཞིབ་འཚོལ་འབད་དེ་ཐབས་ལམ་སྟོན་ནི་གི་དོན་ལུ་ཨིན་མས། དེ་བཟུམ་སྦེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ཞིབ་འཚོལ་དང་བསྟུན་པའི་ཐབས་ལམ་ཚུ་བཏོན་པ་ཅིན་དེ་གིས་འཆར་གཞི་བརྩམ་ནི་དང་སྙན་ཞུ་འབད་ནི་དེ་ལས་སློབ་སྟོན་འབད་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ད་དང་པ་འཆར་གཞི་བརྩམ་ད་ལུ་ཏེ་ཞིབ་འཚོལ་འདི་ཚུ་འབད་དགོ་པས། ད་ཨ་ནི་ནང་ལུ་ཕན་ཐོགས་པས་ཟེར་ཞུ་ནི་ལགས། ཏེ་ག་དེ་སྦེ་ཕན་ཐོགས་པས་ཟེར་བ་ཅིན་ད་ལྟོ་ནཱ་ཉིནམ་ཧ་ལམ་གསུམ་གྱི་རིང་ལུ་ཏེ་ཞིབ་འཚོལ་འབདཝ་ད་ལུ་དེ་ནང་ལུ་ཚང་དགོ་པའི་གི་ཁྱད་ཆོས་འདི་ཚུ་ག་དེ་སྦེ་འདུག་ག། དེ་ལས་དེ་དང་འབྲེལ་བའི་གི་གནད་དོན་འདི་ཚུ་བསྡུ་ལེན་འབདཝ་ད་ལུ་ཏེ་ག་དེ་སྦེ་འབད་དགོཔ་ཨིན་ན། འདི་ཚུ་བདེན་དཔྱད་ག་དེ་སྦེ་འབད་ན། ཏེ་འདི་ཚུ་ག་ར་ང་བཅས་ཀྱིས་རིག་པ་གསརཔ་ཐོབ་ཚུགསཔ་ཅིག་ཟེར་ཞུ་ནི་ལགས། ལོག་སྟེ་ང་བཅས་ར་གི་ལས་ཁུངས་ནང་ལྷོད་ཞིནམ་ལས་བསྟར་སྤྱོད་འབད་ཚུགས་པའི་གི་ཁེ་ཕན་འདུག་ཟེར་ཞུ་ནི། ད་ང་བཅས་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་འབད་བ་ཅིན་ཞིབ་འཚོལ་གྱི་ ད་ཨ་ནི་འདི་མ་པ་ང་བཅས་ར་གི་QMS འདི་ཡོད་པས་ལགས། ད་ཨིན་དེ་ར་འབད་རུང་ད་དང་པ་འདི་ཁྱད་ཆོས་མིན་འདུག། ད་ཞིབ་འཚོལ་གྱི་ཡུ་ནིཊ་ཟེར་མེད་པ་ལས་བརྟེན་ཏེ་ཏེ་ད་ལྟོ་ཚུན་ཚོད་ད་ང་བཅས་སློབ་དཔོན་ཆ་ཁྱབ་ཨ་ནི་གི་ཞིབ་འཚོལ་གྱི་དེ་ཐད་ཁར་ལུ་འདི་ང་བཅས་འབད་མ་ཚུགས་པར་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ད་རེས་ཀྱི་སྦྱོང་བརྡར་གྱིས་འབད་བ་ཅིན་ང་བཅས་ར་གི་ཨ་ནི་གི་ལམ་ཅིག་དེ་སྦེ་སྟོན་གནངམ་མས་ཟེར། ད་ལས་ཕར་འབད་བ་ཅིན་ད་ཕྱོགས་གཅིག་སྟོན་དོ་འབད་རུང་ཞིབ་འཚོལ་གྱི་ཐོག་ལས་ད་སྟོན་ནི་གི་ད་ཐབས་དང་གནས་སྐབས་ཅིག་ད་རེས་ཐོབ་ཅི་ཟེར་དེ་སྦེ་ཞུ་ནི་ཨིན་ལགས། དེ་དང་གཅིག་ཁར་ཀོ་ལོམ་བོ་པི་ལེན་སི་ཊཕ་མཐོ་རིམ་སློབ་གྲྭའི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་རྒྱལ་ཁབ་ལེ་ཤ་ཅིག་ནང་བཟུམ་སྦེ་འབྲུག་ལུ་ཡང་འཕྲུལ་རིག་དང་ལག་རྩལ་ཤེས་ཡོན་གྱི་ལམ་ལུགས་ནང་ཞིབ་འཚོལ་ལུ་གཞི་བཞག་པའི་ཐབས་ལམ་ཚུ་བཏོན་ནི་མིན་འདུག་ཟེར་ཨིན་མས། དེ་འབདཝ་ལས་ཁོ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་རྒྱལ་ཁབ་ནང་Asia Pacific Accreditation and Certification Commission ཟེར་མི་ལྷན་ཚོགས་གཞི་བཙུགས་འབད་དགོ་པའི་སྐོར་ལས་ཞུ་བ་འབད་ཡི་ཟེར་ཨིན་མས། I wanted all the TVET institutions in འབྲུག་ལུ་ཡོད་མི་འཕྲུལ་རིག་གི་སྦྱོང་བརྡར་སྤེལ་ཁང་ག་ར་ངོ་སྦྱོར་གྱི་ཆ་འཇོག་འབད་དགོཔ་སྦེ་ཨིནམ་ད་དེ་སྦེ་ཆ་འཇོག་འབད་ད་པ་ཅིན་སྦྱོང་བརྡར་སྤེལ་ཁང་ནང་ཤེས་ཡོན་དང་སྦྱོང་བརྡར་ག་ཅི་གི་ཐད་ལས་འབད་རུང་ཡར་དྲག་བཏང་ཚུགས། You improve your such parameters also. ཏེ་Asia Pacific Accreditation and Certification Commission ཟེར་མི་ལྷན་ཚོགས་ཀྱིས་སྤེལ་ཁང་ཚུ་ངོ་སྦྱོར་གྱི་ཆ་འཇོག་འབད་དགོ་པ་ཅིན་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་གིས་ཤེས་ཡོན་ནང་ལུ་ཞིབ་འཚོལ་དང་གསར་གཏོད་ཀྱི་ཁས་ལེན་འབད་དགོ་པའི་ཁར་སྦྱོང་བརྡར་འབད་མི་དང་སྤེལ་ཁང་གི་སློབ་དཔོན་དང་ལཱ་འབད་མི་ཚུ་གིས་ཞིབ་འཚོལ་འབད་ནི་ནང་གོ་སྐབས་ཐོབ་ཚུགས་ཟེར་ཨིན་མས། སྦྱོང་བརྡར་འདི་ཡང་ཀོ་ལོམ་བོ་པི་ལེན་སི་ཊཕ་མཐོ་རིམ་སློབ་གྲྭ་གིས་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་སྦྱོང་བརྡར་འདི་ནང་མི་50་དེ་ཅིག་གིས་གྲལ་ཁར་གཏོགས་ནུག། ཏེ་སང་ཕོད་ལུང་ཕྱོགས་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་སྟེ་ཀོ་ལོམ་བོ་པི་ལེན་སི་ཊཕ་མཐོ་རིམ་སློབ་གྲྭའི་འཐུས་མི་རྒྱལ་ཁབ་ཚུ་ཡང་གྲལ་ཁར་གཏོགས་བཅུག་ནིའི་དོན་ལུ་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤུ་ན་ཁ་སྟོད་ཝང་རྒེད་འོག་ལྟེ་བ་དང་འོ་ལ་ཐང་སློབ་གྲྭ་ཆུང་བའི་གི་བར་ན་ཀི་ལོ་མི་ཊར་8་འབད་མི་སྣུམ་འཁོར་ལམ་འདི་གནས་སྟངས་སྐྱོ་དྲགས་ཐལ་ཏེ་ནཱ་ཏེ་ར་ཉམས་བཅོས་འབད་དགོ་པའི་གི་དུང་ཁ་གུ་ལུ་ལྷོད་ནུག། ཏེ་ས་གོ་འདི་ནང་གི་མི་ཚུ་གིས་སླབ་མི་ནང་ལུ་ལམ་འདི་སྤྱི་ལོ་2000་གི་ལོ་གྲངས་ནང་ལུ་སེལ་བའི་གི་ཤུལ་ཉམས་བཅོས་ཀྱི་ལཱ་སྦོམ་སྦེ་ཚར་གཅིག་ར་མ་འབད་ཟེར་ཨིན་མས། ལམ་འདི་བདའ་སྟེ་རྒྱུན་འགྲུལ་འཐབ་ནི་འདི་ཐང་ཆད་སི་སི་ཨིནམ་ད་དེ་ཡང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཆར་ཆུ་འབབ་པའི་དུས་ལུ་སྣུམ་འཁོར་ཚུ་འཕྲལ་འཕྲལ་ར་འདམ་ནང་འགྱིང་སྟེ་ཐོན་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ལམ་འདི་འོ་ལ་ཐང་སློབ་གྲྭ་གིས་མ་དོ་བར་སྤྱི་འོག་གཉིས་ཀྱི་མི་སེར་ཚུ་གིས་ཡང་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་གི་དོན་ལས་ལག་ལེན་འཐབ་ཨིན་མས། ལོ་ལྟར་བཞིན་དུ་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་དོ་ཡོད་རུང་དབང་འཛིན་ལུ་མ་དངུལ་ལངམ་སྦེ་མེདཔ་ལས་ཉམས་བཅོས་ཀྱི་ལཱ་རྒྱ་སྦོམ་ཅིག་འབད་མ་ཚུགསཔ་ཨིན་མས། ད་དང་པ་འདི་ང་བཅས་ནཱ་ལས་མར་ཏེ་གནམ་བྱཱར་འབདཝ་ད་འདི་ཏེ་ག་རི་མ་པ་ལས་མི་ཐལ་ལགས། ཐད་རི་ཀ་མར་འཛེགས་ལུས་ཏེ་ད་ང་བཅས་ཐད་རི་ཀ་ཡར་འཐེན་མ་ཚུགས་པས། ཏེ་ཆ་རོགས་འབོ་ཨ་ནི་འཐེན་སྦེ་འགྱོ་དགོ་པའི་འཐེན་མས་ལགས། ད་གནམ་དགུན་གྱི་ཐད་ཁར་འབདཝ་ད་འདི་ད་མར་འཛེགས་ལུས་ནི་གི་ཉེན་ཁ་གནམ་མེད་ས་མེད་ཅིག་མེད་ལགས། ཨིན་རུང་ཡང་ད་ལམ་འདི་ཧ་ཀ་ཧོ་ཀ་འབད་ནི་འདི་གིས་ཏེ་ག་རི་གུ་བརྡུང་སྦེ་སྦེ་གནམ་མེད་ས་མེད་ཨ་ནི་ལཱ་ཁག་འདི་རྐྱབ་མས་ལགས། ཕོར་ཝིལ་མེདཔ་བཟུམ་ཅིག་འབད་ནི་ཏེ་ནཱ་ལས་ཀྱི་ལམ་འདི་ད་ཅི་འདི་ཡོད་ར་མེད་ལགས། ཨ་ནི་འབད་ནི་འདི་གིས་མི་ནགཔ་ཚུ་ཡར་དང་མར་འགྱོ་འབད་རུང་གླ་འབད་རུང་མཐོ་དྲགས། ག་རི་གིས་དེ་སྦེ་འོང་མི་བཏུབ་ལགས། ཊེག་སི་དང་ཚུ་གིས་དེ་སྦེ་འོང་མི་བཏུབ། ནཱ་ཡོད་མི་གི་བོ་ལེ་རོ་གཉིས་གསུམ་ཅིག་ཡོད། ཨ་ནི་ཚུ་གིས་མི་ནདཔ་ཡོད་རུང་ག་ཅི་ཡོད་རུང་མང་ཤོས་ཏེ་ཁོང་གིས་སྦེ་ར་གླ་མཐོ་སུ་སྦེ་ར་ལེན་སྦེ་སྦེ་འབག་སྟེ་ཨ་ནི་སྦེ་བསྐྱལ་དོ། ལམ་འདི་ཧེ་མ་གི་སོ་ལེན་འདི་ཚུ་ཧེ་མ་ལས་རྐྱབ་རྐྱབ་སྦེ་སྨོ་ལགས། ཏེ་ད་རེས་ནངས་པ་ང་བཅས་ཀྱིས་ཉམས་བཅོས་གནམ་མེད་ས་མེད་འབད་མ་ཚུགས་པས། ཏེ་ཉམས་བཅོས་འབད་གེ་ཟེར་ང་བཅས་ཀྱི་རྒེད་འོག་གི་བ་ཇེཊ་འདི་གིས་གནམ་མེད་ས་མེད་ལང་མ་ཚུགས་སྨོ་ལགས། ཏེ་རྒེད་འོག་གི་བ་ཇེཊ་འདི་ང་བཅས་སྤྱི་འོག་ལྔ་ལྔ་རེ་བལྟ་དགོཔ་སྦེ་འབདཝ་ད་ལུ་ཏེ་དེ་ནང་ལུ་ཨ་ནི་མ་དངུལ་འདི་འབོར་ཆེ་ཏོག་ཏོ་སྦེ་མེད་པའི་སྦེ་ག་ལས་ཏེ་ང་བཅས་ཀྱིས་མནོ་མནོ་ས་འབད་མི་ཚུགས་པས་ལགས། ཨ་ནི་འབད་མ་ཚུགས་ལས་ཏེ་ནཱ་ལས་ཀྱི་ལམ་འདི་ཨ་ཙི་སྐྱོ་སི་སི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གུ་ད་རེས་གནམ་ཆར་ཆུ་འབབ་པའི་དུས་ཚོད་སྦེ་ང་བཅས་སྡོད་ས་ས་གོ་འདི་ཕུག་སྦེ་ག་ལས་ཏེ་ཆརཔ་འདི་ཉིནམ་འདི་འོ་འདི་ཆརཔ་ར་མ་མོ་མས་པ་ལགས། ང་བཅས་ནཱ་ས་གོ་ནང་འདི་ཨ་ནི་སྦེ་ག་ལས་ཏེ་ལམ་འདི་ཨ་ཙི་གནས་སྟངས་སྐྱོ་སི་སི་སྦེ་ར་ཡོད་ཟེར་ལགས། རྒེད་འོག་བདག་སྐྱོང་གིས་སླབ་མི་ནང་རྒེད་འོག་ལྟེ་བ་ལས་ཆུ་སྦུག་ཚ་ཆུ་ཚུན་ལམ་འདི་རྩི་ནག་བཏང་ནི་གི་འཆར་གཞི་ཡོད་ཟེར་ཨིན་མས། སྟོད་ཝང་རྒཔོ་གིས་སླབ་མི་ནང་གོང་འཕེལ་གྱི་ལས་འགུལ་ཆུང་བ་ལས་ལམ་རྩི་ནག་བཏང་ནིའི་ལས་འགུལ་གྱི་དོན་ལས་དངུལ་ཀྲམ་ས་ཡ་65་བགོ་བཀྲམ་འབད་ཡོདཔ་ད་ལཱ་འདི་ཡང་རྫོང་ཁག་བདག་སྐྱོང་ལས་གནང་བ་ཐོབ་ཅིན་འགོ་བཙུགས་ནི་ཟེར་བཤད་ཅི། དུས་ཅི་གནམ་ལོ་སྤྱི་ལོ་24དང་25གི་ཏེ་ནཱ་སྟོད་ཝང་རྒེད་འོག་གི་ཏེ་འགོ་ར་འགོ་ལས་སྦེ་འགོ་བཟུང་སྟེ་སྦེ་ད་ཆུ་སྦུག་ཚ་ཆུ་ཆུ་སྦང་ས་ཚུན་ཚོད་ཏེ་རྩི་ནག་བཏང་ནི་གི་ཏེ་མ་དངུལ་འདི་བཟུམ་ཅིག་འབད་བ་ཅིན་ཏེ་ད་དུས་ཅི་ང་བཅས་ར་ཏེ་ད་རྒྱ་གར་གཞུང་ལས་སྦེ་ཏེ་རྒྱབ་སྐྱོར་ཏེ་ང་བཅས་འབྲུག་རྒྱལ་ཁབ་ནང་གཞུང་གི་ཁ་ཐུག་ལས་སྦེ་ཏེ་ང་བཅས་རྫོང་ཁག་ལས་སྦེ་བརྒྱུད་དེ་སྦེ་ཏེ་དུས་ཅི་ང་བཅས་ཆུ་སྦུག་ཚ་ཆུ་ཚུན་ཚོད་ཏེ་ད་རྩི་ནག་བཏང་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལམ་འདི་རྩི་ནག་བཏང་ཚར་བའི་སྒང་ལས་སྤྱི་འོག་གསུམ་ནང་ཁྱིམ་གུང་པ་150་དེ་ཅིག་དང་ཆུ་སྦུག་ཚ་ཆུ་དང་ཨོ་རྒྱན་ཕུག་གནས་མཇལ་བར་འགྱོ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་མཁའ་འགྲུལ་གྱིས་མཁའ་འགྲུལ་ཞབས་ཏོག་གི་ལྕོགས་གྲུབ་དང་འཕུར་འགྲུལ་གྱི་ཉམས་མྱོང་ཚུ་ཡར་དྲག་གཏང་ཐབས་ལུ་ཊེ་རེ་ཝེལ་པོཌ་དང་ཕིན་མོན་དེ་ལས་ཀར་བོན་ཀླིག་ཟེར་མི་རྒྱལ་སྤྱིའི་མཐུན་རྐྱེན་ཚུ་དང་མཉམ་འབྲེལ་འབད་ཡོདཔ་ཨིན་མས། རྒྱལ་སྤྱིའི་མཐུན་རྐྱེན་ཚུ་ཡང་མཁའ་འགྲུལ་ལས་སྡེ་གིས་རྒྱལ་སྤྱི་ནང་མཁའ་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ལོ་ངོ་11་འཁོར་བའི་དུས་སྟོན་བརྩི་སྲུང་འབད་ནི་གི་དོན་ལུ་སྒོ་འབྱེད་འབད་ནུག། ཏེ་ཊེ་རེ་ཝེལ་པོཌ་ཟེར་མི་རྒྱལ་སྤྱིའི་མཉམ་འབྲེལ་ལམ་ལུགས་འདི་གིས་ལྟ་བཤལ་ལས་སྡེ་ཚུ་དང་གཅིག་ཁར་འབྲེལ་བ་ཡར་དྲག་གཏང་ཚུགས་ནི་ཨིན་མས། དེ་ལས་ཕིན་མོན་ཟེར་མི་མཐུན་རྐྱེན་འདི་གིས་དངུལ་སྤྲོད་ནི་གི་ཐབས་ལམ་ནང་ལུ་གཡོ་སྒྱུ་ཡོད་མི་བལྟ་སྟེ་ཉེན་སྲུང་འབད་ཚུགས་ནི་ཨིན་མས། དེ་བཟུམ་སྦེ་ཀར་བོན་ཀླིག་ཟེར་མི་འདི་གིས་འགྲུལ་པ་ཚུ་ལུ་ནག་རླུང་མར་ཕབ་འབད་ནི་ལུ་ལྷན་ཐབས་འབད་ནི་གི་དོན་ལས་མཐའ་འཁོར་ཡུན་བརྟན་བཞག་ནི་ལུ་ཁས་བླངས་འབད་མི་འདི་གསལ་སྟོན་འབདཝ་ཨིན་མས། མཐའ་འཁོར་ཉམས་སྲུང་གི་ལས་རིམ་དང་གཅིག་ཁར་ལུ་བཀྲ་ཤིས་མཁའ་འགྲུལ་གྱིས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་གཅིག་ཁར་མཐའ་འཁོར་དང་མཐུན་པའི་གི་ལས་རིམ་ཚུ་གི་དོན་ལུ་མཉམ་འབྲེལ་འབད་ནི་ཨིནམ་སྦེ་བཤད་ཅི། ཏེ་རྒྱལ་ཁབ་ནང་ལུ་སྒེར་གྱི་མཁའ་འགྲུལ་ལས་སྡེ་ཟེར་རུང་བཀྲ་ཤིས་མཁའ་འགྲུལ་གཅིག་ལས་བརྒལ་མེདཔ་ཨིན། རྒྱལ་ཁབ་ནང་ལུ་འགོ་དང་པ་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འགོ་འདྲེན་འཐབ་ནི་ཨིན་མི་བྷུ་ཊཱན་T20 International Quadrangular Series གི་དོན་ལས་འབྲུག་པའི་གི་ཕོ་སྐྱེས་རྒས་ཤོས་ཀྱི་སྡེ་ཚན་འདི་ཐིམ་ཕུག་ལུ་སྦྱང་བ་ཚུ་འབད་བའི་བསྒང་ར་འདུག། དེ་བཟུམ་སྦེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་ཅིག་ཨིན་ཌོ་ནེ་ཤི་ཡ་རྒྱལ་ཁབ་ཨིནམ་ད་རྒྱལ་ཁབ་འདི་ནང་གི་རྩེད་འགྲན་པ་ཚུ་ཡང་གཟའ་མིག་དམར་གྱི་ཚེ་རྒྱལ་ཁབ་ནང་ལུ་ལྷོད་དེ་ད་རེས་སྦྱང་བ་ཚུ་འབད་དོ་ཡོདཔ་སྦེ་བཤད་ཅི། ཏེ་འགྲན་བསྡུར་འདི་ཡང་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་སྦེ་འགོ་འདྲེན་འཐབ་ནི་ཨིནམ་ལས་འབྲུག་དང་ཨིན་ཌོ་ནེ་ཤི་ཡ་གི་རྩེད་འགྲན་པ་ཚུ་གཟའ་ཉིམ་གི་ཚེ་དགེ་ལེགས་ཕུག་ལུ་འགྱོ་ནི་ཨིན་མས། དེ་ལས་གཞན་མི་ཐའི་ལེནཌ་དང་མཱལ་ཌིབས་ཀྱི་སྡེ་ཚན་ཚུ་གཟའ་ལྷགཔ་གི་ཚེ་རྒྱལ་ཁབ་ནང་ལུ་ལྷོད་ནི་ཨིན་མས། ཏེ་འགྲན་བསྡུར་འདི་གི་རྩེད་འགྲན་འགོ་དང་པ་ར་སྤྱི་ཟླ་འདི་གི་སྤྱི་ཚེས་19་ལུ་འབྲུག་དང་ཐའི་ལེནཌ་གི་བར་ན་ལུ་རྩེད་འགྲན་འབད་ནི་སྦེ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བདེ་ཆེན་ཕོ་བྲང་གི་མདུན་སློབ་གྲྭ་ལོག་བཞེངས་ནི་གི་ས་བླང་རྟེན་འབྲེལ་གནང་ས་ལུ་དབུ་བཞུགས་གནང་ཡི། དུས་ཅི་གི་འཛམ་གླིང་སེམས་ཁམས་འཕྲོད་བསྟེན་གྱི་ཉིནམ་འདི་ལ་ས་ལུ་སེམས་ཁམས་འཕྲོད་བསྟེན་ཟེར་བའི་བརྗོད་དོན་གུ་ལུ་བརྩི་སྲུང་འབདཝ་ཨིན་མས། རྒྱལ་ཁབ་ནང་ལུ་བྷུ་ཊཱན་T20 International Quadrangular Series ཟེར་མི་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འདི་གི་དོན་ལས་འབྲུག་པའི་གི་སྡེ་ཚན་འདི་སྦྱང་བ་ཚུ་འབད་བའི་བསྒང་ར་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8་པའི་ཚེས་8་ཆད་པའི་ཚེས་9་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་ས་ལུ་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་ཚེས་10་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་ས་ལུ་བཅར་ནི་དང་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཨིན་བར་ཊར་ཨེར་ཀོན་ཌི་ཤ་ནར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ཡིག་ཆ་ནང་ལུ་བསྒྱུར་བཅོས་འབད་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་གནད་དོན་ཁ་སྐོང་བཀོད་ཡོད་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཡང་ཅིན་ཐད་ཀར་ཨང་102ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིག་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་ RUBIMS ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊེ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞི་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17666885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིས་ཊམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་ འཁོད་དེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་ཚུད་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་བཟོ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624་དེ་ལས་330435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས། ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི་ལགས། ང་རའི་མིང་འདི་ཤེས་རབ་རྡོ་རྗེ་ཨིན། ཏེ་ད་རིས་ཀྱི་ལས་རིམ་ནང་གནད་དོན་འདི་ག་ཅི་གི་སྐོར་ལས་ཕུལ་ནི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ཀྱི་རྒྱལ་སྤྱི་གི་གནས་ཚད་ཁར་ད་རེས་འགོ་དང་པ་ཀྲི་ཀེཊ་ཀྱི་འགྲན་བསྡུར་འདི་Bhutan T20 International Quad Series ཟེར་རྒྱལ་ཁབ་བཞི་གི་བར་ན་ང་བཅས་འབྲུག་རྒྱལ་ཁབ་དང་ཐའི་ལེནཌ་ཨིན་ཌོ་ནེ་ཤི་ཡ་དང་མཱལ་ཌིབས་རྒྱལ་ཁབ་བཞི་གི་བར་ན་སྦེ་ཀྲི་ཀེཊ་ཀྱི་འགྲན་བསྡུར་འདི་འགོ་འདྲེན་འཐབ་ནི་ཨིནམ་ལས་ད་འགྲན་བསྡུར་སྦོམ་ཤོས་འདི་དེ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ས་ཁར་ལུ་འགོ་འདྲེན་འཐབ་སྦེ་འབདཝ་ད་ད་གྲ་སྒྲིག་ཚུ་ག་དེ་སྦེ་ཚུད་དེ་ཡོད་ག། ཁོང་ར་རྩེད་འགྲན་པ་ཚུ་སྦྱོང་བརྡར་ཚུ་ག་དེ་སྦེ་འབད་དེ་ཡོད་ག། རྩེད་འགྲན་འདི་ལས་འགྲན་བསྡུར་འདི་ནང་ལས་ད་རེ་བ་དང་རེ་ཆེ་ཚུ་ག་དེ་སྦེ་བསྐྱེད་དོ་ག། དེ་ཚུ་གི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ཅིག་ནཱ་ལས་མར་བཟོ་སྟེ་ཕུལ་གེ་ཟེར་ཞུ་ནི་ལགས། ཏེ་ད་རིས་ནཱ་ད་ལྟོ་ནཱ་རྒྱང་བསྒྲགས་ལྟེ་བ་ནང་ལུ་ཁོང་འབྲུག་ཀྲི་ཀེཊ་སྐྱོད་ཚོགས་ཀྱི་ནང་ལས་ལས་རིམ་འགོ་འདྲེན་འཐབ་མི་ད་ལྟོ་མར་ད་རེས་ཀྱི་འགྲན་བསྡུར་འདི་རྒྱལ་སྤྱི་གི་འགྲན་བསྡུར་འདི་དགེ་ལེགས་ཕུག་རྒྱལ་སྤྱི་ཀྲི་ཀེཊ་རྩེད་ཐང་ནང་སྦེ་འགོ་འདྲེན་འཐབ་ནི་ཨིན་པས། ཏེ་དེ་ལས་བརྟེན་ཏེ་གིས་སྦེ་ད་མར་གྱི་ད་རེས་ཀྱི་འགྲན་བསྡུར་གྱི་དོན་ལས་ལས་རིམ་འགོ་འདྲེན་འཐབ་མི་འབྲུག་ཀྲི་ཀེཊ་སྐྱོད་ཚོགས་ནང་ལས་རྡོ་རྗེ་མཁའ་འགྲོ་ནཱ་བྱོན་ཏེ་ཡོད། ཏེ་དེ་དང་ཆ་འདྲཝ་སྦེ་ད་རྒྱལ་ཡོངས་ཀྱི་རྒས་ཤོས་ཀྱི་ཀྲི་ཀེཊ་ཀྱི་སྡེ་ཚན་གྱི་སློབ་སྟོན་པ་གོངམ་དཀོན་མཆོག་ནོར་བུ་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ཏེ་ཁོང་གཉིས་དང་གཅིག་ཁར་སྦེ་ནཱ་ལས་མར་དྲི་བ་དྲིས་ལན་ཚུ་འབད་དེ་ཕུལ་གེ། ཏེ་དང་པ་ར་ད་དྲི་བ་འདི་ལས་རིམ་འགོ་འདྲེན་འཐབ་མི་རྡོ་རྗེ་མཁའ་འགྲོ་ལུ་བཀོད་དགོ་པས་ལགས། ད་རྒྱལ་སྤྱི་གི་གནས་ཚད་ཁར་ཨིན་པས། ད་རྒྱལ་སྤྱི་གི་སྡེ་ཚན་བཞི་ནང་འོང་སྦེ་འབདཝ་ད་དེ་འགྲན་བསྡུར་ཆུང་ཀུ་མེན་པས། གནམ་མེད་ས་མེད་སྦོམ་ཅིག་ཨིན་པས། དེ་སྦེ་འབདཝ་ད་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་དེ་བཟུམ་གྱི་འགྲན་བསྡུར་ཅིག་གི་དོན་ལས་གྲ་སྒྲིག་ཚུད་ནི་གི་དོན་ལས་གདོང་ལེན་ཚུ་ག་དེ་སྦེ་བྱུང་ཡི་ག། རྡོ་རྗེ་ཨ་ནི་ཅིག་གསུང་གནང་ལགས། ལགས་བཀའ་དྲིན་ཆེ། ཅེ་ལེན་ཇེས་འདི་ལེ་ཤ་ཡོད་ལགས། To host important international tournaments in a small country like ours comes with a significant logistical and operational. ལགས། ང་བཅས་ཨ་ནི་འགོ་འདྲེན་འཐབ་ད་ལུ་ཨ་ནི་ལོ་ཇིས་ཊིཀ་དང་དེ་ལས་ཊེན་སི་པོར་ཊེ་ཤཱནས་ཀྱི་པོརོབ་ལེམ་ཡོད་ལགས། ཊི་ཀེཊས་ཐོབ་ནི་གི་ལཱ་ཁག་བཏངམ་ལགས། ཏེ་དེ་འབདཝ་ད་ལུ་ང་བཅས་ཨ་ནི་ད་རུང་ཨོག་ཊོ་བར་མནཐ་འདི་ཊུ་རིསཊ་གི་སི་ཛན་མེད་པ་ལགས། ཏེ་དེ་འབདཝ་ད་ལུ་ང་བཅས་ཊི་ཀེཊས་ཐོབ་ནི་ཨ་ཙི་ལཱ་ཁག་བཏང་ཡི་ལགས། ཏེ་ད་རུང་ཁོང་ཚུ་གིས་ཨ་ནི་བི་ཛཱས་འདི་ཚུ་ཨེཔ་ལའི་རྐྱབ་དགོཔ་ལེ་ཤ་འདུག། ཨ་ནི་འབདཝ་ད་སྟབས་མ་བདེཝ་ཧ་ལམ་ཐོན་ཡི་ལགས། ཨིན་དེ་ར་འབད་རུང་ང་བཅས་ཀྱིས་ད་ལྟོ་ཀོ་ཨོར་ཌི་ནེཊ་འབད་ཚུགསཔ་ཅིག་ཏེ་ they are here ལགས། ཏེ་དེ་འབདཝ་ད་ལུ་ད་རུང་སོ་སོ་ཅིག་འདི་ང་བཅས་ཀྱི་ཨ་ནི་ཝེ་དར་ཀོན་ཌི་ཤཱནས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་རྟག་ར་ཆརཔ་རྐྱབ་རྐྱབ་ནི་འདི་གིས་ལགས། ང་བཅས་ད་ལྟོ་གྲའུནཌ་གི་པི་རི་པ་རེ་ཤཱནས་འདི་ཚུ་ཨ་ཙི་ལེགས་ཤོམ་སྦེ་འབད་མ་ཚུགས་ལགས། ད་ལྟོ་དེ་འབདཝ་ད་ལུ་ང་བཅས་ཀྱི་ཨ་ནི་སེན་ཊར་པིཆ་འདི་ལགས། ཀྲི་ཀེཊ་རྩེད་སའི་ས་གོ་འདི་ལེགས་ཤོམ་སྦེ་ར་མེན་ཊེན་འབད་དེ་ཡོད་ལགས་ང་བཅས་ཀྱིས། ཏེ་ཨ་ནི་འབདཝ་ད་ལུ་ད་ལྟོ་ཨ་ཙི་ལཱ་ཁག་བཏང་སྟེ་ར་ཡོད། དེ་འབདཝ་ད་ང་བཅས་ཀྱི་གྲའུནཌ་སི་ཊཱཕ་འདི་ཚུ་གིས་ they have been working really hard. ཏེ་ཨ་ནི་བཟུམ་སྦེ་སྦེ་ they are coming up with the solutions. ཏེ་ལེགས་ཤོམ་ར་འགྱོ་དོ་ལགས། ལགས། ཏེ་ད་རྒྱལ་སྤྱི་གི་དང་དེ་འདི་ད་ཁོང་ནཱ་འོང་འབདཝ་ད་ལུ་ལཱ་འབད་དགོ་པའི་ཚུ་མང་ཤོས་ང་བཅས་ཀྱིས་འབད་སྨོ་ལགས། དེ་འབདཝ་ད་ཁོང་སྡེ་ཚན་གཞན་མི་གསུམ་འདི་ད་མཱལ་ཌིབས་དང་ཐའི་ལེནཌ་དང་ཨིན་ཌོ་ནེ་ཤི་ཡ་ཁོང་ནཱ་འབོ་ནི་གི་དོན་ལས་དེ་ཚུ་ག་དེ་སྦེ་འབད་ཡི་ག། ང་བཅས་ཀྱིས་བྷུ་ཊཱན་ནང་ལུ་ལགས་ first time international tournament host འབད་ནི་པི་ལེན་འདུག་ལགས། ང་བཅས་ཀྱི་སི་ཨི་ཨོ་གི་པི་ལེན་ཨིན་ལགས། ཏེ་ཨ་ནི་པི་ལེན་འདི་ང་བཅས་ཀྱིས་ག་དེ་སྦེ་ཨེག་ཛི་ཀིའུཊ་འབད་ན་ཟེར་མནོ་སྦེ་སྦེ་ང་བཅས་གཞན་མི་ཀཱན་ཊིས་འདི་ཚུ་ལགས་མཱལ་ཌིབས་ཨིན་ཌོ་ནེ་ཤི་ཡ་དེ་ལས་ཐའི་ལེནཌ་ལུ་ཨིན་ཝི་ཊེ་ཤཱན་ལེ་ཊར་ཅིག་བསྐྱལ་ཡི་ལགས། ཏེ་འདི་བསྐྱལཝ་ད་ལུ་ཁོང་ཚུ་ཡང་ཏེ་འབྲུག་རྒྱལ་ཁབ་ནང་ལུ་འོང་ནི་གི་གོ་སྐབས་ཅིག་འདུག། རྩེད་ནི་གི་གོ་སྐབས་ཅིག་འདུག་ཟེར་མནོ་སྦེ་ཏེ་ཁོང་ཚུ་གིས་ཨི་མི་ཌི་ཡེཊ་ལི་ང་བཅས་ནཱ་ཨེག་སེཔཊ་འབད་ཡི་ལགས། ཏེ་ནཱ་འོང་ནི་གི་ལགས། ཏེ་ཨ་ནི་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཡི་ལགས། ཏེ་ཊོར་ན་མེནཊ། ཁོང་ལས་ནཱ་ལུ་མི་འོང་ཟེར་སླབ་མི་གི་ལོ་རྒྱུས་འདི་མ་ཐོན་སྨོ་ལགས། ག་ར་གིས་ཐད་ཀར་དུ་བཅའ་མར་གཏོགས་ནི་ནང་སྤྲོ་བ་བསྐྱེད་སྦེ། ད་དཀོན་མཆོག་ཁྱོད་ལུ་ཅིག་ད་སྡེ་ཚན་གྱི་སློབ་སྟོན་པ་ཁྱོད་ར་འབདཝ་ད་ལུ་ད་ཨ་ལུ་ཚུ་གིས་ད་རེས་ཀྱི་འགྲན་བསྡུར་འདི་ག་དེ་སྦེ་ཨིན་ཟེར་ཅིག་མནོ་སྟེ་གོ་ལགས། གྲ་སྒྲིག་འདི་ཚུ་ག་དེ་སྦེ་འབད་དོ་ཨ་ནི་ཅིག་གསུང་གནང་ལགས། ཨ་ལུ་འདི་ཚུ་གནམ་མེད་ས་མེད་སྤྲོ་བ་བསྐྱེད་དོ་ལགས། ད་འབྲུག་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ལུ་ཚུ་གནམ་མེད་ས་མེད་ཨ་ནི་ཁོ་གི་ཚོར་སྣང་ར་མ་འདྲཝ་ཅིག་སྐྱེས་སྦེ་ཏེ་ སློབ་སྦྱོང་འབདཝ་ད་ཡང་གནམ་མེད་ས་མེད་སྤྲོ་བ་ཅིག་སྐྱེས། ལགས། དེ་ལས་ང་ར་ར་ཨིན་རུང་སྟོནམ་ད་ལུ་གནམ་མེད་ས་མེད་འཇམ་མས་ལགས། ལགས། ཁོ་ར་ར་སྤྲོ་བ་སྐྱེས་ཏེ་འོངམ་ད། ལགས། ཏེ་ང་བཅས་ཀྱིས་ད་ལྟོ་སློབ་སྦྱོང་འབད་བའི་སྒང་ཁོ་ར་གིས་ད་ལྟོ་མེན་ང་བཅས་ཀྱི་ཕོ་ཀཱས་འདི་སི་ཀིལ་ཌི་ཝེ་ལོབ་མེནཊ་ནང་ཨིན་ལགས། ལགས། ད་ལྟོ་མངམ་ར་གསརཔ་འབད་ནི་དེ་གིས་སི་ཀིལ་དགོ་པས་ལགས། ཟེརཝ་ད། ལགས། ཏེ་ཨ་ནི་སི་ཀིལ་ཌི་ཝེ་ལོབ་མེནཊ་དེ་ལས་ཅིག་ང་བཅས་རྩེད་མི་འདི་ཚུ་མེན་ཊ་ལི་ཨ་ཙི་སི་ཊོང་མིན་འདུག་པ་ལགས། ཨ་ནི་མེན་ཊལ་རེ་ཟི་ལི་ཡེནསི་གི་དོན་ལུ། ལགས། སེ་ཤཱན་འདི་ཚུ་འབད། ལགས། དེ་ལས་ཕིཊ་ནེསི་འདི་ཚུ་ནང་ཝརཀ་འབད་དོ་ལགས། ལགས། ཏེ་ཨ་ནི་སྦེ་བལྟ་འབདཝ་ད་ད་ཧེ་མ་རྩེད་རྩེད་ཡི་ཧེ་མ་ད་ལོ་རྒྱུས་སླབ་འབད་བ་ཅིན་རྒས་ཤོས་ཀྱི་སྡེ་ཚན་འདི་ཚུ་གིས་སྤྱི་ལོ་2018ལུ་ACC ཅེ་ལེནཇ་ཀབ་ཟེར་སླབ་མི་གི་འགྲན་བསྡུར་འདི་མར་ཐའི་ལེནཌ་ལུ་སྦེ་རྒྱལ་ཁ་ཐོབ་སྟེ་ཡོད་སྨོ་ལགས། ཏེ་ཨ་ནི་སྦེ་འབདཝ་ད་ད་ཧེ་མ་དང་ཕྱདཔ་ད་ད་རེས་ཀྱི་ནང་ལུ་རྩེད་ས་ནང་ང་བཅས་ར་འབྲུག་རྒྱལ་ཁབ་ནང་སྦེ་འབདཝ་ད་ཐབས་ཤེས་འདི་ཚུ་ག་དེ་སྦེ་ཐེབས་སྦེ་བཏོན་ནི་གི་འཆར་གཞི་བརྩམ་དོ་སློབ་སྟོན་པ་ཁྱོད་རའི་ཁ་ཐུག་ལས། ད་ཨ་ནི་གི་ཐད་ཁར་ཡོདཔ་ད་འདི་ཏེ་ང་བཅས་ལུ་ཨ་ཙི་ཅིག་ཨ་ནི་ཨེཌ་ཝན་ཊེཇ་སའིཌ་ནང་ར་འོང་ཟེར་མནོཝ་མས་ལགས། ག་ཅི་སླབ་ད་ང་བཅས་ར་རྒྱལ་ཁབ་ནང་འབད་ནི་དེ་གིས་ད་ལྟོ་རྩེད་མི་འདི་ཚུ་མར་ད་ལྟོ་དགེ་ལེགས་ཕུག་ནང་མ་རྩེད་མི་ག་ཡང་མེད་ལགས། ག་ར་རྩེད་མར་གྱི་ཨ་ནི་པིཆ་སླབ་མས་པ་ལགས། ཨ་ནི་ཚུ་ག་དེ་སྦེ་ཨིན་ཨ་ནི་ཚུ་ག་ར་ཁོ་ར་གིས་ཧ་གོ་ལགས། ཏེ་ཨ་ནི་དང་འཁྲིལ་སྦེ་ཁོ་ར་གིས་རྩེད་ཚུགསཔ་ལགས། སོ་ཨ་ནི་འབད་ནི་དེ་གིས་གོ་སྐབས་འདི་དུས་ཅི་འདི་གནམ་མེད་ས་མེད་གོ་སྐབས་བཟང་པོ་ཅིག་ཐོབ་མས་ལགས་ཨ་ནི་གིས། ལགས་ལགས་ལགས། ཏེ་ད་འགྲན་བསྡུར་དེ་བཟུམ་སྦེ་རྒྱལ་སྤྱི་གི་འགྲན་བསྡུར་ང་བཅས་ར་ནཱ་འབྲུག་རྒྱལ་ཁབ་ནང་འོང་འབདཝ་ད་ད་རྩེད་རིགས་ཀྲི་ཀེཊ་རྐྱངམ་ཅིག་མེན་པར་ཕུཊ་བོལ་འབད་རུང་འདྲ་རྐང་རྩེད་ཀྱི་འབད་རུང་འདྲ་གཞན་མི་རྩེད་རིགས་ག་ཅི་ར་འབད་རུང་རྒྱལ་སྤྱི་གི་སྡེ་ཚན་དེ་ཚུ་ང་བཅས་ར་ནཱ་རྒྱལ་ཁབ་ནང་འོང་འབདཝ་ད་ལུ་དེ་གིས་ང་བཅས་ར་ནཱ་གི་རྩེདམོ་གོང་འཕེལ་བཏང་ནི་དང་ཡར་དྲག་བཏང་ནི་ནང་ལུ་གནམ་མེད་ས་མེད་ཕན་ཐོགས་བྱུངམ་མས་སྨོ་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ཀྱི་རྒྱལ་སྤྱི་གི་རྩེད་འགྲན་མར་དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་འབདཝ་ད་དེ་གིས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཀྲི་ཀེཊ་གི་གནས་ཚད་འདི་གོང་འཕེལ་བཏང་ནི་གི་ནང་ག་དེ་སྦེ་ཕན་ཐོགས་ཚུགས་ག་ཟེར་ག་དེ་སྦེ་གཟིགསཔ་མས་ལགས། ཨ་ནི་འདི་ང་བཅས་ར་ཀྲི་ཀེཊ་རྐྱངམ་ཅིག་མེན་པར་གཞན་མི་སི་པོརཊསི་གི་དོན་ལུ་གནམ་མེད་ས་མེད་ཨ་ནི་ལགས་སི་ཊེ་པིང་སི་ཊོན་བཟུམ་སྦེ་ཨིན་པས་ལགས། ཏེ་ང་བཅས་ཀྱི་ཊོར་ན་མེནཊ་འདི་ང་བཅས་ར་ཨ་ནི་TCM ཀམ་པ་ནི་ལས་ཨིན་ཌི་ཡ་ལས་འོང་དོ་ལགས། ཁོང་ཚུ་གིས་ཝརལཌ་ཝའིཌ་བོརོཌ་ཀཱསཊ་འབད་འོང་ལགས། ཏེ་ལགས། ICC TV ནང་ཡང་སྟོན་འོང་ལགས། ལགས། ཏེ་འདི་སྟོནམ་ད་ལུ་ང་བཅས་ར་གི་པི་ལེ་ཡརསི་ཀྲི་ཀེཊ་གི་རྐྱངམ་ཅིག་མེན་པར་གཞན་མི་ཚུ་ག་ར་གིས་བལྟ་སྟེ་ར་སྡོད་འོང་ལགས། ཊོར་ན་མེནཊ་གི་དོན་ལུ་ལགས། ལགས། ཏེ་ང་བཅས་ར་གི་བྷུ་ཊཱན་ནང་འཁོད་ནང་རྩེད་འོང་མས་ལགས་ཊོར་ན་མེནཊ་འདི། ཏེ་ཕྱི་ཁར་རྩེདཔ་ད་བྷུ་ཊཱན་ནང་འཁོད་ནང་རྩེད་རྩེདཔ་it's different kind of pride ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་བྷུ་ཊཱན་ནང་གི་སི་པོརཊསི་རྩེད་མི་ག་ར་ལགས། ལགས། ཨ་ནི་འདི་ཚུ་མ་འདྲཝ་ཅིག་སྦེ་ར་ཁོང་ར་ཡང་མོ་ཊི་ཝེཊ་ཐོན་ཏེ་གིས་ཏེ་སི་པོརཊསི་འདི་ཡར་རྒྱས་བཏང་འོང་ལགས། ལགས་ལགས་ལགས། ཏེ་ད་རྡོ་རྗེ་གིས་ད་ལྟོ་ཞུ་དོ་བཟུམ་སྦེ་TCM Sports Management Group ཟེར་མི་འདི་གིས་ཁོང་གིས་མར་ལས་ད་རྒྱལ་སྤྱི་གི་གནས་ཚད་ཁར་རྒྱང་བསྒྲགས་འབད་ནི་ཨིན་པས། ཏེ་ད་འབྲུག་རྒྱལ་ཁབ་ཀྱི་རྩེད་འགྲན་འདི་ཚུ་རྐྱངམ་ཅིག་མེན་པར་ཞིན་ན་གཞན་མི་སྡེ་ཚན་ཚུ་གི་རྩེད་འགྲན་ཡང་ག་ར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་དངོས་ཐོག་སྦེ་རྒྱང་མཐོང་ནང་ལུ་ཕུལ་འོང་ཟེར་ཞུ་ནི་ལགས། གཟིགས་ཏེ་ར་བཞུགས་གནང་། ཏེ་ད་ད་ཅི་ཁྱོད་མར་དགེ་ལེགས་ཕུག་གི་ད་པིཆ་དང་ད་ཀྲི་ཀེཊ་རྩེད་ས་གི་པིཆ་གི་ལོ་རྒྱུས་སླབ་འབདཝ་ད་མར་ལུ་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་གི་སྐོར་ལས་གནམ་མེད་ས་མེད་རྩེད་ཐང་འདི་གི་སྐོར་ལས་ཤེས་མི་གནམ་མེད་ས་མེད་མི་འོང་ནི་མས། ཏེ་མར་ལུ་ད་མཐུན་རྐྱེན་དང་འདི་ཚུ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ང་བཅས་ཨ་ནི་དགེ་ལེགས་ཕུག་ནང་ལུ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཀྲི་ཀེཊ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་གྲའུནཌ་ཟེར་ང་བཅས་ཡོད་པ་ལགས། ལགས། ཏེ་ཨ་ནི་ནང་ལུ་ང་བཅས་ཀྱི་པེ་ཝི་ལི་ཡན་ཡང་ཡོད་ལགས། ཏེ་འདི་ནང་ལུ་ང་བཅས་ར་མེཆ་ལྟ་བར་འོང་མི་འདི་ཚུ་གི་དོན་ལུ་པེ་ཝི་ལི་ཡནསི་འདི་ཚུ་ཡོད་ལགས། པི་རེ་པ་རེ་ཤཱནསི་འབད་དོ་ལགས། ཏེ་ལགས། པི་ལེ་ཡརསི་འདི་ཚུ་གི་དོན་ལུ་གཟུགས་འཁྱུ་ནི་གི་ས་གོ་དང་ལྟདམོ་ལྟ་ནི་གི་ས་གོ་འདི་ཚུ་ག་ར་ཡོད་ལགས། ལགས། ཏེ་ང་བཅས་གྲའུནཌ་གི་ཟུར་ཁ་ལས་ཕར་ཡང་ང་བཅས་ར་ཨ་ནི་ཨོ་ཌི་ཡེནསི་སྨོ་ལགས་སི་པེག་ཊེ་ཊརསི་འདི་ཚུ་གི་དོན་ལུ་ང་བཅས་ར་ཅེརསི་འདི་ཚུ་བཀོད། ལགས། ཏེ་སེ་ལེ་བྲེཊ་འབད་ནི་གི་ཨ་ནི་ཡོད་ལགས། ལྟ་ནི་གི་ལགས་ཨིན་ཇོའི་འབད་ནི་གི། གྲའུནཌ་གི་བོངས་ཚད་ཀྱི་ལོ་རྒྱུས་སླབ་པ་ཅིན་རྒྱལ་སྤྱི་གི་གནས་ཚད་ཁར་ར་ཡོད་པས། ག་དེ་སྦེ་ཡོད་ལགས། ང་བཅས་ཀྱིས་ཨ་ནི་ཊོར་ན་མེནཊ་ཧོསཊ་འབདཝ་ད་ལུ་ལགས་ང་བཅས་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་ཅིག་མིཊ་འབད་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་གྲའུནཌ་འདི་ད་ཀྲི་ཀེཊ་གི་70ཡཱརཌ་འདི་དགོ་ལགས། ཏེ་ཨ་ནི་འདི་ང་བཅས་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཀྲི་ཀེཊ་གྲའུནཌ་ནང་ཡོད་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རུང་པི་ལེ་ཡརསི་འདི་ཚུ་གི་ཌེ་སིང་རུམ་དང་དེ་ལས་ཊོའི་ལེཊསི་བཱཐ་རུམ་འདི་ཚུ་ག་ར་ཡོད་ལགས། ང་བཅས་ཀྱི་ནང་ན་ལུ་ཚང་སྟེ་ར། ལགས་ལགས། ད་དཀོན་མཆོག་ལུ་འགྱོ་གེ་ལགས། དཀོན་མཆོག་ད་སློབ་སྟོན་པ་གོངམ་ཁྱོད་ར་གིས་ད་ཅི་སླབ་དེ་ཨ་ལུ་ཚུ་ག་ར་སངས་ལང་སྟེ་འདུག་ཟེར་རྩེད་འགྲན་པ་ཚུ། དེ་འབདཝ་ད་ད་གདོང་ལེན་སྦེ་ལོགས་སུ་སྦེ་ཅིག་ཡོད་ཟེར་མནོཝ་མས། ག་དེ་སྦེ་མཐོངམ་མས་ལགས་ཨ་ནི། ད་གདོང་ལེན་ཟེར་རུང་ཏེ་ཨ་ནེམ་ཅིག་མི་མཐོང་པས་ལགས། ག་ཅི་སླབ་ད་རུང་ད་ཕྱི་ཁར་རྩེ་བར་འགྱོ་བ་ཅིན་འདི་ད་ཕྱི་ཁ་གི་ད་གནམ་གཤིས་གནས་སྟངས་ག་དེ་སྦེ་ཡོད་ག་ཨ་ནི་གི་ཚ་གྱང་ཅིག་ལང་དགོ་པས། དེ་ལས་ནཱ་ལས་ཐག་རིང་ས་ད་རུང་ཊེ་རེ་ཝལ་འབདཝ་ད་ཏེ་ཨ་ལུ་ཚུ་ན་མི་ཡང་ཐོནམ་མས། ལགས། དེ་འབདཝ་ད་ང་བཅས་རའི་རྒྱལ་ཁབ་ནང་འབད་ནི་འདི་གིས་འདི་ལགས་གདོང་ལེན་ད་ཨ་ནི་ཚུ་འདི་ཨ་ནེམ་ཅིག་མེད། ང་བཅས་ལེགས་ཤོམ་སྦེ་ར་འབད་ཚུགས་ཟེར་མནོཝ་མས་ལགས་ཨ་ནི་འདི། ལགས་ལགས། ཨ་ནི་འདི་ཁ་ལགས། འདི་ལགས། ཏེ་ཁོང་རྩེད་འགྲན་པ་14ཡོད་པའི་གི་ལོ་རྒྱུས་ཨིན་པས། ད་རེས་ཀྱི་རྒྱལ་ཡོངས་ཀྱི་སྡེ་ཚན་ནང་ལུ་ག་དེ་སྦེ་བཙག་འཐུ་ཚུ་ག་དེ་སྦེ་འབདཝ་སྨོ། ཁོང་ག་དེ་སྦེ་འཐུ་འཐུཝ་སྨོ་ལགས། ཏེ་ཨ་ནི་ང་བཅས་ཀྱི་མེན་ན་སི་ལེག་ཤཱན་ནང་མེན་པ་ལགས། སི་ལེག་ཤཱན་འབདཝ་ད་ལུ་ལགས་ང་བཅས་ར་གི་ཨ་ནི་སི་ལེག་ཤཱན་ཀོ་མི་ཊི་ཡོད་པ་ལགས། ལགས། ད་ཨ་ནི་འབདཝ་ད་ཌོ་མེསི་ཊིཀ་གི་མེཆ་གི་ཁོ་ར་གི་པར་ཕོར་མེནསི་འདི་ཚུ་དང་ལགས། ཏེ་ཨ་ནི་ང་བཅས་ནཱ་ཐིམ་ཕུག་ནང་སྦེ་BCC སུ་པར་ལིག་ཟེར་དེ་ལས་ Bhutan T20 Smash ཟེར། ཨ་ནི་གི་ཁོ་ཚུ་གིས་ག་དེ་སྦེ་རྩེད་འོང་མས་ག། པེ་རེ་ཤར་ག་དེ་སྦེ་ཧེན་ཌལ་འབད་འོང་མས་ག། ལགས། ཨ་ནི་ཚུ་ག་ར་བསྡོམས་དེ་ལས་ཨིན་ཊར་ནེ་ཤ་ནཱལ་པར་ཕོར་མེནསི་ལགས་ཧེ་མ་ག་དེ་སྦེ་རྩེད་ག། ཨ་ནི་ཚུ་ག་ར་བསྡོམས་སྦེ་ལགས་དེ་སི་ལེག་ཤཱན་ཀོ་མི་ཊི་གིས་ལགས་དེ་ལས་མི་14་ཨ་ནི་སྦེ་གདམ་ཁ་རྐྱབ་རྐྱབཔ་ཨིན་ལགས། ལགས། ཏེ་དེ་གི་གྲངས་སུ་ལས་ཁོང་ཝའི་འབད་ཚུགསཔ་སྨ་རེ་དྲག་ཤོས་ཡོད་སྨ་རེ་ཟེར་མི་གི་ཡོད་ག་ལགས། ཁོང་དག་པ་ཅིག་ག་དེ་སྦེ་ཡོད། ཨིན་ལགས། ཁོ་14་ག་ར་16་འབད་མི་རྐྱངམ་ཅིག་ཨིན་ལགས། ལགས། ད་ཨ་ནི་འབདཝ་ད་རུང་གཞོནམ་དང་དེ་ལས་རྒན་ཤོས་ལགས་མེན་པ་ལགས་ཨེགསི་པི་རི་ཡེནསི་པི་ལེ་ཡར་ཚུ། ལགས། ད་ཨ་ནི་རུང་བསྡོམས་འབདཝ་ད་ལུ་རུང་རྐྱབ་ཚུགསཔ་ཟེར་ར་བསྡོམས་མས་ལགས། ཨ་ནི་འདི་ད་མིང་ལགས་མིང་བཏོན་པ་ཅིན་ལགས་ད་ལྟོ་གསརཔ་ད་ང་བཅས་བསྟན་འཛིན་རབ་རྒྱས་སླབ་དོ་པ་ལགས། ཁོ་ད་གཞོནམ་ཨིན་ལགས། ལགས། ཏེ་ཁོ་གི་ཐད་ཁར་འབདཝ་ད་ལུ་རུང་གནམ་མེད་ས་མེད་16་ཨིན་ལགས། ལགས། ཏེ་ཁོ་ཅིག་སྦེ་དེ་ལས་ང་བཅས་ཀེབ་ཊེན་ལགས་འཕྲིན་ལས་རྒྱ་མཚོ། ལགས། དེ་ལས་ད་རུང་འཇིགས་མེད་སེང་གེ་ལེ་ཤ་ཨིན་ལགས་ཁོ་ཚུ། ལགས། ལགས་ལགས། ཏེ་ད་རྡོ་རྗེ་ལུ་ད་མ་གི་འགྲན་བསྡུར་གྱི་སྐོར་ལས་ལོ་རྒྱུས་སླབ་སྦེ་འབདཝ་ད་ལུ་ད་སྟབས་བདེཝ་མ་བདེཝ་འདི་ཐོན་སྲིད་ནི་མས། ད་འབདཝ་ད་མ་ས་གནས་ནང་ལྷོདཔ་ད་ལུ་མར་ལས་རྒྱབ་སྐྱོར་ཚུ་ག་དེ་སྦེ་འཚོལ་ཡི་ལགས། ད་དགེ་ལེགས་ཕུག་ཟེར་ག་ལས་ད་དགེ་ལེགས་ཕུག་ཧེ་མའི་དགེ་ལེགས་ཕུག་མེན་མས་སྨོ་ལགས། ད་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ས་གོ་མས། དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ས་གོ་མས། ཨ་ནི་སྦེ་འབདཝ་ད་ག་དེ་སྦེ་འབད་ཡི་ལགས། མ་ས་གནས་ཀྱི་གཞུང་དང་གཅིག་ཁར་ག་དེ་སྦེ་འགོ་འདྲེན་འཐབ་ཅི་ཨ་ནི་ཅིག། ང་བཅས་ཨ་ནི་ཊོར་ན་མེནཊ་ཧོསཊ་འབདཝ་ད་ལུ་ཨེ་པུ་རུ་ཝལསི་ལེན་དགོ་པས་ལགས། ལགས། གོ་ཝར་མེནཊ་ནང་ལས་དེ་ལས་ཨ་ནི་BOCགི་ཆ་རོགས་འབད་ཡི་ལགས། ལགས། དེ་ལས་ད་རུང་ང་བཅས་ཀྱིས་ཨ་ནི་པི་རེ་པ་རེ་ཤཱནསི་འབདཝ་ད་ལུ་ཨེ་པུ་རུ་ཝལསི་ལེན་དགོཔ་ལེ་ཤ་འདུག། དེ་ལས་ལགས། ང་བཅས་ཨ་ནི་སཔོར་ཊི་ཡང་དགོཔ་ལེ་ཤ་འདུག་ལགས། ལགས། ཏེ་ཨ་ནི་འབདཝ་ད་ལུ་དགེ་ལེགས་ཕུག་གི་ནང་ལས་ཁྲོམ་སྡེ་དེ་ལས་གསར་སྤང་རྫོང་ཁག་དེ་ལས་ཀོར་ཀོ་མི་ཊི་མེམ་བར་ལགས་GMCགི they were very supportive. ལགས། དེ་ལས་ཁོང་ཚུ་གིས་ཊོར་ན་མེནཊ་ཧོསཊ་འབད་ནི་གི་དོན་ལུ་སཔོར་ཊི་འབད། དེ་ལས་they have extended their ཨ་ནི་ལགས cooperation in making this tournament successful. ལགས་སོ། དེ་ནི་འབདཝ་ད་ལུ་ཏེ་we also have sponsors ལགས། ང་བཅས་ར་ཁོང་ཚུ་གིས་ག་དེ་སྦེ་ཆ་རོགས་འབད་ཡི་ལགས་བྷུ་ཊཱན་ཀི་རི་ཀེཊ་ལུ། ད་ལྟོ་ཁོང་ཚུ་གིས་ང་བཅས་མི་ཊིང་ཅིག་འབད་ཡི་ལགས། ཨ་ནཱ་ལུ་འབདཝ་ད་ལུ་they have agreed to help us during the tournament. ཏེ་ཨ་ནི་འབདཝ་ད་ལུ་they will ཨ་ནི་ལགས་ང་བཅས་ཀྱི་VIPའདི་ཚུ་བྱོན་འབདཝ་ད་ལུ་དེ་ལས་ཨ་ནི་མར་ཆང་འདི་ཚུ་ང་བཅས་ཀྱི་ཊེ་ཌི་ཤ་ནཱལ་ཨ་ནི་འབད་ནི་གི་ནང་ཆ་རོགས་འབད་ཡི། དེ་ལས་Royal Bhutan of Police they have also ཨ་ནི་ལགས་agreed on helping us. ལགས། ཨ་ནི་སེ་ཀུ་རི་ཊི་འབད་ནི་གི་ལགས། ལགས། ལགས། མ་པ་མར་ལས་དགོ་མི་གི་ལས་སྡེ་ཚུ་ལས་འདི་ག་ར་རྒྱབ་སྐྱོར་ཡོད་པའི་གི་ལོ་རྒྱུས་ར་ཨིན་མས་ཡོད་ལགས། རྒྱབ་སྐྱོར་ག་ར་ལས་ཐོབ་སྟེ་ཡོད། ལགས། ཏེ་མ་གི་ད་དགེ་ལེགས་ཕུག་གི་ནང་ཁོང་མ་དགེ་ལེགས་ཕུག་སྡོད་མི་ཚུ་གི་མི་ཚུ་ལས་ར་རྒྱབ་སྐྱོར་ཅིག་ཐོབ་ཅི་ག་ག་དེ་སྦེ། ང་བཅས་ཨ་ནི་ལོ་ཇིསི་ཊིཀསི་གི་པོརོབ་ལེམ་ཡོད་ལགས། ལགས། ཏེ་འདི་ཨིན་ལགས་མེན། ཏེ་ཨ་ནི་འབདཝ་ད་ལུ་དགེ་ལེགས་ཕུག་ནང་ལས་ཧོ་ཊེལསི་ཡོད་མི་འདི་ཚུ་གིས་ང་བཅས་ལུ་ང་བཅས་ར་གི་པི་ལེ་ཡརསི་འདི་ཚུ་གི་དོན་ལུ་ཨ་ནི་ཌིསི་ཀའུནཊ་རེཊ་ནང་ཧ་ལམ་ཅིག་ཨིན་ལགས། ལགས། ཏེ་ཁོང་ཚུ་གི་ནང་ལས་དེ་ལས་ཕུ་ཌིང་དང་ལོ་ཇིསི་ཊིཀསི་ཨ་ནི་གི་སཔོར་ཊི་ཡོད། ལགས། དེ་ལས་ལགས། ཨ་ནི་ཧོ་ཊེལསི་འདི་ཚུ་གི་ཕུ་ཌིང་གི་དེ་ཁར་ཡོདཔ་ད་ཌིསི་ཀའུནཊ་ཅིག་ཨིན་ལགས་ང་བཅས་ལུ། ལགས། དེ་ལས་ཨ་ནི་ང་བཅས་ར་གི་local communities are they very excited. ཏེ་ག་ར་ང་བཅས་ཀྱི་ཊོར་ན་མེནཊ་འདི་བལྟ་བར་འོང་ནི་སྦེ་ང་བཅས་ཨ་ནི་སྦེ་ཧ་གོ་ཡི་ལགས། ད་ཅི་ད་ལྟོ་ང་བཅས་ཡར་རྒྱབ་ཁར་གཟིགས་འབད་བ་ཅིན་ད་འགྲན་བསྡུར་འདི་གི་ད་རྒྱབ་སྐྱོར་འབད་མི་ངོ་མ་ཅིག་འདི་འབྲུག་དངུལ་ཁང་ཨིན་མས་ལགས། བྷུ་ཊཱན་BOB ཏེ་འགྲན་བསྡུར་གྱི་མིང་ཡང་ཏེ་ད་ལས་ཕར་BOB Bhutan T20 Quad Series ཟེར་ཨ་ནི་སྦེ་བསྒྱུར་བཅོས་འབད་དེ་འདུག། ཏེ་ད་འབྲུག་དངུལ་ཁང་གིས་མ་དོ་བར་གཞན་མི་གི་ཁ་ཐུག་ལས་ག་དེ་སྦེ་རྒྱབ་སྐྱོར་འབད་དེ་ཡོད། ང་བཅས་ཨ་ནི་Bhutan Airlines ལས་རྒྱབ་སྐྱོར་ཐོབ་ཅི་ལགས། ལགས། ང་བཅས་ཀྱི་ཨ་ནི་participating countries འདི་ཚུ་ང་བཅས་ནཱ་འོངམ་ད་ལུ་ལགས། ཊི་ཀེཊ་གི་ཀོན་སེ་ཤཱན་ཨ་ཙི་རེ་ཐོབ་ཅི་ལགས། ཌིསི་ཀའུནཊ། ལགས། ལགས། དེ་ལས་10 kg additional baggage ཡང་ཐོབ་ཅི་ལགས། ལགས། དེ་ལས་ང་བཅས་བཀྲ་ཤིས་གསལ་ནང་ལས་རྒྱབ་སྐྱོར་ཐོབ་ཅི་ལགས། ལགས། ཏེ་ཁོང་ཚུ་ང་བཅས་ཊོར་ན་མེནཊ་འདི་world wide broadcast འབདཝ་ད་ལུ་ནེཊ་ཝརཀ་གི་ཨི་ཤུསི་ཐོན་ནི་མས་པ་ལགས། ལགས། ཏེ་བཀྲ་ཤིས་གསལ་གྱིས་ང་བཅས་ལུ་རྒྱབ་སྐྱོར་ཡོད་ལགས། ལགས། ཨ་ནི་གི། ལགས་ལགས་ལགས། ད་རྒྱབ་སྐྱོར་གྱི་ཐད་ཁར་ཡོདཔ་ད་ཡོདཔ་ཅིག་ག་ར་ཡོད་པའི་ལོ་རྒྱུས་ར་ཨིན་མས། ཡོད་ལགས། ཨ་ནི་སྡེ་ཚན་གྱི་ལོ་རྒྱུས་སླབ་སྦེ་འབདཝ་ད་ད་ཅི་ཁྱོད་ར་གིས་གསུངས་ཏེ་རྒས་ཤོས་ཡོད་གཞོན་ཤོས་ཡོད་ཟེར། ད་མར་རྩེ་བར་འགྱོ་བའི་སྒང་ལས་ཁོང་14་ནང་ལས་11་ལས་བརྒལ་ད་རྩེད་ཐང་ནང་ཐེངས་མ་གཅིག་ནང་ཐོན་སྦེ་རྩེད་རིགས་ནང་ལུ་བཅའ་མར་གཏོགས་ནི་གི་གོ་སྐབས་མེད་འབདཝ་ད་ད་རྒན་ཤོས་དང་གཞོན་ཤོས་ཚུ་གི་བར་ན་ལུ་ད་འདྲ་མཉམ་སྦེ་བཞག་ནི་གི་དོན་ལས་མནོ་བསམ་ཚུ་ག་དེ་སྦེ་བཏང་དོ་ལགས། སློབ་སྟོན་པ་གོངམ་གིས། འདི་གི་ཐད་ཁར་ཡོདཔ་ད་འདི་ལགས་ཁོ་ད་གཞོནམ་དང་རྒན་ཤོས་ཟེར་ལགས་ཁོ་ནཱ་ཌོ་མེསི་ཊིཀ་རྩེདཔ་ད་ག་ར་གཅིག་ཁར་སྦེ་རྩེ་འོང་ལགས། ལགས། སོ་ཨ་ནི་གི་ཐད་ཁར་ཡོདཔ་ད་ལུ་ཁོ་ར་གི་ཀོ་ཨོར་ཌི་ནེ་ཤཱན་དང་ཨ་ནི་གི་འདི་ཏེ་ཧེམ་པར་མེད་པས་ཟེར་མནོཝ་མས་ལགས། ལགས། སོ་ཨ་ནི་འབད་ནི་དེ་གིས་རོགས་རྒན་ཤོས་འདི་ཚུ་གིས་འདི་རོགས་ཆུང་ཤོས་ལུ་ད་ཆུང་ཤོས་ཨིན་ཟེར་མ་བཞག་པར་ལགས། ད་ག་དེ་སྦེ་རྩེད་དགོཔ་ཨིན་ན་རྒྱབ་སྐྱོར་འབད། ཏེ་ཆུང་ཤོས་འདི་ཚུ་ལུ་རོགས་ག་དེ་སྦེ་པར་ཕོར་མེནསི་ཨིན་ཀི་རིསི་འབད་ནི་ཨིན་ན་ག་དེ་སྦེ་ལེགས་ཤོམ་རྐྱབ་ཚུགས་ན་གའིཌ་འབད་འབད་ས་ཨིན་ལགས། ཨ་ནི་གི་ཐད་ཁར་འདི་ལུ་རོགས་ཇུ་ནི་ཡར་འདི་ཚུ་གིས་ཨ་ནི་དང་འཁྲིལ་སྦེ་རོགས་པར་ཕོར་མེནསི་ལེགས་ཤོམ་སྦེ་ར་ཐོན་འོང་མས་ལགས། ལགས་སོ། ལགས། ཏེ་ད་རྒྱལ་སྤྱི་གི་རྩེད་འགྲན་སྦེ་རྩེད་ས་འདི་ང་བཅས་ར་ནཱ་ང་བཅས་ར་རྒྱལ་ཁབ་ནང་སྦེ་འབདཝ་ད་ད་རེ་བ་ཚུ་ག་དེ་སྦེ་བསྐྱེད་དོ་གོ། རེ་ཆེ་ཚུ་ག་དེ་སྦེ་ཡོད་གོ་ཨ་ནི་ཅིག། རེ་ཆེ་འདི་སྦོམ་སྦེ་ར་ཡོད་ལགས། ང་བཅས་ར་རྒྱལ་ཁབ་ནང་འབད་ནི་འདི་གིས་ད་རེ་ཆེ་འདི་ང་བཅས་རྐྱངམ་ཅིག་མེན་པར་ང་བཅས་འབྲུག་མི་འདི་ཚུ་ཡང་ཏེ་རེ་ཆེ་བསྐྱེད་སྦེ་ར་སྡོད་དོ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ང་བཅས་ཀྱིས་ལེགས་ཤོམ་འབད་ཚུགས་ཟེར་ར་མནོཝ་མས་ལགས། ད་ལྟོ་སྦྱང་བ་དང་ཨ་ནི་གི་དུས་ཚོད་ལེགས་ཤོམ་ཐོབ། ཨ་ནི་འབདཝ་ད་ལུ་ཏེ་ཐེ་ཅིག་མི་ཤོར་དོ་ཟེར་ར་ལགས་སོ། ཏེ་ད་ཐད་ཀར་དུ་དེ་བཟུམ་གྱི་རྩེད་འགྲན་ནང་བཅའ་མར་གཏོགས་འབདཝ་ད་དམིགས་ཡུལ་ཅིག་དགོ་སྨོ་ལགས། ག་ཏེ་ཚུན་ཚོད་ལྷོད་ནི་གི་དམིགས་ཡུལ་བསྐྱེད་དོ། ང་བཅས་ཀྱི་ཨེམ་འདི་ད་ཕའི་ནཱལ་ར་གྱེན་ནི་ར་ཡོད་ལགས། ཨིན་ནི་འདི་ལགས། དེ་འབདཝ་ད་ཏེ་ད་ག་དེ་སྦེ་འགྱོ་འོང་ག་ཨ་ནི་ཚུ་འདི་ཏེ་ང་བཅས་ར་གིས་ཨ་ནི་ག་ཅི་ཨ་ནི་མེཆ་རྩེདཔ་ད་རྐྱངམ་ཅིག་མི་ཤེས་པས་ལགས། སོ་ཨ་ནི་གྱེན་དམིགས་ཡུལ་འདི་གྱེན་ནི་ར་ཡོད་ལགས། ལགས་སོ། ཏེ་ད་རྩེད་འགྲན་གྱི་དོན་ལས་སྦྱོང་བརྡར་ཚུ་འབད་འབདཝ་ད་རུང་གཞན་མི་རྒྱལ་ཁབ་ཀྱི་ད་ཐའི་ལེནཌ་ཨིན་ཌོ་ནེ་ཤི་ཡ་དང་མཱལ་ཌིབས་ཟེར་མི་ཁོང་གི་རྩེད་ཐངས་ཚུ་ག་དེ་སྦེ་འདུག་ག་ཨ་ནི་ཚུ་ཡང་བལྟ་ཡི་ག་ལགས། ག་དེ་སྦེ་གཟིགས་ཅི་ག་ཟེར། ཨ་ནི་འདི་ཚུ་འདི་ང་བཅས་ནཱ་ཨ་ནི་ང་བཅས་ནཱ་མི་ཊིང་འབདཝ་ད་ལུ་ལགས་ཀེབ་ཊེན་དང་ང་བཅས་མི་ཊིང་འབདཝ་ད་ལུ་ཁོ་ར་གི་སི་ཊེནཐ་དང་ཝིཀ་ནེསི་འདི་ཚུ་ང་བཅས་ཨ་ནི་ཨེ་ན་ལའིཛ་འབད་དོ་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ང་བཅས་གེམ་གྱི་ཊེཀ་ཊིཀསི་སླབ་མི་ལགས། དེ་ལས་སི་ཊེ་རེ་ཊི་ཇིས་སླབ་མི་ལགས། ཨ་ནི་ཚུ་ཁོ་ཚུ་ཝིཀ་ནེསི་དང་སི་ཊེནཐ་བལྟ་སྦེ་ར་ཨ་ནི་སྦེ་བཟོ་དོ་ལགས། ལགས་ལགས། ད་རྡོ་རྗེ་ཁྱོད་ད་ལོ་རྒྱུས་སླབ་འབདཝ་ད་ད་རྩེད་ས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཨིན་ཟེར་སླབ་ཨིན། དེ་འབདཝ་ད་ལྟདམོ་བལྟ་མི་ང་བཅས་ར་འབྲུག་མི་ཚུ་མ་འོང་པ་ཅིན་དེ་ནང་ལུ་ཨ་ཙི་ལཱ་ཁག་བཏང་ནི་འོང་སྨོ་ཤིག་ལགས། ང་བཅས་ར་མར་རྩེད་འགྲན་པ་འབད་མི་ཚུ་རང་ར་འབད་རུང་ད་རྩེད་འགྲན་ཐང་ནང་འགྱོ་སྦེ་སྦེ་ཧམ་ཐལ་ཐལ་སྦེ་ལུས་ནི་གི་ཉེན་ཁ་ཡང་འདུག། ཏེ་ལྟདམོ་བལྟ་མི་ཡོད་པ་ཅིན་བརྩོན་ཤུགས་དང་དེ་ཚུ་ཅིག་སོ་སོ་འོང་ནི་འོང་སྨོ་ལགས། ཨ་ནི་འབད་ནི་དེ་གིས་ད་ལྟདམོ་བལྟ་མི་ཚུ་མར་རྒྱལ་སྤྱིའི་ཀྲི་ཀེཊ་གི་རྩེད་ཐང་ནང་ལུ་འོང་ཚུགས་ནི་གི་དོན་ལས་འབྲུག་ཀྲི་ཀེཊ་བཀོད་ཚོགས་ཀྱི་ཁ་ཐུག་ལས་ལཱ་ཅིག་ག་དེ་སྦེ་འབད་དོ་ག་ཟེར། ང་བཅས་ཨ་ནི་དགེ་ལེགས་ཕུག་ནང་ལུ་ང་བཅས་ར་གི་ལཱ་འབད་མི་ཚུ་ཡོད་པ་ལགས། ཏེ་ཁོང་ཚུ་ནང་ལས་ཧ་གོ་དོ་བཟུམ་འབད་བ་ཅིན་ཏེ་དགེ་ལེགས་ཕུག་ནང་བཞུགས་མི་འདི་ཚུ་ག་ར་སྤྲོ་བ་བསྐྱེད་དེ་ར་ཡོད་ཟེར་མས་ལགས། ང་བཅས་ཊོར་ན་མེནཊ་འདི་ནམ་སི་ཊཱཊ་འབད་འོང་ག་ཟེར་ར་ལགས། ཏེ་ང་བཅས་ད་ལོ་མི་ཌི་ཡ་ནང་ལུ་ཡང་ང་བཅས་ཨེཌ་ཝར་ཊའིཛ་ཨ་ཙི་རེ་འབད་དོ་ལགས། ཕེསི་བུཀ་ཨིནསི་ཊ་གརམ་ཡུ་ཊུབ་ནང་ལས་ཕར་ལགས། ང་བཅས་ཊོར་ན་མེནཊ་ནམ་འགོ་བཙུགས་དོ་ག་ག་ཏེ་ལུ་འགོ་བཙུགས་དོ་ག་ག་དེ་སྦེ་ར་འབད་དོ་ག་ལགས། ཏེ་ཨ་ནི་འབདཝ་ད་ལུ་ད་རུང་ང་བཅས་TCM ཀམ་པ་ནི་དེ་ལས་BBS དེ་ལས་ICCTV གིས་གློ་བཱ་ལི་བྲོཌ་ཀཱསཊ་འབད་འོང་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཊོར་ན་མེནཊ་འདི་བལྟ་ནི་གི་གོ་སྐབས་ག་ར་ལུ་ཡོད་ལགས། ཏེ་གྲའུནཌ་ནང་ལྷོད་མ་ཚུགས་རུང་ཊི་ཝི་ནང་ལུ་ལགས། དེ་ལས་ཨོན་ལའིན་པི་ལེཊ་ཕོརམསི་ནང་ལུ་ཡང་བལྟ་ནི་གི་གོ་སྐབས་ལེ་ཤ་ཡོད་ལགས། ལགས་སོ་ལགས་སོ། ཏེ་ད་འགྲན་བསྡུར་འདི་གི་སྐོར་ལས་ཐད་ཀར་དུ་ཞུ་བ་ཅིན་འགྲན་བསྡུར་འདི་བསྟུད་མ་གི་གཟའ་ཉིམ་གི་ཚེ་འགོ་བཙུགས་ནི་ཨིན་པས་ལགས། ད་རྩེད་འགྲན་དང་པ་གི་ནང་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་གཟའ་ཉིམ་གི་ཚེ་རྩེད་འགྲན་འབད་ནི་ཨིན་པས། ཏེ་ད་ཅི་ཞུ་དོ་བཟུམ་སྦེ་ད་ICCTV དང་ད་ལན་TCM གི་ཡུ་ཊུབ་གི་ས་གོ་ནང་ལས་ཕར་གཟིགས་མ་ཚུགས་ཏེ་ར་འབད་རུང་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དངོས་མཐོང་སྦེ་ཏེ་རྒྱང་མཐོང་གི་ནང་ལུ་ཕུལ་འོང་ཟེར་ཞུ་ནི་ལགས། ད་དཀོན་མཆོག་ཁྱོད་ལུ་ད་ཅི་ད་ང་བཅས་སློབ་སྟོན་འབད་ནི་གི་ལོ་རྒྱུས་སླབ་ཨ་ནི་སྦེ་འབདཝ་ད་ད་ཁྱོད་ར་སློབ་སྟོན་པ་གོངམ་སྦེ་ཡོདཔ་ཅིག་ལོ་དག་པ་ཅིག་ཡར་སོ་ཡི་སྨོ་ལགས། ད་ཀྲི་ཀེཊ་གི་རྩེད་འགྲན་གྱི་ཐད་ཁར་ལྷོདཔ་ད་ད་རེས་ཀྱི་འདས་པའི་གི་ལོ་གཉིས་གསུམ་ཅིག་ནང་ལུ་གོང་འཕེལ་དང་ཡར་རྒྱས་ཚུ་ག་དེ་སྦེ་འགྱོ་ཡི་ཟེར་མནོཝ་མས་གོ། དེ་གི་ཐད་ཁར་འདི་ལགས་ཡར་རྒྱས་དང་གོང་འཕེལ་འདི་ཧ་ལམ་ཡར་སོ་ཡི་ལགས། ད་རྩེད་མི་འབད་རུང་ཡང་གནམ་མེད་ས་མེད་ཨ་ནི་ནམ་བརསི་ནང་ཡང་ང་བཅས་གནམ་མེད་ས་མེད་ཨིན་ཀི་རིསི་འགྱོ་ཡི་ལགས་ཀྲི་ཀེཊ་གི་ལགས། ཏེ་ཨ་ནི་འབདཝ་ད་རུང་རྩེད་མི་ཨ་ལུ་ཆུང་ཀུ་འདི་ཚུ་རུང་གནམ་མེད་ས་མེད་སི་ཀིལ་དང་ཊེ་ལེནཊ་ཅིག་སྦེ་འོང་མས་ལགས། ཧེ་མ་ད་ང་བཅས་བཟུམ་གྱི་ད་བཟུམ་སྦྱོང་བརྡར་གནམ་མེད་ས་མེད་བྱིན་དགོཔ་ཟེར་མིན་འདུག་ལགས། ད་རེས་ནངས་པ་ཨ་ལུ་ཚུ་འདི་རོགས་ཨ་ཙི་བྱིནམ་ཅིག་རོགས་མགྱོགས་པ་མགྱོགས་པ་ཨ་ནི་ཀེཆ་ཨཔ་འདི་ཚུ་འབད་ཁོང་ར་གིས་སླབ་ཚུགས། ཨ་ནི་གིས་གནམ་མེད་ས་མེད་ཨ་ནི་ཁྱད་པར་འདི་འགྱོ་ཡི་ཟེར་མནོཝ་མས་ལགས། ལོ་གཉིས་གསུམ་གྱི་བར་ན་ལགས། ལགས་ལགས། ཏེ་ད་ད་རེས་ཀྱི་འགྲན་བསྡུར་འདི་ད་ལོག་ཅི་ར་ཞུ་དགོ་པས། རྩེད་ས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་འབདཝ་ད་དེ་གིས་ད་ཅི་འདི་ལྟདམོ་བལྟ་ནིའི་སྐོར་ལས་ཞུ་ཡི་པ་སྨོ་ལགས། ཏེ་དེ་གིས་ད་ཀྲི་ཀེཊ་ཁོ་ར་ར་ཡར་བཏང་ནི་གི་དོན་ལས་ཨ་ལུ་ཚུ་དེ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ག་དེ་སྦེ་ཕན་ཐོགས་སོ་ཟེར་མི་ཅིག་ལགས། ཏེ་ཨ་ནི་ཊོར་ན་མེནཊ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སླབ་ད་ཀྲི་ཀེཊ་འདི་ད་ལྟོ་ཡར་རྒྱས་འགྱོ་བའི་སྒང་ཨིན་པས་ལགས། ཏེ་ཨ་ནི་འབད་ནི་དེ་གིས་མི་མངམ་གིས་ར་མི་ཤེས་པས་ལགས། ད་ས་ནི་མཐའ་ཟུར་ནང་འདི་ཚུ་གིས་ལགས། ལགས་ལགས། ཏེ་ད་རྒྱང་མཐོང་ལས་ལགས་ལའིབ་འགྱོ་ཨ་ནི་འབདཝ་ད་ལུ་ཏེ་རོགས་རྒྱལ་ཁབ་ཀྱི་མི་འདི་ཚུ་གིས་ཡང་རོགས་མཐོང་སྦེ། ལགས། ཏེ་ནམ་བརསི་འདི་ཚུ་དེ་ལས་རོགས་ཨ་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་འོང་ཟེར་མནོཝ་མས་ལགས། ལགས་ལགས་ལགས། ཏེ་ད་ལན་ད་ད་རེས་ཀྱི་རྩེད་འགྲན་འགྲན་བསྡུར་འདི་ནང་ལུ་ད་རྒྱལ་ཁ་ཐོབ་པའི་གི་རེ་བ་ཡོད་ཟེར་ར་ཨིན་མས། དེ་ནང་ལུ་ལེགས་ཤོམ་སྦེ་འབད་ཚུགས་པ་དེ་གིས་ང་བཅས་རྒྱལ་སྤྱི་གི་གནས་ཚད་ཁར་ལུ་ད་རེང་ཀིང་ཟེར་མི་སྨོ་ལགས། དེ་ཡར་དང་མར་གྱི་ནང་ལུ་ག་དེ་སྦེ་ཕན་ཐོགས་འབྱུང་ཚུགས་ག་ཟེར་མི་ཅིག་ག་དེ་སྦེ་གཟིགས་ཅི་ཨ་ནི། རེང་ཀིང་གི་ཐད་ཁར་ལྷོདཔ་ད་ལགས་ད་ང་བཅས་ཀྱི་འདི་ནང་ཨ་ནི་ཀྲི་ཀེཊ་གི་ལགས་ཨ་ནི་ང་བཅས་རྒྱལཝ་ད་ལུ་ལགས་ང་བཅས་ཀྱི་རེང་ཀིང་གི་ད་ཐའི་ལེནཌ་འབད་བ་ཅིན་ང་བཅས་ཀྱི་གདོང་ཁར་ཨིན་ལགས། 63 དེམ་ཅིག་ནང་ཨིན་ལགས། སོ་ཁོ་ཚུ་ལས་རྒྱལ་ཚུགས་པ་ཅིན་ལགས་ང་བཅས་ཀྱི་ཨ་ནི་པོའིནཊ་འདི་ཚུ་འབདཝ་ད་ལུ་ཨ་ཙི་པོའིནཊ་མངམ་ཐོབ་པས་ལགས། པོའིནཊ་མངམ་ཐོབ། ལགས། ག་དེ་སྦེ་སླབ་ད་ཁོ་ཚུ་གདོང་ཁར་འདུག་པ་ལགས། ལགས། ཨ་ནི་གིས་ང་བཅས་ཀྱིས་ཁོ་ཚུ་རྒྱལ་ཚུགས་པ་ཅིན་ལགས་ཨ་ནི་རེང་ཀིང་འདི་ གནམ་མེད་ས་མེད་ཡང་ཁྱད་པར་འགྱོ་འོང་ཟེར་ཞུ་ནི་ལགས་གདོང་ཁར། ལགས་ལགས་ལགས། ཏེ་གོ་སྐབས་འདི་གནམ་མེད་ས་མེད་ར་སྦོམ་ཡོད་པའི་ལོ་རྒྱུས་མས་སྨོ་ལགས། ད་རྡོ་རྗེ་ཁྱོད་ཀྱི་ཁ་ཐུག་ལས་ད་ཨ་ནི་འགྲན་བསྡུར་འདི་ཁྱོད་ར་གིས་འགོ་འདྲེན་འཐབ་འབྲུག་ཀུན་སྐྱིད་ཚོགས་གཅིག་ཁར་ལཱ་ཧ་ལམ་ཅིག་འབད་ཟེར་ད་གྲུབ་འབྲས་སྟོན་ནི་གི་གདོང་ཁར་པར་འབདཝ་ད་ད་ལེགས་ཤོམ་སྦེ་བལྟ་འབད་བ་ཅིན་འདི་གིས་རྒྱལ་སྤྱི་གི་གནས་ཚད་ཁར་འབྲུག་རྒྱལ་ཁབ་འདི་ཀི་རི་ཀེཊ་རྩེད་ས་གི་ས་གོ་ཅིག་སྦེ་ངོས་འཛིན་འབད་ནི་ནང་ལུ་ལྷན་ཐབས་ག་དེ་སྦེ་འབྱུང་ཚུགསཔ་ག་ཟེར་མི་ཅིག་ལགས། ང་བཅས་ཀྱི་ཨ་ནི་ལོང་ཊརམ་གོལསི་སླབ་མས་པ་ལགས། ལོང་ཊརམ་བི་ཞཱན། ལགས། ང་བཅས་ལོང་ཊརམ་བི་ཞཱན་འདི་ར་ཨ་ནི་ལགས། ལགས། ང་བཅས་བྷུ་ཊཱན་འདི་ཨིན་ཊར་ནེ་ཤ་ནཱལ་ཧོསཊ་འབད་ཚུགསཔ་སྦེ་བཟོ་ནི་གི་ལགས། ཏེ་ང་བཅས་ར་ད་ལྟོ་ཕརསཊ་ཊོར་ན་མེནཊ་འབད་དེ་སག་སེསི་ཕུལ་འགྱོ་བ་ཅིན་ICC གིས་ཡང་མཐོང་སྟེ་འོང་པ་ལགས། དེ་ལས་ས་པོརཊ་ཡང་ཐོབ་ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལོ་ལྟར་བཞིན་དུ་ཊོར་ན་མེནཊ་ཧོསཊ་འབད་ནི་གི་པི་ལེནསི་ཡོད་ལགས། ཏེ་ཨ་ནི་འབདཝ་ད་ལུ་ཌི་ཝེ་ལོབ་མེནཊསི་འདི་ཚུ་ཡང་ཐོན་འོང་ལགས། དེ་ལས་ང་བཅས་ར་གི་པི་ལེ་ཡརསི་འདི་ཚུ་ད་ཁོང་ཚུ་ཡང་ད་སྨོ་ཤིག་ལགས། མོ་ཊི་ཝེཊ་ཐོན། དེ་དུས་འབདཝ་ད་ལུ་དེ་ལས་ད་རུང་ང་བཅས་ར་གི་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་འདི་ཚུ་ཡང་ཧ་ལམ་ཐོན་འོང་ལགས། ལགས། ཏེ་ང་བཅས་ཨ་ནི་ཨིན་ཊར་ནེ་ཤ་ནཱལ་ཧོསཊ་འབད་ཚུགས་པ་ཅིན་ལགས་ང་བཅས་ར་བྷུ་ཊཱན་ཀི་རི་ཀེཊ་རྐྱངམ་ཅིག་མེན་པར་ང་བཅས་ར་གི་རྒྱལ་ཁབ་ལུ་ཡང་ཕན་ཐོགས་འབྱུང་ལགས། ལགས་ལགས། ཏེ་ད་རྒྱལ་སྤྱི་གི་གནས་ཚད་ཁར་བལྟ་འབད་བ་ཅིན་གནས་སྟངས་འདི་ག་དེ་སྦེ་འདུག་གོ་ཟེར་བ་ཅིན་ཀི་རི་ཀེཊ་ལས་བརྟེན་ཏེ་གིས་སྦེ་ལྟ་བཤལ་ཡར་དྲག་བཏང་ཚུགས་པའི་གི་དཔེ་རྒྱལ་ཁབ་གཞན་ཁར་ལུ་འདུག་ཟེར་ཞུ་ནི་ལགས། ག་ཏེ་བལྟ་མི་དགོ་པས། ང་བཅས་ར་རྒྱ་གར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ཨོསི་ཊྲེ་ལི་ཡ་བཟུམ་གྱི་རྒྱལ་ཁབ་ཅིག་རྒྱ་གར་རྒྱལ་ཁབ་ནང་རྩེ་བར་འོང་པ་ཅིན་ཨོསི་ཊྲེ་ལི་ཡ་ལས་ཁོང་ར་ལྟདམོ་བལྟ་མི་གི་རྒྱབ་སྐྱོར་འབད་མི་གི་དུ་རུ་རུ་སྦེ་འོང་ནི་འདུག། ཏེ་དེ་བཟུམ་སྦེ་ཨིང་ལེནཌ་གི་སྡེ་ཚན་བཟུམ་ཅིག་ཨོསི་ཊྲེ་ལི་ཡ་འགྱོ་བ་ཅིན་ཨིང་ལེནཌ་གིས་ཁོང་ར་གི་ལྟདམོ་བལྟ་མི་དང་རྒྱབ་སྐྱོར་འབད་མི་ཚུ་དུ་རུ་རུ་སྦེ་འོང་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་མདང་ཞག་ལོ་རྒྱུས་སླབ་འབདཝ་ད་འགྲན་བསྡུར་དེ་ལས་བརྟེན་ཏེ་གིས་སྦེ་ཀི་རི་ཀེཊ་གི་ལྟ་བཤལ་ཡར་དྲག་བཏང་ནི་གི་ལོ་རྒྱུས་ཐོན་ཏེ་དེ་ཚུ་ག་དེ་སྦེ་མཇལཝ་མས་ལགས། ང་བཅས་ད་ལྟོ་དེ་སྦེ་བལྟཝ་ད་ལུ་ལགས་ང་བཅས་ར་ཨ་ནི་སི་པེག་ཊེ་ཊརསི་ལགས་ང་བཅས་ར་གི་བྷུ་ཊཱན་ནང་ལུ་ལེ་ཤ་ཡོད་ལགས། ལགས། ང་བཅས་ར་ཨ་ནི་ཨིན་ཊར་ནེ་ཤ་ནཱལ་ཊོར་ན་མེནཊསི་ཕྱི་ཁ་ལས་ཕར་རྩེ་འབདཝ་ད་ལུ་ང་བཅས་ར་གི་ཨོན་ལའིན་པི་ལེཊ་ཕོརམསི་ནང་ལས་བལྟ་བ་ཅིན་ང་བཅས་མི་ལི་ཡཱནསི་ནང་འོང་ནི་ཡོད་ལགས་བིའུསི། ལགས། ཨ་ནི་ཕྱི་རྒྱལ་ཁབ་ནང་ལས་ས་པོརཊ་ལགས། ལགས། ཏེ་ང་བཅས་ར་བྷུ་ཊཱན་ནང་འཁོད་ནང་ལུ་ཧོསཊ་འབདཝ་ད་ལུ་ལོ་ཀཱལ་མེ་ཅེསི་དེ་ཚུ་རྩེ་འབདཝ་ད་ལུ་དེ་ནང་ཡང་ང་བཅས་བལྟ་མི་ལེ་ཤ་ར་འོང་ནི་ཡོད་ལགས། ཊོར་ན་མེནཊསི་དེ་ཚུ་ནང་ཏེ་ས་པོརཊ་ཡོད། ཏེ་ང་བཅས་ར་པི་ལེན་འདི་ལེ་ཤ་སྦེ་འབག་ནི་སྦེ་ཨིན་ལགས། ཏེ་ཨེ་ཝི་རི་ཡར་ཨིན་ཀི་རིསི་འབད་འབད་སྦེ། ལགས་ལགས། ད་ཅི་སློབ་སྟོན་པ་གོངམ་དཀོན་མཆོག་ལུ་ཨ་ནི་ཅིག་ཞུ་དགོ་ནི་མས། ད་ཅི་རྩེད་འགྲན་གྱི་ཐད་ཁར་ལྷོདཔ་ད་སྦྱོང་བརྡར་གུ་རྐྱངམ་ཅིག་མེན་པར་ཞིན་ན་ཡར་རྒྱུག་མར་རྒྱུག་སྦེ་རྐྱབ་ཞིནམ་ད་སྦྱོང་བརྡར་རྐྱངམ་ཅིག་མེན་པར་ཞིན་ན་ཁོང་རྩེད་འགྲན་པ་ཚུ་གི་མེན་ཊལ་ཀོན་ཌི་ཤ་ནིང་ཟེར་སེམས་མནོ་བསམ་བཏང་ཐངས་ཀྱི་ཐད་ཁར་ལྷོདཔ་ད་ཡང་ཧ་ལམ་ཅིག་སྦྱོང་བརྡར་འབད་བའི་གི་ལོ་རྒྱུས་སླབ་ད་དེ་ཚུ་ག་དེ་སྦེ་མཛད་དོ་ལགས། ག་ཅི་སྨོ་ཟེར་བ་ཅིན་ད་ཧེ་མ་ཕྱི་ཁར་འགྱོ་འབདཝ་ད་ལུ་ད་བོ་ལིང་དང་ཕིལ་ཌིང་ཟེར་མི་དེ་ནང་ལུ་ཧ་ལམ་ལེགས་ཤོམ་སྦེ་རྩེད་དེ་ར་འབད་རུང་བེ་ཊིང་རྐྱབ་ནི་གི་ཐད་ཁར་ལྷོདཔ་ད་ལུ་ཨ་ཙི་ཅིག་འཐུས་ཤོར་སོ་ཅི་སྦེ། ཏེ་དེ་ད་ཡུདཔ་ཅིག་ཧ་ལམ་ལོ་བཅུ་ཐམ་ 15 དེ་ཅིག་འགྱོཝ་མས། ནམ་ར་ད་རུང་ཕྱི་ཁར་འགྱོ་འབདཝ་ད་སྟབས་མ་བདེཝ་འདི་བེ་ཊིང་ནང་ར་ཡུདཔ་ཅིག་ཨ་ཙི་ལཱ་ཁག་བཏང་དོ་བཟུམ་ཅིག་ཚོར་ཡི། ཨ་ནི་དེ་གི་ཐད་ཁར་ལྷོདཔ་ད་ཅིག་ག་དེ་སྦེ་འབད་དོ་ལགས། ནཱ་གིས་གསུངས་མི་འདི་བདེན་ལགས། ཏེ་ང་བཅས་ནམ་བེ་ཊིང་གི་སའིཌ་ནང་ར་འཐུས་ཤོར་མི་ལགས་མ་སྦྱོང་བརྡར་ཀོམ་པི་ཊི་ཤཱན་འབད་བའི་ཊའིམ་ནང་ལགས། སོ་དུས་ཅི་གི་ཐད་ཁར་ལྷོདཔ་ད་ལུ་ཅིག་འདི་ང་ཨ་ནི་མེན་པ་ལགས། མནོ་བསམ་བཏང་ཐངས་ཨིན་པས་ལགས་ང་བཅས་ཀྱི། ག་ཅི་སླབ་ཕྱི་ཁར་འགྱོ་བའི་སྒང་ལས་ཏེ་ནཱ་རོགས་ཁོ་ལས་ཡར་དྲག་རྩེད་ས་མཐོང་། ཨ་ནི་འབདཝ་ད་མོ་ར་ལི་ཌའུན་འགྱོཝ་མས་པ་ལགས། ཨ་ནི་གི་ཐབས་ཤེས་འདི་ང་བཅས་ནཱ་བི་ཞུ་ལའི་ཟེ་ཤཱན་སླབ་མས་ལགས། ཁོ་ར་གི་ལྕོགས་གྲུབ་ག་དེ་སྦེ་ཨ་ནི་བི་ཞུ་ལའི་ཛི་འབད་བཅུག་ནི། དེ་ལས་མེ་ཌི་ཊེ་ཤཱན་སླབ་མས་ལགས། ཨ་ནི་ཚུ་སེ་ཤཱན་ཧ་ལམ་འབད་དོ་ལགས་ཨ་ནི་ཚུ། ཏེ་དེ་གིས་ཕན་ཐོགས་དོ་བཟུམ་སྦེ་མཐོངམ་མས། ག་དེ་སྦེ་མཐོངམ་མས་ཁྱད་པར་ཅིག། ཨ་ནི་གི་ཨ་ཙི་ཙི་དྲག་པས་ལགས། ཧེ་མ་དང་ཕྱདཔ་ད་འདི་ལགས། ད་ལྟོ་ནཱ་ང་བཅས་ནཱ་སྦྱོང་བརྡར་འབདཝ་ད་ར་ཧ་ལམ་ཁྱད་པར་ཤེས་པས་པ་ལགས། ཨ་ནི་གི་ཨ་ཙི་དྲག་པས་ལགས། ལགས་ལགས། ཏེ་ད་རྡོ་རྗེ་ཆོས་ཀྱིས་ད་ཅི་ང་བཅས་ད་ལྟ་བཤལ་གོང་འཕེལ་བཏང་ནི་གི་གོ་སྐབས་སྦེ་འདུག་ཟེར་ཞུ་ཡི། ད་དེ་བཟུམ་གྱི་ལོ་རྒྱུས་སླབ་སྦེ་འབདཝ་ད་དེ་གིས་ང་བཅས་འབྲུག་རྒྱལ་ཁབ་ཀྱི་ཀི་རི་ཀེཊ་གི་གནས་ཚད་ཁར་ད་རེས་ཀྱི་འགྲན་བསྡུར་འདི་ལེགས་ཤོམ་སྦེ་འགྱོ་འབད་བ་ཅིན་གནས་སྟངས་ག་བཟུམ་ཅིག་བཞག་ནི་བཟུམ་ཅིག་སྦེ་མཐོངམ་མས་གོ། ཀི་རི་ཀེཊ་གི་གནས་ཚད་འདི་ང་བཅས་ཀྱི་འགྲན་བསྡུར་འདི་ལེགས་ཤོམ་སྦེ་འགྱོ་ཚུགས་པ་ཅིན་ལགས། ང་བཅས་ཨ་ནི་ལེགས་ཤོམ་འགྱོ་བ་ཅིན་ཏེ་གཞན་མི་ཕེ་ཌེ་རེ་ཤཱནསི་འདི་ཚུ་ལགས། ཏེ་གཞན་མི་སི་པོརཊསི་འདི་ཚུ་གིས་ང་བཅས་ལུ་ཨིག་ཛེམ་པཱལ་ཅིག་བལྟ་ཚུགས་ནི་མས་པ་ལགས། ཏེ་བྷུ་ཊཱན་ཀི་རི་ཀེཊ་གིས་འབད་ཚུགས་པ་ཅིན་ང་བཅས་ཀྱིས་འབད་ཚུགས་ཟེར་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཕྱི་ཁ་ལས་ICCTV གིས་བལྟ་འབདཝ་ད་ལུ་ཏེ་ཨིན་ཊར་ནེ་ཤ་ནཱལ་ཀི་རི་ཀེཊ་ཀའུན་སིལ་འདི་ཚུ་གིས་བལྟ་འབདཝ་ད་བྷུ་ཊཱན་ཀི་རི་ཀེཊ་གིས་ཧོསཊ་འབད་ཚུགས་པས། ཏེ་ཊོར་ན་མེནཊ་ཡང་སག་སེསི་ཕུལ་འགྱོ་འབད་བ་ཅིན་ང་བཅས་ར་གི་ཨ་ནི་ནེགསིཊ་སི་ཊེཔ་ལགས། towards our future ཨ་ནི་འདི་ལེགས་ཤོམ་མཐོངམ་མས་ལགས། ད་ལྟོ་བྷ་རའིཊ་འདུག་ལགས། ལགས་ལགས། གོ་སྐབས་སྦོམ་སྦེ་ར་འདུག། གོ་སྐབས་ལེ་ཤ་ཡོད་ལགས། ད་མཇུག་ར་ཅིག་དཀོན་མཆོག་ལུ་ཨ་ནི་ཅིག་དྲིས་སྦེ་མཇུག་བསྡུ་དགོ་ནི་མས་ལགས། ད་རྩེད་ས་འདི་འབྲུག་རྒྱལ་ཁབ་ནང་འབད་འབདཝ་ད་ཧོམ་ཨེཌ་ཝན་ཊེཇ་ཟེར་མི་སྨོ་ལགས། ང་བཅས་ཀྱིས་ང་བཅས་ར་རྒྱལ་ཁབ་ནང་ཨིན་མི་གི་ཨེཌ་ཝན་ཊེཇ་ཅིག་ག་དེ་སྦེ་ལེན་ཚུགས་ག་ཟེར་མི་ཅིག་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ ནཱ་ང་བཅས་ར་གི་ཧོམ་ནང་འབད་ནི་དེ་གིས་ལགས། ང་བཅས་ཀྱི་ད་ལྟོ་སི་ལེཀཊ་འགྱོ་མི་པླེ་ཡར་ཚུ་མར་དགེ་ལེགས་ཕུག་ནང་མ་རྩེད་མི་ཅིག་ཡང་མེད་ལགས། ག་ར་གིས་ཤེས་ལགས། མར་གྱི་གནམ་གཤིས་གནས་སྟངས་པིཆ་ཀོན་ཌི་ཤཱན་འདི་ཚུ་ག་ར་ཤེས། ཨ་ནི་འདི་གིས་ར་ང་བཅས་ཨ་ནི་མོ་རལ་ལི་བུསཊ་པ་ལཱས་ཨ་ནི་འགྱོཝ་མས་ལགས། ག་ཅི་ལོ་ཌི་ཕ་རེནསི་ཨ་ནི་གིས་ར་ཐོནམ་མས་པ་ལགས། ལགས་ལགས་ལགས་ལགས། ཏེ་ད་ག་དེམ་ཅིག་སྦེ་ང་བཅས་ར་གིས་རོགས་ལྟདམོ་བལྟ་མི་འདི་ཚུ་ང་བཅས་ར་དགེ་ལེགས་ཕུག་གི་འབད་རུང་འདྲ་ད་གཞན་ཁ་ལས་འོང་རུང་འོང་ཚུགས། ས་གོ་མེད་ཚད་ཚུ་ང་བཅས་ར་ནཱ་འབད་འབདཝ་ད་ཏེ་ང་བཅས་ར་ནཱ་ལས་ལྟདམོ་བལྟ་མི་ཚུ་རྒྱབ་སྐྱོར་ཡོད་པ་ཅིན་ག་དེ་སྦེ་ཚོརཝ་མས་ལགས་ཨ་ནི་ཅིག། ཨ་ནི་འདི་ང་བཅས་ར་གི་ལྟདམོ་བལྟ་མི་ར་ཡོད་པ་ཅིན་ལགས། ཨ་ནི་ཧོམ་སཔོརཊ་སླབ་མས་ལགས། ཨ་ནི་པླེ་ཡར་འདི་ཚུ་འདི་མོ་རལ་ལི་བུསཊ་འགྱོཝ་མས་ལགས། ཨ་ནི་ཧོམ་སཔོརཊ་ར་ཡོད་པ་ཅིན་ལགས། ད་འདི་གིས་འདི་ང་བཅས་ཀྱི་མི་འདི་ཚུ་གིས་མི་སེར་འདི་ཚུ་གིས་རྒྱབ་སྐྱོར་འབད་དགོཔ་ཨ་ནི་འདུག་ལགས། རྒྱབ་ཁ་ལས་སཔོརཊ་ལགས། ལགས་ལགས། ཏེ་ལྟདམོ་བལྟ་མི་ཚུ་མར་དགེ་ལེགས་ཕུག་བྱོན་ཞིན་ན་འབད་ཞིན་ན་ད་ཅི་ཞུ་དོ་བཟུམ་སྦེ་འགྲན་བསྡུར་འདི་བསྟུད་མ་གི་གཟའ་ཉིམ་གི་ཚེ་ལས་འབྲུག་དང་ཐའི་ལེནཌ་གི་བར་ན་རྩེད་འགྲན་འབད་དེ་གིས་སྦེ་འགོ་བཙུགས་ནི་ཨིན་མས། ཏེ་རྒྱབ་སྐྱོར་འབད་བར་བྱོན་གནང་ཟེར་ཞུ་ནི་ལགས། རྩེད་ས་གི་ཐང་འདི་མར་དགེ་ལེགས་ཕུག་ད་ལྟོ་འབད་བ་ཅིན་དགེ་ལེགས་ཕུག་ཁྲོམ་སྡེ་གི་སྦུག་ལུ་ར་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་བྱོན་གནང་ཟེར་ཞུ་ནི། ད་ལྟོ་རྫོང་ཁ་གི་ཐད་ཁར་ལྷོདཔ་ད་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་མར་ཨིང་སྐད་ཀྱི་གནས་ཚུལ་མཇུག་བསྡུཝ་ད་འབྲེལ་བ་སྦེ་ཨིང་སྐད་ནང་ལུ་ད་ལྟོ་གི་ལས་རིམ་འདི་ལོག་སྟེ་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཨིན་བར་ཊར་ཨེར་ཀོན་ཌི་ཤ་ནར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ཡིག་ཆ་ནང་ལུ་བསྒྱུར་བཅོས་འབད་ཡོདཔ་ལས་འབྲེལ་ཡོད་རིན་བསྡུར་པ་ཚུ་གིས་གནད་དོན་ཁ་སྐོང་བཀོད་ཡོད་པའི་རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་20232111དང་ཡང་ཅིན་ཐད་ཀར་ཨང་102ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིག་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་rubims.ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་འདི་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞི་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་ལྔ་པའི་སྦུག་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ས་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ས་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་investbhutan@moic Kuzuzangpo, you're watching the BBS News with me, Kulawati Guragai. In the headlines. Her Majesty Queen Mother Tshering Yangden Wangchuck graces groundbreaking ceremony of the Dechen Phodrang Monastic School redevelopment. Billions of workdays are lost globally due to mental health issues like depression and anxiety, says the World Health Organization. And Bhutanese men's cricket team preparing for first international cricket tournament in the country, the Bhutan T20 International Quad Series. Her Majesty Queen Mother Tshering Yangden Wangchuck graced the groundbreaking ceremony or Salang Tende of the redevelopment of Dechen Phodrang Monastic School in Thimphu today. The Lechok Lheway of the Central Monastic Body presided over the ceremony. Through the redevelopment project, the monastic school will be transformed into a model monastic institution in the country with conducive learning environment for monks. According to the principal of the school, the current structure is old and has developed cracks, posing potential risks to both monks and teachers. The monastic school, established in 1972, currently has about 300 monks. For now, monks are temporarily relocated to the former Nima High School until the redevelopment is complete. ཏེ་སློབ་གྲྭ་འདི་ནང་ལུ་ད་མཐུན་རྐྱེན་ཆ་ཚང་ཡོདཔ་སྦེ་ལགས། ད་ཞག་ཉལ་ས་ལྟོ་ཟ་ས་ཐུན་བཏང་ས་གཟུགས་འཁྱུ་ས། Until now, all the facilities in the monastic school were provided from a small area, which was quite inconvenient. However, if facilities such as proper toilets and residential areas are established, it will motivate both monks and the Dharma practitioners. འོ་ད་ཁྲིད་དེ་ད་ནཱ་དཔེ་སྟོན་བཟུམ་ཅིག་སྦེ་བཞག་དགོ་མི་འདི་ཨ་ནི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། In 13th Five-Year Plan, one of the top priorities project that we have earmarked is the Dechen Phodrang Lopda redevelopment program. In this project, we are looking into revitalizing the existing infrastructures and also to encourage to instituting modern facilities for the monks. The project will be executed in two phases. During the first phase, residential areas for monks and teachers will be constructed in Bebena, below the Dechen Phodrang Lhakhang. The second phase, which will start from December, will focus on redeveloping the main structures, including classrooms, a prayer hall, an administrative zone, dining and toilet facilities, and a guest house. However, the main Lhakhang will not undergo redevelopment. The Department of Culture and Dzongkha Development is coordinating the 3-year project. The government is funding the project worth more than 280 million ngultrum. Namgay Dem, BBS News. In his talk at the Distinguished Speakers Forum hosted by the Jigme Singye Wangchuck School of Law, the Chief Justice of India highlighted the pivotal role of public trust in the judiciary yesterday. He said that a functional legal system relies on the independence of the courts and also the confidence people have on the judiciary. Speaking on the topic, Enhancing Judicial Accountability and Public Trust, Leveraging Transparency and Technology, Chief Justice Dhananjaya Yeshwant Chandrachud said that while courts must remain independent from public opinion, they still need the trust and confidence of the people. As judges, we have to be insulated to retain our independence. But equally, just as we are insulated from the popular opinions of the day, we must have our bearings in public trust and confidence. He also talked about the crucial role of transparency in combating misinformation, noting that clear and accessible information from the courts is vital for maintaining public trust. Institutional trust is determined by the experience of individuals. The language of the law and courts, distance between the litigants and the courts, and familiarity or the lack of familiarity of court processes are important determinants of the accessibility of our courts to the people. Linguistic differences, physical inaccessibility, and complex procedures often exercise an alienating influence on the people and erode public trust. Additionally, he pointed out how people's trust in the legal system is influenced by their personal experiences with courts, such as the ease of understanding legal processes and how fairly cases are handled. The forum was attended by more than 300 participants, including officials, lawyers, and students, among others. I personally feel that public trust is not just confined to public opinion alone. However, it is also how the judiciary and the legal system upholds justice and brings fairness and reasonableness in their decisions. From the talk by the Chief Justice of India, we were not only immensely inspired, but we were also motivated to uphold justice, not only in Bhutan, but as a part of legal fraternity. ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཁྲིམས་ཀྱི་བློན་པོ་ད་རྒྱ་གར། It is a good opportunity for us law students to get some inspiration as the Chief Justice of India himself has come here. We gained a lot of knowledge through his advice. As judiciary serves the people, it is important to gain public trust. མི་མང་གི་ཡིད་ཆེས་དང་ད་བློ་སྤོབས་དེ་དགོ་ར་དགོ་པས་ཟེར་ཞུ་ནི་ལགས། According to officials, the Distinguished Speakers Forum is a key event for JSW School of Law, which provides a platform for discussing important legal issues and building trust in the legal system. ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་འགོ་འདྲེན་འཐབ་དགོ་མི་ངོ་། The main reason for organizing this event is to understand the legal system in other countries. This event will benefit our people and lawyers. ལྷག་པར་དུ་ང་བཅས་ར་ཁྲིམས་རྩོད་པ་དེ་ཚུ་ལུ་ཕན་ཐོགས་ནི་གི་དོན་ལས་ཨིན། This is the second edition of the forum, which was initiated last year. With additional information from Tenzin Lodey Gyalten, this is Deki Lhazom for BBS News. According to the World Health Organization, each year about 12 billion workdays are lost worldwide due to mental health issues such as anxiety and depression. In Bhutan, the National Health Survey 2023 shows that about 400 people in the working population has severe depression. Likewise, over 700 among the working population has severe anxiety. Observing the World Mental Health Day today, we bring you this conversation between our reporter Singye Dema and a psychiatrist at the Jigme Dorji Wangchuck National Referral Hospital, Doctor Damar Kumar Nirola, on this year's theme, Mental Health at Work. Take a look. What is the most common type of mental health conditions in the workplace? Obviously, people are very stressed. So because of the stress, they can experience a lot of anxiety related to their work. And then, when they suffer from depression, for example, they can lose interest in their day-to-day activities. They will feel sad, they will be excessively worried, and they can have difficulty concentrating. We have seen that people sometimes, when they go through this, they can also try and treat themselves by things such as alcohol and substances, and that actually can further aggravate the conditions leading to alcoholism and substance use disorder. There are certain organizations and jobs which requires somebody to be in a very stressful situation. For example, the high stress industries are like healthcare. Plus, it can also differ from one place to another because of the organizational culture itself. So, financial institutions, they can have a more work stress. Law enforcement may have higher rates of mental health issues compared to other sectors. When they have mental health issues, does this condition affect the individual's work productivity ལགས? First of all, they may be present in their job, but they may not be effectively carrying out their activities because they are not able to concentrate, they are not able to fulfill all the obligations. So that keeps sort of compounding. So there is something called presentism, where you are at work but you are not doing much. The other one is absenteeism. So you may be absent from your work. So, what are the common risk factors, I mean, primary risk factors for the mental health issues in workplace ལགས? Number one is workloads, how much of workloads you are being given. Then the other one is low job control, insecurity of the job, lack of support from the colleagues or your supervisor. Sometimes you may be exposed to something called workplace bullying, or there can be harassment. So all these poor working environment and organizational culture actually enable negative behaviors which can contribute to a lot of mental health issues. So how can an individual take proactive steps to manage their mental health while at work? And what role can employers play in supporting these efforts ལགས? First thing is setting boundaries, because sometimes many people are not able to set that boundaries. Sometimes they carry their office work to their home, and then that also affects their family. Then we must be able to take regular breaks. We have to seek social support, either from the colleagues in the workplace or from people who are trained to handle these type of things. And there are lots of stress management techniques that we can follow. For example, sleeping on time, eating balanced diet, drinking plenty of water, taking regular exercises. The other thing is, the employers themselves should be able to create a, like, environment which is friendly. Maybe they can promote Zumba classes. So it's like to take out all the stress that you have in a group setting, so that organization can arrange these type of things. To integrate research approaches into the technical and vocational education and training system in the country, a 5-day research methodology training is underway in the capital. Participants in the training said that incorporating research will enable fact and statistics-based planning decisions and enhance teaching and learning in TVET institutions. The Director General of the Colombo Plan Staff College from the Philippines is leading the training to help TVET institutions identify and tackle issues through research. Participants in the training said that learning research approaches will help in planning, reporting and teaching. In the planning phase also, we need to make our decision based on the risk data basis, and by doing so also we need a research knowledge. And then while producing reports also, we need to carry out survey. We also need to do some research work. And then whatever that is being taught here in the training, such as research elements and features, these are also applicable in our day-to-day work. TVET institution should have this already, but due to a lack of research unit in the department, in the institution, so this very important component in teaching and learning cycle has been missed so far. Or I would like to reiterate that this workshop has opened our eyes to the research methodology, especially to the TVET trainers. Meanwhile, the Director General of the Colombo Plan Staff College said that Bhutan, like many countries, lacks a research-based approach in its TVET system. He added that he has requested the Ministry of Education and Skills Development to work towards accrediting TVET institutions in the country through the Asia Pacific Accreditation and Certifications Commission. I wanted all the TVET institutions in Bhutan to get this APACC accreditations, because then by default you improve your quality, you improve your research parameters also. A commitment to research and innovation in education, opportunities for faculty and students to engage in research activities, and contributions to the academic community by disseminating research findings are some of the parameters required for TVET institutions to receive accreditation and certification from the Asia Pacific Accreditation and Certifications Commission. Around 50 participants are taking part in the training organized by the Colombo Plan Staff College in collaboration with the Department of Workforce Planning and Skills Development. Plans are underway to host a regional training program next year to bring together participants from the member countries of the Colombo Plan Staff College. This is Sonam Yuden for BBS News. The 8-kilometer road between Tewang Gewog Center and Wolathang Primary School in Punakha is in poor condition and urgently needs improvement. Residents say the road was constructed in the early 2000s and no major renovation has been undertaken since then. Driving along this stretch is exhausting. During the rainy season, vehicles frequently get stuck in the mud due to the poor condition of the road. In addition to serving Wolathang Primary School, the road is used by residents of two chiwogs to transport their agricultural produce. The road has been deteriorating for several years, and authorities have been unable to carry out any major renovations due to budget constraints. ད་དང་པ་འདི་ང་བཅས་ནཱ་ལས་མར་ཏེ་གནམ་བྱཱར་འབདཝ་ད། We cannot drive our vehicle, especially in the summer season. Sometimes our vehicles get stuck and we must call our friends to help us. Of course, there is no risk of getting stuck during winter, but the vehicles get damaged due to bumpy conditions. ག་རི་གིས་བརྡུང་སྦེ་སྦེ་གནམ་མེད་ས་མེད་ཨ་ནི་ལཱ་ཁག་འདི་རྐྱབ་མས་ལགས། Up here, the condition of the road, which, you know, anybody can see that during this time of the year, you know, it's really in pathetic condition. The small cars, they just get stuck up. The other vehicle drivers also, they are unwilling to, you know, travel on these road because they feel that, you know, if one spring is gone, then something like, you know, repair charges and all, nothing less than 2000 ngultrum is being spent ལགས། ལམ་འདི་ཧེ་མ་གི་སོ་ལིང་འདི་ཚུ་ཧེ་མ་ལས་རྐྱབ་རྐྱབ་སྦེ་སྨོ་ལགས། ཏེ་ད་རེས་ནངས་པ་ང་བཅས་ཀྱིས་ཉམས་ The road soling was carried out a long time back and could not renovate the road due to lack of budget. Gewog's budget is quite insufficient as it must be managed for five chiwogs. ཏེ་ཆརཔ་འདི་ཉིནམ་འདི་འོ་འདི་ཆརཔ་ར་མ་སྨོ་མས་པ་ལགས། ང་བཅས་ནཱ་ས་གོ་ནང་འདི་ཨ་ནི་འབདཝ་ལས་ཏེ་ལམ་འདི་ཨ་ཙི་ཉལ་ཐང་ཅོག་སི་སི་སྦེ་ར་ཡོད་ཡོད་ཟེར་ལགས། According to the Gewog administration, there are plans to blacktop the road from the Gewog Center to Chubu Tsachu, including this stretch. The gup said that 65 million ngultrum has been allocated from the small development project for this purpose, and work will begin soon after receiving approval from the district administration. དུས་ཅི་གནམ་ལོ་སྤྱི་ལོ་24་དང་25་གི་ཏེ་ནཱ། In the 2024-2025 financial year, we got the fund from small development project of the Indian government through the government and district administration to blacktop the road from Gewog Gate to Chubu Tsachu. We are thankful. ཆུ་བུ་ཚ་ཆུ་ཚུན་ཚོད་ཏེ་ད་ཅི་ནཱ་བཏང་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། Once blacktopped, the road will benefit around 150 households across three chiwogs, as well as visitors to Chubu Tsachu and Ugyen Pune. For Changa Dorji in Punakha, this is Sherab Dorji, BBS News. To enhance operational capabilities and enrich the travel experience, Bhutan Airlines has joined the Travelport, Finmont and Carbon Click international platforms. These new platforms were launched to commemorate the airline's 11th anniversary of international operations. Travelport, a global distribution system, will improve connectivity with travel agents. Finmont's secure payment gateway will provide advanced fraud detection during transactions. Carbon Click reflects a commitment to environmental sustainability by allowing passengers to contribute to reducing carbon footprints. Bhutan Airlines will partner with the Royal Society for Protection of Nature for eco-friendly initiatives as part of its carbon offset program. Bhutan Airlines is the only private airline in the country. As the first ever international cricket tournament in the country approaches, the Bhutan T20 International Quadrangular Series, the senior men's team is preparing at the Thimphu Indoor Cricket Academy. One of the participating nations, Indonesia, arrived in Bhutan on Monday and has been practicing at the academy since then. The quadrangular series will take place at the Gelephu International Cricket Ground. Both the Bhutanese and Indonesian teams will depart for Gelephu on Saturday. The other teams, Thailand and the Maldives, will arrive in the country on Wednesday. The tournament opener between Bhutan and Thailand is scheduled for the 19th of October. After the news bulletin, we will bring you a live discussion with the Bhutanese team head coach and the event coordinator. Stay tuned. A recap of the headlines. Her Majesty Queen Mother Tshering Yangden Wangchuck graces groundbreaking ceremony of the Dechen Phodrang Monastic School redevelopment. Billions of work days are lost globally due to mental health issues like depression and anxiety, says the World Health Organization. And Bhutanese men's cricket team preparing for first international cricket tournament in the country, the Bhutan T20 International Quad Series. In the weather forecast from the NCHM, partly to mostly cloudy weather with isolated light rain is expected over the country during the next 72 hours. Gusty winds are also expected at isolated places over the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 p.m. For more information, please log on to www.rub.edu.bt or call 02336525 during office hours. Coinciding with its 11th anniversary, Bhutan Airlines proudly launches three innovative products designed to elevate the travel experience. The three innovative products are Travelport, FinMod, and Carbon Click. As Bhutan Airlines celebrates 11 years of service, these innovations represent its commitment to enhancing your travel experience while promoting global connectivity and sustainability. For more information, please visit Bhutan Airlines website or follow on social media. Bhutan Airlines, fly with us to the land of happiness. In line with notice inviting tender for the supply, delivery, installation and commissioning of inverter air conditioners, the Royal Monetary Authority of Bhutan informs that there are few changes in the bidding documents. The addendum can be downloaded from their website. www.rma.org.bt. For further information, please contact Administrative Section at 02323111 or extension number 102 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322600 during office hours. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Electricity Regulatory Authority invites the request for proposal from eligible national consultants for the development of the Human Resources Master Plan 2025 to 2030 and ERA Service Rules and Regulations. For more details, please visit www.era.gov.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo to all our viewers, welcome to this program. I am Sherab Dorji, and in this program we will be talking about the first ever international cricket tournament hosted by Bhutan at the Gelephu International Cricket Ground. It's a quadrangular series. The tournament's name is Bhutan T20 International Quadrangular Series. As the name suggests, four nations will be participating in the tournament. Bhutan as the host nation, then we will have Indonesia, Thailand and the Maldives as the other three participating nations in this series. So in this program, we will be talking about how the tournament preparations are going in terms of the organization's perspective and from the players' perspective, the preparations, the trainings, and everything in between. So to discuss more on the tournament and the preparations, I have with me in the studio the event coordinator for the Bhutan T20 International Quadrangular Series, Mr. Dorji Khandu, and towards my far left, I have in the studio Mr. Kunchok Norbu, who is the head coach for the senior men's national team. So thank you to you two gentlemen for coming in the studio to talk with us. I'll begin with the event coordinator, Mr. Dorji. It's a huge event, big event for Bhutan to host. So far, how has the preparations been when it comes to putting things out there? Did you all face any challenges? It is a historic moment for Bhutan cricket. We have never hosted international tournament before, but this time we are hosting it, and the preparation so far has been good. Now we are almost there, but due to the weather challenges, we haven't completed the preparation, but however, we are reaching there for the final preparation, and the challenges have been a lot, especially during this season, October month being a tourist season. You know, the logistic, the transportation, and the tickets have been quite challenging, but we are there. We have managed it somehow. And also, you know, since we have never hosted this tournament before, you know, we lack experience. You know, the support staff that we have doesn't have much experience and they are not experts. However, we have hired two experts from the abroad, one from Thailand and another one from Singapore. Yes. You know, the one from Thailand will be our tournament director, and the one from Singapore will be our match referee. They will also help. They have been helping us for preparing for this tournament, and they'll also be guiding us, giving us the platform to learn from them, to host the tournament. Yes. When it comes to coordination with the international teams, as I said earlier, it's the Thailand, Maldives, and Indonesia coming in. So how has the coordination been when it comes to inviting the teams for the tournament in the country? It is essential to have international relationship among the countries, and Bhutan in particular have a good relationship between Thailand, Maldives, and Indonesia. Yes. You know, as soon as we sent them the invitation, they were really happy about coming to our country and to participate in this tournament. And the support we got from them for this tournament was amazing. Yes, yes. Kunchok, now let's talk about the team's preparation. I understand that the squad consists of 14 players and three support staff. So how has the preparation been for the quadrangular series? What specific areas are you all working on right now? Thank you, Sherab. We have been training since last month. Yes. It has been 1 month. So, specifically, we are focusing on their skill development, mental resilience, yes, and their fitness. Yes. And we are working on team coordination and individual roles so that they can understand what their roles are during the matches. Yes. So, how are the boys adapting when it comes to understanding their role in the team? The feedback is positive from that side. And then whenever I do session with them, I make sure that I get feedback. Yes. How is it going? Yes. Whether they are understanding their roles, whether they are understanding my training and all. And boys are really pumped up la. Yes. So, I mean, it's going to be a home series, and then we are expecting a lot of people come watch our boys play. So, are the boys feeling any pressure of being in front of the home crowd la? No, not at all la. In fact, they are really excited to play in front of our Bhutanese crowd la. Yes. Since it's a first tournament, yes, first tournament, so they are really excited to play in front of. Yes, seems the boys are, like you said, really pumped for the tournament. So for our viewers' information, the tournament begins next Saturday on the 19th of October, where Bhutan will play the opening match against Thailand. Stay tuned for the tournament to begin. Dorji, when it comes to the tournament itself, we mentioned earlier that it's going to be hosted at the Gelephu International Cricket Ground. So how is the infrastructure down there? The infrastructure down there in Gelephu is almost completed la. Yes. The one that we have, the ground that we have in Gelephu, almost meets the standard of international cricket. We have ground, we have pitches, and we also have the pavilions, the dressing room for the players, the necessary equipments down there. And we also have training facilities beside the ground. And the preparation have been quite well. So we are also planning to put on some indoor facilities in Gelephu, Mindfulness City. We have other plans that we will be executing very soon. ལགས་ལགས། The Gelephu International Cricket Ground is right in the center of the present Gelephu Thromde. Of course, it's part of the Gelephu Mindfulness City. So, if you talked about the pitch, the pitch is the centerpiece, a piece of area within the middle of the ground where the actual cricket is played. So, as far as I understand, pitches across the world are brought from other places, right? Yes. It's not really the home soil that is used in pitches. So for the pitch that is there at the Gelephu International Cricket Ground, from where was that brought, la? At first, we tried the clays that we have in our country, la. Yes. We also sent them for testing, but it turns out that less than 60% of the soil was not clay. It was more of a soil, and we had no option other than importing from India, la. Yes. And the center pitch that we use in cricket demands that at least minimum of 60% has to be clay for a match, to play cricket in that pitch, la. Yes. So we imported clay from India, our neighboring country, and we started working on it, la. Yes. Kunchok, talking about the current squad of 14 players, how did the selection come about? So if we talk about the selection, so there are a series of domestic matches organized in our country. For example, we organize BCCB Super Cup in Thimphu. After that, followed by Bhutan T20s match. So we have interim selection committee. So through their performance in domestic and the recent international matches performance, so the selection committee have come up with 14 players. Yes. Any specific talents that enthusiastic Bhutanese cricket fans can look forward to, la? Any names that pops up in your mind? Yes, la. Like I always mention that there is a guy called Tenzin Rabgye. He's just 17 years. Yes. So he is the key player to watch out. So I think our young star can look upon him, la, as a young star. So, talking about the team itself, you mentioned about young players, and I understand there are also a few senior players who have been playing cricket for over two decades. How is the team balance coming along? It's good to have experienced player, at the same time, young players. So they are gelling up very well. The way senior teams are supporting our juniors, it's immense. Yes. The hard work they are doing to bring up the confidence level in junior and to bring their performance in the top class. The experience are doing exceptionally well. Yes, yes, la. So, Dorji, when it comes to Bhutan hosting the tournament, it's a big tournament. We can't emphasize more on that. What does it mean for Bhutan cricket to host this tournament? It means a lot, la. It is a historic moment for Bhutan cricket, and not just for Bhutan cricket, you know, even for the participating countries like Thailand, Indonesia, and Maldives. It is a great opportunity for them to play in Bhutan, especially in Gelephu Mindfulness City. Yes. You know, and we also plan to host many tournaments in the coming years, you know, and try to become a venue where international tournaments can be hosted in our country, in Bhutan. So the tournament can be used as a centerpiece to help develop cricket in the country. Definitely. Yes, apart from the development of the players and trying to bring in international teams to play in Bhutan, how can the tournament help in the growth of cricket in the country, especially if you look at the grassroots? I think the young players, they look up to their senior players, especially in our country. So, you know, watching your favorite players play in your country in front of your eyes, that is a different thing than watching in the television. So we are, you know, in hoping that the young stars, they will come to watch cricket, look at their superstars play in front of them, and in a way motivate themselves to play cricket and then replace the senior players in the coming years, hopefully. So for all the young cricket enthusiasts, like Dorji said, the tournament will be broadcasted live right here on the BBS television. So we are also eagerly waiting to broadcast this historic milestone on our channel. Kensho, talking about the team and expectations, because we never go into a tournament without any expectations, and the pressure is on given we are hosting the tournament. So what are some of the expectations that the team has from this tournament? Yeah, like you said, playing in home soil, we have pressure. Like, yes. I can't say that we don't have pressure. We have pressure, but players, they are coming up very strong la, and they are really excited about the tournament. So it's the first ever tournament held in Bhutan. So they want to give their best in this tournament. So hoping for the positive result. What about results la? Are you all expecting to get to the finals or win it? No, our expectation is always at the higher side la, to win the tournament. And when it comes to progress, I've been following Bhutan cricket for quite some time, maybe almost two decades as well as I've been following Bhutan cricket, and there has been considerable growth when it comes to performances in the international stage. What do you think? Because you have been part of the national setup as a player and now as the head coach, what do you think are some of the contributing factors to this development la? In the recent few years, we have seen an immense number of kids playing cricket, and it's a positive sign for Bhutan cricket. And the talent that we are having in this generation, it's, I mean, it's amazing la. Yes. The way they catch up and they follow in the television, they know what is cricket. So when they come for training and all, they already know what are the skills they required when they play cricket. So yes, yes. Dorji, regarding, I mean, I'm sure it's not just one-time event, and you mentioned earlier that the cricket board is planning more tournaments in the future. So how does the future look like? It entirely depends upon this tournament. If we host this tournament successfully, yes, then we hope to organize more tournaments, and the future looks good, you know, both for the players as well as for the officials that we have hosting these tournaments, and also for the infrastructures that will be coming up. You know, we are hoping that the world sees us, the capability of Bhutan to host international tournament in small country like ours. Yes la. So if it does go well, and then I'm sure it will go well, what sort of support from, let's say, the Asian Cricket Council and the International Cricket Council can we foresee because of the results from this tournament? The International Cricket Council and Asian Cricket Council, they have been supporting Bhutan cricket for quite some time, and they are one of the backbones of our development, and I am sure that they will definitely support us with the fund and as well as the development in the infrastructures. Yes, yes. Talking about the tournament itself, how supportive has been the local community? Because we're not just talking about Gelephu. It is now Gelephu Mindfulness City, as I mentioned earlier. So I'm sure there must have been challenges, but how did everything come together to have this tournament, which will start next week la? Hosting such a huge event in our country has been challenging, and it was really amazing to see our local communities, our people coming up to us and support us, and especially the sponsors like BOB, Bhutan Airlines, and TashiCell, as well, BBS as well. You know, and we also got support from the Gelephu district, the Gelephu Dzongkhag, you know, Gelephu Thromde. Thromde and Sarpang Dzongkhag. Yes. And the GMC core committee, they have really been supportive as well. You know, they have also extended their cooperation to make this tournament a successful one. Yes, yes. Basically, we have support all over the country la. Yes. What about the local community in Gelephu? In Gelephu. From what we heard from our team members down there in Gelephu, The people are very excited. They want to come and watch each and every game and support Bhutan with this tournament. ལགས་ལགས། When it comes to, Kunchok, when it comes to the international standing, it is an international cricket tournament. It is ranked in the international cricket ranking. So what sort of movements can you see in the ranking for Bhutan following results from this tournament ལགས? Definitely ལགས. This tournament is going to make a huge difference ལགས. Winning against top ranked team. So it will definitely help us in the ranking. Winning, like I said, the winning like Thailand, Indonesia, they are way above us. So we are focusing to go hard on them ལགས. ལགས་ལགས་ལགས། As a coach yourself, I'm sure there must have been highs and lows. So maybe being part of this setup, I know you have been coaching some of these players for a few years now. So what have been some of the rewarding experiences that you have had with this bunch of boys ལགས? It's nice to see them playing in international stages, because with few of the players, I'm working them since the childhood. So, and I'm happy to get chance when they are in national team also. So it's a great pleasure to see my own players playing under me in the national squad. And what about the challenges? Of course, you have seen your players progress and be part of the senior team setup. What are some of the challenges that you have faced along the way? There was not much of the challenges, but I think it's time constraint because many of them are studying, so the training time that we are getting is very limited. Yes, and that is, I think it seems to be a big challenge. When it comes to the tournament itself, Bhutan has been part of a lot of international tournament. It's played mostly in Thailand, in Malaysia, and Singapore, a lot of tournament. And over the years, like I said earlier, there has been major improvements when it comes to performances at the international level. But the batting side falters most of the time. So any work being done in particular to make the players ready mentally? Because by skill-wise, they have it. How do they perform when it comes to the going into the center to go out and bat? Like you said, the skill-wise, they are there in the top level. The difference in the performance is hampering is because of the mentally not strong. Yes. So for that, we have been working on that mental resilience, like doing yoga, visualization, meditation, which is helping a lot ལགས. Yes. Are you seeing any positive results from the mental exercises and yoga, all the things that you all are doing? Yes, yes, definitely, definitely ལགས. This few exercise, the small exercise we are doing, it is helping them in progressing or they're improving their performance ལགས. Yes, yes. So for our viewers who just tuned into our program right now, we're talking about the upcoming Bhutan T20 International Quad Series, which will be hosted at the Gelephu International Cricket Ground. Dorji, talking about the tournament, you mentioned that BOB is one of the sponsors. Of course, BOB is the main sponsor for the tournament. Thus, the tournament name now reads BOB Bhutan T20 International Quad Series. Apart from BOB and the names that you have mentioned earlier, we have our own federations and the government. How has the support been for the tournament? We are very grateful to the government of Bhutan. We required lots of approvals, and we needed them on time. And the government of Bhutan have been approving all the approvals, and provided that we give them the correct documentations, and as well as from the Thromde of Gelephu and Sarpang Dzongkhag and the GMC committee as well. You know, whatever help that we needed, they have been rendering it to us, and it has really helped us prepare for this tournament ལགས. Yes. So we were talking about it being a home ground, home support, players looking forward to play in the home ground, and also from the Bhutan Cricket Council Board, what initiatives have you all done to ensure that home support comes to the ground come the 19th of October and in other match days? Until now, we have just been playing cricket abroad. not in our country, but this is the first time, and we want all our local players and local communities to come and support us. And for that, we have been advertising in Facebook, in Instagram, YouTube, and also in Twitter. Yes. And we also have been spreading the news across our social media. And in a way, we are hoping that everyone comes to watch this significant event. Yes, yes. As a reminder, the tournament starts next Saturday. Talking about cricket, it is a popular sport. We have a giant neighbor in the south where cricket is really popular, almost worshipped, for that matter. So, how can Bhutan use cricket as an opportunity to promote tourism? Any thought on that, la? Yes, la. We have a plan of bringing in sports tourism, la, yes, especially cricket. We are working on that. We are planning to host local matches for the tourists who are coming to our country to visit, you know. And we are also working on a partnership with India. You know, we have a BIFA Cup, Bhutan India Friendship Cup that we will be hosting after this tournament. Yes. That will be the second major tournament we are hosting, you know, to promote tourism as well as to build our friendship, the brotherhood between India and Bhutan. So, is the Bhutan Cricket Council Board confident to become a cricketing destination, not just for tourism, but to have many tournaments like this in the future? Yes, la, we are very confident and we are positive as well. You know, cricket in Bhutan is growing very fast. You know, we are one of the fastest growing sports in Bhutan, and we look forward, la. And we also plan to, you know, bring in lots of infrastructure developments, groom young players, bring international coaches, and hopefully bring players from India to participate in friendly matches with our players, which in a way will help us develop. Yes. Kunchok, I think we are towards the end of our program, so I want to get it out there. You mentioned that the boys are looking forward to the home support, home advantage, and also how will you all leverage on the home support to bring out positive results from the tournament? The support from our Bhutanese people will immensely morally boost the players' performance. It will get out the, if they come out to support, the player might go on full on, what to say now? Perform well. Perform well. Yes, yes. And finally, for both in terms of infrastructure and cricketing development, what sort of legacy do you think this tournament will leave behind, Dorji? This tournament will definitely be a stepping stone for Bhutan cricket. You know, it will go down the line as one of the historic moments in Bhutan cricket. So definitely, the young stars that will be coming up will look up to this historic moment, you know, the legacy that we will be leaving behind. Yes. And hopefully they keep up the same Yes, la. in the coming years. Glad to have you two here in the studio to talk with us. I was in conversation with the head coach of the senior men's national team, Mr. Kunchok Norbu, and the event coordinator for the Bhutan T20 International Quadrangular Series that will be hosted by Bhutan starting the next Saturday from the 19th of October, where Bhutan will play the opening match against Thailand. That's it for this program. Thank you all for watching. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 p.m. For more information, please log on to www.rub.edu.bt or call 02336525 during office hours. Coinciding with its 11th anniversary, Bhutan Airlines proudly launches three innovative products designed to elevate the travel experience. The three innovative products are Travelport, FinMod, and Carbon Click. As Bhutan Airlines celebrates 11 years of service, these innovations represent its commitment to enhancing your travel experience while promoting global connectivity and sustainability. For more information, please visit Bhutan Airlines website or follow on social media. Bhutan Airlines, fly with us to the land of happiness. In line with notice inviting tender for the supply, delivery, installation and commissioning of inverter air conditioners, the Royal Monetary Authority of Bhutan informs that there are few changes in the bidding documents. The addendum can be downloaded from their website www.rma.org.bt. For further information, please contact Administrative Section at 02 32 3111 or extension number 102 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322 600 during office hours. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02 33 7623 or 02 33 7624 or 02 33 0435. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02 322 600 during office hours or visit www.bbs.bt. The Electricity Regulatory Authority invites the request for proposal from eligible national consultants for the development of the Human Resources Master Plan 2025 to 2030 and ERA Service Rules and Regulations. For more details, please visit www.era.gov.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the BBS News with me, Kulawati Guragai. In the headlines. Her Majesty Queen Mother Tshering Yangden Wangchuck graces groundbreaking ceremony of the Dechen Phodrang Monastic School redevelopment. Billions of work days are lost globally due to mental health issues like depression and anxiety, says the World Health Organization. And Bhutanese men's cricket team preparing for first international cricket tournament in the country, the Bhutan T20 International Quad Series. Her Majesty Queen Mother Tshering Yangden Wangchuck graced the groundbreaking ceremony or Salan Tende of the redevelopment of Dechen Phodrang Monastic School in Thimphu today. The Lechok Loewe of the Central Monastic Body presided over the ceremony. Through the redevelopment project, the monastic school will be transformed into a model monastic institution in the country with conducive learning environment for monks. According to the principal of the school, the current structure is old and has developed cracks, posing potential risks to both monks and teachers. The monastic school, established in 1972, currently has about 300 monks. For now, monks are temporarily relocated to the former Nima High School until the redevelopment is complete. ཏེ་སློབ་གྲྭ་འདི་ནང་ལུ་ད་མཐུན་རྐྱེན་ཆ་ཚང་ཡོདཔ་སྦེ་ལགས། ད་ཞག་ཉལ་ས་ལྟོ་ཟ་ས་ཐུན་བཏང་ས་གཟུགས་འཁྱུ་ས། Until now, all the facilities in the monastic school were provided from a small area which was quite inconvenient. However, if facilities such as proper toilets and residential areas are established, it will motivate both monks and the Dharma practitioners. འོ་ད་ཁྲི་དེ་ད་ནཱ་དཔེ་སྟོན་བཟུམ་ཅིག་སྦེ་བཞག་དགོ་མི་འདི་ཨ་ནི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། In 13th Five-Year Plan, one of the top priorities project that we have earmarked is the Dechi Phodrang Lopda redevelopment program. In this project, we are looking into revitalizing the existing infrastructures and also to encourage to instituting modern facilities for the monks. The project will be executed in two phases. During the first phase, residential areas for monks and teachers will be constructed in Bebena, below the Dechi Phodrang Lhakhang. The second phase, which will start from December, will focus on redeveloping the main structures, including classrooms, a prayer hall, an administrative zone, dining and toilet facilities, and a guest house. However, the main Lhakhang will not undergo redevelopment. The Department of Culture and Dzongkha Development is coordinating the 3-year project. The government is funding the project worth more than 280 million ngultrum. Namgay Dem, BBS News. In his talk at the Distinguished Speakers Forum hosted by the Jigme Singye Wangchuck School of Law, the Chief Justice of India highlighted the pivotal role of public trust in the judiciary yesterday. He said that a functional legal system relies on the independence of the courts and also the confidence people have on the judiciary. Speaking on the topic, Enhancing Judicial Accountability and Public Trust, Leveraging Transparency and Technology, Chief Justice Dhananjaya Yeshwant Chandrachud said that while courts must remain independent from public opinion, they still need the trust and confidence of the people. As judges, we have to be insulated to retain our independence. But equally, just as we are insulated from the popular opinions of the day, we must have our bearings in public trust and confidence. He also talked about the crucial role of transparency in combating misinformation, noting that clear and accessible information from the courts is vital for maintaining public trust. Institutional trust is determined by the experience of individuals. The language of the law and courts, distance between the litigants and the courts, and familiarity or the lack of familiarity of court processes are important determinants of the accessibility of our courts to the people. Linguistic differences, physical inaccessibility, and complex procedures often exercise an alienating influence on the people and erode public trust. Additionally, he pointed out how people's trust in the legal system is influenced by their personal experiences with courts, such as the ease of understanding legal processes and how fairly cases are handled. The forum was attended by more than 300 participants, including officials, lawyers, and students, among others. I personally feel that public trust is not just confined to public opinion alone. However, it is also how the judiciary and the legal system upholds justice and brings fairness and reasonableness in their decisions. From the talk by the Chief Justice of India, we were not only immensely inspired, but we were also motivated to uphold justice, not only in Bhutan, but as a part of legal fraternity. ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཁྲིམས་ཀྱི་བློན་པོ་ད་རྒྱ་གར། It is a good opportunity for us law students to get some inspiration as the Chief Justice of India himself has come here. We gained a lot of knowledge through his advice. As judiciary serves the people, it is important to gain public trust. མི་མང་གི་ཡིད་ཆེས་དང་ད་བློ་སྤོབས་དེ་དགོ་ར་དགོ་པས་ཟེར་ཞུ་ནི་ལགས། According to officials, the Distinguished Speakers Forum is a key event for JSW School of Law, which provides a platform for discussing important legal issues and building trust in the legal system. ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་འགོ་འདྲེན་འཐབ་དགོ་མི་ངོ་། The main reason for organizing this event is to understand the legal system in other countries. This event will benefit our people and lawyers. ལྷག་པར་དུ་ང་བཅས་ར་ཁྲིམས་རྩོད་པ་དེ་ཚུ་ལུ་ཕན་ཐོགས་ནི་གི་དོན་ལས་ཨིན། This is the second edition of the forum, which was initiated last year. With additional information from Tenzin Lodey Gyalten, this is Deki Lhazom for BBS News. According to the World Health Organization, each year about 12 billion workdays are lost worldwide due to mental health issues such as anxiety and depression. In Bhutan, the National Health Survey 2023 shows that about 400 people in the working population has severe depression. Likewise, over 700 among the working population has severe anxiety. Observing the World Mental Health Day today, we bring you this conversation between our reporter Singye Dema and a psychiatrist at the Jigme Dorji Wangchuck National Referral Hospital, Doctor Damar Kumar Nirola, on this year's theme, Mental Health at Work. Take a look. What is the most common type of mental health conditions in the workplace? Obviously, people are very stressed. So because of the stress, they can experience a lot of anxiety related to their work. And then, when they suffer from depression, for example, they can lose interest in their day-to-day activities. They will feel sad, they will be excessively worried, and they can have difficulty concentrating. We have seen that people sometimes, when they go through this, they can also try and treat themselves by things such as alcohol and substances, and that actually can further aggravate the conditions leading to alcoholism and substance use disorder. There are certain organizations and jobs which requires somebody to be in a very stressful situation. For example, the high stress industries are like healthcare. Plus, it can also differ from one place to another because of the organizational culture itself. So, financial institutions, they can have a more work stress. Law enforcement may have higher rates of mental health issues compared to other sectors. When they have mental health issues, does this condition affect the individual's work productivity la? First of all, they may be present in their job, but they may not be effectively carrying out their activities because they are not able to concentrate, they are not able to fulfill all the obligations. So that keeps sort of compounding. So there is something called presentism, where you are at work, but you are not doing much. The other one is absenteeism. So you may be absent from your work. So, what are the common risk factors, I mean, primary risk factors for the mental health issues in workplace la? Number one is workloads, how much of workloads you are being given. Then the other one is low job control, insecurity of the job, lack of support from the colleagues or your supervisor. Sometimes you may be exposed to something called workplace bullying, so, or there can be harassment. So all these poor working environment and organizational culture actually enable negative behaviors which can contribute to a lot of mental health issues. So how can an individual take proactive steps to manage their mental health while at work? And what role can employers play in supporting these efforts la? First thing is setting boundaries, because sometimes many people are not able to set that boundaries. Sometimes they carry their office work to their home, and then that also affects their family. Then we must be able to take regular breaks. We have to seek social support, either from the colleagues in the workplace or from people who are trained to handle these type of things. And there are lots of stress management techniques that we can follow. For example, sleeping on time, eating balanced diet, drinking plenty of water, taking regular exercises. The other thing is, the employers themselves should be able to create a, like, environment which is friendly. Maybe they can promote Zumba classes. So it's like to take out all the stress that you have in a group setting, so that organization can arrange these type of things. To integrate research approaches into the technical and vocational education and training system in the country, a 5-day research methodology training is underway in the capital. Participants in the training said that incorporating research will enable fact and statistics-based planning decisions and enhance teaching and learning in TVET institutions. The Director General of the Colombo Plan Staff College from the Philippines is leading the training to help TVET institutions identify and tackle issues through research. Participants in the training said that learning research approaches will help in planning, reporting and teaching. In the planning phase also, we need to make our decision based on the risk data basis, and by doing so also we need a research knowledge. And then while producing reports also, we need to carry out survey. We also need to do some research work. And then whatever that is being taught here in the training, such as research elements and features, these are also applicable in our day-to-day work. TVET institution should have this already, but due to a lack of research unit in the department, in the institution, so this very important component in teaching and learning cycle has been missed so far. Or I would like to reiterate that this workshop has opened our eyes to the research methodology, especially to the TVET trainers. Meanwhile, the Director General of the Colombo Plan Staff College said that Bhutan, like many countries, lacks a research-based approach in its TVET system. He added that he has requested the Ministry of Education and Skills Development to work towards accrediting TVET institutions in the country through the Asia Pacific Accreditation and Certifications Commission. I wanted all the TVET institutions in Bhutan to get this APACC accreditations, because then by default you improve your quality, you improve your research parameters also. A commitment to research and innovation in education, opportunities for faculty and students to engage in research activities, and contributions to the academic community by disseminating research findings are some of the parameters required for TVET institutions to receive accreditation and certification from the Asia Pacific Accreditation and Certifications Commission. Around 50 participants are taking part in the training organized by the Colombo Plan Staff College in collaboration with the Department of Workforce Planning and Skills Development. Plans are underway to host a regional training program next year to bring together participants from the member countries of the Colombo Plan Staff College. This is Sonam Yuden for BBS News. The 8-kilometer road between Tewang Gewog Center and Wolathang Primary School in Punakha is in poor condition and urgently needs improvement. Residents say the road was constructed in the early 2000s and no major renovation has been undertaken since then. Driving along this stretch is exhausting. During the rainy season, vehicles frequently get stuck in the mud due to the poor condition of the road. In addition to serving Wolathang Primary School, the road is used by residents of two chiwogs to transport their agricultural produce. The road has been deteriorating for several years, and authorities have been unable to carry out any major renovations due to budget constraints. ད་དང་པ་འདི་ང་བཅས་ནཱ་ལས་མར་ཏེ་གནམ་བྱཱར་འབདཝ་ད། We cannot drive our vehicle, especially in the summer season. Sometimes our vehicles get stuck and we must call our friends to help us. Of course, there is no risk of getting stuck during winter, but the vehicles get damaged due to bumpy conditions. ག་རི་གུ་དུང་སྦེ་སྦེ་གནམ་མེད་ས་མེད་ཨ་ནི་ལཱ་ཁག་འདི་རྐྱབ་མས་ལགས། Up here, the condition of the road, which, you know, anybody can see that during this time of the year, you know, it's really in pathetic condition. The small cars, they just get stuck up. The other vehicle drivers also, they are unwilling to, you know, travel on these roads because they feel that, you know, if one spring is gone, then something like, you know, repair charges and all, nothing less than 2,000 ngultrum is being spent ལགས། ལམ་འདི་ཧེ་མ་གི་སོ་ལེན་འདི་ཚུ་ཧེ་མ་ལས་རྐྱབ་རྐྱབ་འབད་སྨོ་ལགས། ཏེ་ད་རེས་ནངས་པ་ང་བཅས་ཀྱིས་ཉམས་ The road soling was carried out a long time back and could not renovate the road due to lack of budget. Gewog's budget is quite insufficient as it must be managed for five chiwogs. ཏེ་ཆརཔ་འདི་ཉིནམ་འདི་འོ་འདི་ཆརཔ་ར་མ་སྨོ་མས་པ་ལགས། ང་བཅས་ནཱ་ས་གོ་ནང་འདི་ཨ་ནི་འབདཝ་ལས་ཏེ་ལམ་འདི་ཨ་ཙི་ཉལ་ཐང་ཅོག་སི་སི་སྦེ་ར་ཡོད་ཡོད་ཟེར་ལགས། According to the Gewog administration, there are plans to blacktop the road from the Gewog center to Chubu Tsachu, including this stretch. The Gup said that 65 million ngultrum has been allocated from the small development project for this purpose, and work will begin soon after receiving approval from the district administration. དུས་ཅི་གནམ་ལོ་སྤྱི་ལོ་24དང་25གི་དེ་ནང་ In the 2024-2025 financial year, we got the fund from Small Development Project of the Indian government through the government and district administration to blacktop the road from Gewog Gate to Chubu Tsachu. We are thankful. ཆུ་བུ་ཚ་ཆུ་ཚུན་ཚོད་དེ་ད་ཅི་ནང་བཏང་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ། Once blacktopped, the road will benefit around 150 households across three chiwogs, as well as visitors to Chubu Tsachu and Ugyen Pune. For Changa Dorji in Punakha, this is Sherab Dorji, BBS News. To enhance operational capabilities and enrich the travel experience, Bhutan Airlines has joined the Travelport, Finmont and Carbon Click international platforms. These new platforms were launched to commemorate the airline's 11th anniversary of international operations. Travelport, a global distribution system, will improve connectivity with travel agents. Finmont's secure payment gateway will provide advanced fraud detection during transactions. Carbon Click reflects a commitment to environmental sustainability by allowing passengers to contribute to reducing carbon footprints. Bhutan Airlines will partner with the Royal Society for Protection of Nature for eco-friendly initiatives as part of its carbon offset program. Bhutan Airlines is the only private airline in the country. As the first ever international cricket tournament in the country approaches, the Bhutan T20 International Quadrangular Series, the senior men's team is preparing at the Thimphu Indoor Cricket Academy. One of the participating nations, Indonesia, arrived in Bhutan on Monday and has been practicing at the academy since then. The quadrangular series will take place at the Gelephu International Cricket Ground. Both the Bhutanese and Indonesian teams will depart for Gelephu on Saturday. The other teams, Thailand and the Maldives, will arrive in the country on Wednesday. The tournament opener between Bhutan and Thailand is scheduled for the 19th of October. After the news bulletin, we will bring you a live discussion with the Bhutanese team head coach and the event coordinator. Stay tuned. A recap of the headlines. Her Majesty Queen Mother Tshering Yangden Wangchuck graces groundbreaking ceremony of the Dechen Phodrang Monastic School redevelopment. Billions of work days are lost globally due to mental health issues like depression and anxiety, says the World Health Organization. And Bhutanese men's cricket team preparing for first international cricket tournament in the country, the Bhutan T20 International Quad Series. In the weather forecast from the NCHM, partly to mostly cloudy weather with isolated light rain is expected over the country during the next 72 hours. Gusty winds are also expected at isolated places over the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. the Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 PM. For more information, please log on to www.rub.edu.bt or call 02336525 during office hours. Coinciding with its 11th anniversary, Bhutan Airlines proudly launches three innovative products designed to elevate the travel experience. The three innovative products are Travelport, FinMode, and Carbon Click. As Bhutan Airlines celebrates 11 years of service, these innovations represent its commitment to enhancing your travel experience while promoting global connectivity and sustainability. For more information, please visit Bhutan Airlines website or follow on social media. Bhutan Airlines, fly with us to the land of happiness. In line with notice inviting tender for the supply, delivery, installation and commissioning of inverter air conditioners, the Royal Monetary Authority of Bhutan informs that there are few changes in the bidding documents. The addendum can be downloaded from their website www.rma.org.bt. For further information, please contact administrative section at 02323111 or extension number 102 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 AM. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 AM, and it will be opened on the same day at 11 AM. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Electricity Regulatory Authority invites the request for proposal from eligible national consultants for the development of the Human Resources Master Plan 2025 to 2030 and ERA Service Rules and Regulations. For more details, please visit www.era.gov.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 AM, and it will be opened on the same day at 11 AM. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, The passion of a football game. The wisdom of seminars. Or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐུ་གཟུགས་བཟང་པོ to all our viewers. Welcome to this program. I am Sherab Dorji, and in this program we will be talking about the first ever international cricket tournament hosted by Bhutan at the Gelephu International Cricket Ground. It's a quadrangular series. The tournament's name is Bhutan T20 International Quadrangular Series. As the name suggests, four nations will be participating in the tournament. Bhutan as the host nation, then we will have Indonesia, Thailand and the Maldives as the other three participating nations in this series. So in this program, we will be talking about how the tournament preparations are going in terms of the organization's perspective and from the players' perspective, the preparations, the trainings and everything in between. So to discuss more on the tournament and the preparations, I have with me in the studio the event coordinator for the Bhutan T20 International Quadrangular Series, Mr. Dorji Khandu, and towards my far left, I have in the studio Mr. Kunchok Norbu, who is the head coach for the senior men's national team. So thank you to you two gentlemen for coming in the studio to talk with us. I'll begin with the event coordinator, Mr. Dorji. It's a huge event, big event for Bhutan to host. So far, how has the preparations been when it comes to putting things out there? Did you all face any challenges? It is a historic moment for Bhutan cricket. We have never hosted international tournament before, but this time we are hosting it, and the preparation so far has been good. We are almost there, but due to the weather challenges, we haven't completed the preparation, but however, we are reaching there for the final preparation, and the challenges have been a lot, especially during this season, October month being a tourist season. You know, the logistic, the transportation, and the tickets have been quite challenging, but we are there. We have managed it somehow. And also, you know, since we have never hosted this tournament before, you know, we lack experience. You know, the support staff that we have doesn't have much experience and they are not experts. However, we have hired two experts from the abroad, one from Thailand and another one from Singapore. Yes. You know, the one from Thailand will be our tournament director, and the one from Singapore will be our match referee. They will also help. They have been helping us for preparing for this tournament, and they'll also be guiding us, giving us the platform to learn from them to host the tournament. Yes. When it comes to coordination with the international teams, as I said earlier, it's the Thailand, Maldives and Indonesia coming in. So how has the coordination been when it comes to inviting the teams for the tournament in the country? It is essential to have international relationship among the countries, and Bhutan in particular have a good relationship between Thailand, Maldives and Indonesia. Yes. You know, as soon as we sent them the invitation, they were really happy about coming to our country and to participate in this tournament. And the support we got from them for this tournament was amazing. Yes, yes. Kunchok, now let's talk about the team's preparation. I understand that the squad consists of 14 players and three support staff. So how has the preparation been for the quadrangular series? What specific areas are you all working on right now? Thank you, Sherab. We have been training since last month. Yes. It has been 1 month. So, specifically, we are focusing on their skill development, mental resilience, yes, and their fitness. Yes. And we are working on team coordination and individual roles so that they can understand what their roles are during the matches. Yes. So, how are the boys adapting when it comes to understanding their role in the team? The feedback is positive from that side. And then whenever I do session with them, I make sure that I get feedback. Yes. How is it going? Yes. Whether they are understanding their roles, whether they are understanding my training and all. And boys are really pumped up ལགས། Yes. So, I mean, it's going to be a home series, and then we are expecting a lot of people come watch our boys play. So, are the boys feeling any pressure of being in front of the home crowd ལགས? No, not at all ལགས. In fact, they are really excited to play in front of our Bhutanese crowd ལགས. Yes. Since it's a first tournament, Yes. first tournament, so they are really excited to play in front of. Yes, seems the boys are, like you said, really pumped for the tournament. So for our viewers' information, the tournament begins next Saturday on the 19th of October, where Bhutan will play the opening match against Thailand. Stay tuned for the tournament to begin. Dorji, when it comes to the tournament itself, we mentioned earlier that it's going to be hosted at the Gelephu International Cricket Ground. So how is the infrastructure down there? The infrastructure down there in Gelephu is almost completed ལགས. Yes. The one that we have, the ground that we have in Gelephu, yeah, almost meets the standard of international cricket. We have ground, we have pitches, and we also have the pavilions, the dressing room for the players, the necessary equipments down there, and we also have training facilities beside the ground, and the preparation have been quite well. So we are also planning to put on some indoor facilities in Gelephu, Mindfulness City. We have other plans that we will be executing very soon. Yes ལགས. The Gelephu International Cricket Ground is right in the center of the present Gelephu Thromde. Of course, it's part of the Gelephu Mindfulness City. So, if you talked about the pitch, the pitch is the centerpiece, a piece of area within the middle of the ground where the actual cricket is played. So, as far as I understand, pitches across the world are brought from other places, right? Yes. It's not really the home soil that is used in pitches. So for the pitch that is there at the Gelephu International Cricket Ground, from where was that brought ལགས? At first, we tried the clays that we have in our country ལགས. Yes. We also sent them for testing, but it turns out that less than 60% of the soil was not clay. It was more of a soil, and we had no option other than importing from India ལགས. Yes. And the center pitch that we use in cricket demands that at least minimum of 60% has to be clay for a match, to play cricket in that pitch ལགས. Yes. So we imported clay from India, our neighboring country, and we started working on it ལགས. Yes. Kunchok, talking about the current squad of 14 players, how did the selection come about? So if we talk about the selection, so there are a series of domestic matches organized in our country. For example, we organize BCCB Super Cup in Thimphu. After that, followed by Bhutan T20 Smash. So we have interim selection committee. So through their performance in domestic and the recent international matches performance, so the selection committee have come up with 14 players. Yes. Any specific talents that enthusiastic Bhutanese cricket fans can look forward to ལགས? Any names that pops up in your mind? Yes ལགས. Like I always mention that there is a guy called Tenzin Rabgye. He's just 17 years. Yes. So he is the key player to watch out. So I think our young star can look upon him ལགས, as a young star. So, talking about the team itself, you mentioned about young players, and I understand there are also a few senior players who have been playing cricket for over two decades. How is the team balance coming along? It's good to have experienced player, at the same time, young players. So they are gelling up very well. The way senior teams are supporting our juniors, it's immense. Yes. The hard work they are doing to bring up the confidence level in junior and to bring their performance in the top class. The experience are doing exceptionally well. Yes, yes ལགས. So, Dorji, when it comes to Bhutan hosting the tournament, it's a big tournament. We can't emphasize more on that. What does it mean for Bhutan cricket to host this tournament? It means a lot ལགས. It is a historic moment for Bhutan cricket, and not just for Bhutan cricket, you know, even for the participating countries like Thailand, Indonesia, and Maldives. It is a great opportunity for them to play in Bhutan, especially in Gelephu Mindfulness City. Yes. Now, and we also plan to host many tournaments in the coming years, you know, and try to become a venue where international tournaments can be hosted in our country, in Bhutan. So the tournament can be used as a centerpiece to help develop cricket in the country. Definitely. Yes, apart from the development of the players and trying to bring in international teams to play in Bhutan, how can the tournament help in the growth of cricket in the country, especially if you look at the grassroots? I think the young players, they look up to their senior players, especially in our country. So, you know, watching your favorite players play in your country in front of your eyes, that is a different thing than watching in the television. So we are, you know, in hoping that the young stars, they will come to watch cricket, look at their superstars play in front of them, and in a way motivate themselves to play cricket, and then replace the senior players in the coming years, hopefully. So for all the young cricket enthusiasts, like Dorji said, the tournament will be broadcasted live right here on the BBS television. So we are also eagerly waiting to broadcast this historic milestone on our channel. Kensho, talking about the team and expectations, because we never go into a tournament without any expectations, and the pressure is on given we are hosting the tournament. So what are some of the expectations that the team has from this tournament? Yeah, like you said, playing in home soil, we have pressure. Yes. I can't say that we don't have pressure. We have pressure, but players, they are coming up very strong la, and they are really excited about the tournament. So it's the first ever tournament held in Bhutan. So they want to give their best in this tournament. So hoping for the positive result. What about results la? Are you all expecting to get to the finals or win it? No, our expectation is always at the higher side la, to win the tournament. And when it comes to progress, I've been following Bhutan cricket for quite some time, maybe almost two decades as well as I've been following Bhutan cricket, and there has been considerable growth when it comes to performances in the international stage. What do you think? Because you have been part of the national setup as a player and now as the head coach, what do you think are some of the contributing factors to this development la? In the recent few years, we have seen an immense number of kids playing cricket, and it's a positive sign for Bhutan cricket. And the talent that we are having in this generation, it's, I mean, it's amazing la. Yes. The way they catch up and they follow in the television, they know what is cricket. So when they come for training and all, they already know what are the skills they required when they play cricket. So yes, yes. Dorji, regarding, I mean, I'm sure it's not just one-time event, and you mentioned earlier that the cricket board is planning more tournaments in the future. So how does the future look like? It entirely depends upon this tournament. If we host this tournament successfully, yes, then we hope to organize more tournaments, and the future looks good, you know, both for the players as well as for the officials that we have hosting these tournaments, and also for the infrastructures that will be coming up. You know, we are hoping that the world sees us, the capability of Bhutan to host international tournament in small country like ours. Yes la. So if it does go well, and then I'm sure it will go well, what sort of support from, let's say, the Asian Cricket Council and the International Cricket Council can we foresee because of the results from this tournament? The International Cricket Council and Asian Cricket Council, they have been supporting Bhutan cricket for quite some time, and they are one of the backbones of our development, and I am sure that they will definitely support us with the fund and as well as the development in the infrastructures. Yes. Yes. Talking about the tournament itself, how supportive has been the local community? Because we're not just talking about Gelephu. It is now Gelephu Mindfulness City, as I mentioned earlier. So I'm sure there must have been challenges, but how did everything come together to have this tournament, which will start next week, la? Hosting such a huge event in our country has been challenging, and it was really amazing to see our local communities, our people coming up to us and support us, and especially the sponsors like BOB, Bhutan Airlines, and TashiCell, as well, BBS as well. You know, and we also got support from the Gelephu district, the Gelephu Dzongkhag, you know, Gelephu Thromde. Thromde and Sarpang Dzongkhag. Yes. And the GMC core committee, they have really been supportive as well. You know, they have also extended their cooperation to make this tournament a successful one. Yes. Yes. Basically, we have support all over the country, la. Yes. What about the local community in Gelephu? In Gelephu. From what we heard from our team members down there in Gelephu, the people are very excited. They want to come and watch each and every game and support Bhutan Yes, yes, with this tournament. Yes, la. When it comes to, Kunchok, when it comes to the international standing, it is an international cricket tournament. It is ranked in the international cricket ranking. So, what sort of movements can you see in the ranking for Bhutan following results from this tournament, la? Definitely, la. This tournament is going to make a huge difference, la. Winning against the top ranked team, so it will definitely help us in the ranking. Winning, like I said, the winning like Thailand, Indonesia, they are way above us. So we are focusing to go hard on them, la. Yes, yes, la. As a coach yourself, I'm sure there must have been highs and lows. So maybe being part of this setup, I know you have been coaching some of these players for a few years now. So what have been some of the rewarding experiences that you have had with this bunch of boys, la? It's nice to see them playing in international stages, because with few of the players, I'm working them since the childhood. So, and I'm happy to get chance when they are in national team also. So it's a great pleasure to see my own players playing under me in the national squad. And what about the challenges? Of course, you have seen your players progress and be part of the senior team setup. What are some of the challenges that you have faced along the way? There was not much of the challenges, but I think it's time constraint because many of them are studying. So the training time that we are getting is very limited. Yes, and that is, I think it seems to be a big challenge. When it comes to the tournament itself, Bhutan has been part of a lot of international tournament. It's played mostly in Thailand, in Malaysia, and Singapore, a lot of tournament. And over the years, like I said earlier, there has been major improvements when it comes to performances at the international level. But the batting side falters most of the time. So any work being done in particular to make the players ready mentally? Because by skill-wise, they have it. How do they perform when it comes to the going into the center to go out and bat? Like you said, the skill-wise, they are there in the top level. The difference in the performance is hampering is because of the mentally not strong. Yes. So for that, we have been working on that mental resilience, like doing yoga, visualization, meditation, which is helping a lot, la. Yes. Are you seeing any positive results from the mental exercises and yoga, all the things that you all are doing? Yes, yes, definitely, definitely, la. This few exercise, the small exercise we are doing, it is helping them in progressing or they're improving their performance, la. Yes, yes. So for our viewers who just tuned into our program right now, we're talking about the upcoming Bhutan T20 International Quad Series, which will be hosted at the Gelephu International Cricket Ground. Dorji, talking about the tournament, You mentioned that BOB is one of the sponsors. Of course, BOB is the main sponsor for the tournament. Thus, the tournament name now reads BOB Bhutan T20 International Court Series. Apart from BOB and the names that you have mentioned earlier, we have our own federations and the government. How has the support been for the tournament? We are very grateful to the government of Bhutan. We required lots of approvals, and we needed them on time. And the government of Bhutan have been approving all the approvals, and provided that we give them the correct documentations, and as well as from the Thromde of Gelephu and Sarpang Dzongkhag and the GMC committee as well. You know, whatever help that we needed, they have been rendering it to us, and it has really helped us prepare for this tournament la. Yes. So we were talking about it being a home ground, home support, players looking forward to play in the home ground, and also from the Bhutan Cricket Council Board, what initiatives have you all done to ensure that home support comes to the ground come the 19th of October and in other match days? Until now, we have just been playing cricket abroad, not in our country, but this is the first time, and we want all our local players and local communities to come and support us. And for that, we have been advertising in Facebook, in Instagram, YouTube, and also in Twitter. Yes. And we also have been spreading the news across our social media. And in a way, we are hoping that everyone comes to watch this significant event. Yes, yes. As a reminder, the tournament starts next Saturday. Talking about cricket, it is a popular sport. We have a giant neighbor in the south where cricket is really popular, almost worshipped, for that matter. So, how can Bhutan use cricket as an opportunity to promote tourism? Any thought on that, la? Yes, la. We have a plan of bringing in sports tourism, la, yes, especially cricket. We are working on that. We are planning to host local matches for the tourists who are coming to our country to visit, you know. And we are also working on a partnership with India. You know, we have a BIFA Cup, Bhutan India Friendship Cup that we will be hosting after this tournament. Yes. That will be the second major tournament we are hosting, you know, to promote tourism as well as to build our friendship, the brotherhood between India and Bhutan. So, is the Bhutan Cricket Council Board confident to become a cricketing destination, not just for tourism, but to have many tournaments like this in the future? Yes, la, we are very confident and we are positive as well. You know, cricket in Bhutan is growing very fast. You know, we are one of the fastest growing sports in Bhutan, and we look forward, la. And we also plan to, you know, bring in lots of infrastructure developments, groom young players, bring international coaches, and hopefully bring players from India to participate in friendly matches with our players, which in a way will help us develop. Yes. Kunchok, I think we are towards the end of our program, so I want to get it out there. You mentioned that the boys are looking forward to the home support, home advantage, and also how will you all leverage on the home support to bring out positive results from the tournament? The support from our Bhutanese people will immensely morally boost the players' performance. It will get out the, if they come out to support, the player might go on full on, what to say now? Perform well. Perform well. Yes, yes. And finally, for both in terms of infrastructure and cricketing development, what sort of legacy do you think this tournament will leave behind, Dorji? This tournament will definitely be a stepping stone for Bhutan cricket. You know, it will go down the line as one of the historic moments in Bhutan cricket. So definitely, the young stars that will be coming up will look up to this historic moment, you know, the legacy that we will be leaving behind. Yes. And hopefully they keep up the same Yes, la. in the coming years. Glad to have you two here in the studio to talk with us. I was in conversation with the head coach of the senior men's national team, Mr. Kunchok Norbu, and the event coordinator for the Bhutan T20 International Quadrangular Series that will be hosted by Bhutan starting the next Saturday from the 19th of October, where Bhutan will play the opening match against Thailand. That's it for this program. Thank you all for watching. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 p.m. For more information, please log on to www.rub.edu.bt or call 02336525 during office hours. Coinciding with its 11th anniversary, Bhutan Airlines proudly launches three innovative products designed to elevate the travel experience. The three innovative products are Travelport, FinMode, and Carbon Click. As Bhutan Airlines celebrates 11 years of service, these innovations represent its commitment to enhancing your travel experience while promoting global connectivity and sustainability. For more information, please visit Bhutan Airlines website or follow on social media. Bhutan Airlines, fly with us to the land of happiness. In line with notice inviting tender for the supply, delivery, installation and commissioning of inverter air conditioners, the Royal Monetary Authority of Bhutan informs that there are few changes in the bidding documents. The addendum can be downloaded from their website www.rma.org.bt. For further information, please contact administrative section at 02323111 or extension number 102 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Electricity Regulatory Authority invites the request for proposal from eligible national consultants for the development of the Human Resources Master Plan 2025 to 2030 and ERA Service Rules and Regulations. For more details, please visit www.era.gov.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at རྒྱལ་པོའི་བཙུནམོ་གིས་སྙིང་རུས་དང་སྙིང་སྟོབས་བསྐྱེད་དེ་སྦེ་རྒྱལཔོ་གཤགས་ས་ལས་ལྷོད་ནི་གི་དོན་ལུ་ཏེ་དཀའ་ཚེགས་སྦོམ་བཏང་སྟེ་སྦེ་རྒྱལ་པོའི་གསུང་དོ་བཟུམ་སྦེ་ར་ལཱ་བརྩོན་ཤུགས་བསྐྱེད་དེ་འབདཝ་ལས་བརྟེན་ཏེ་ལས་མཇུག་ཁ་ལུ་ཏེ་རྒྱལཔོ་ཡང་ཨ་རྟག་ཧ་ལུ་བྱོན། རྒྱལ་ཁབ་ཆེ་ཤོས་དུ་བསྐྱངས་ཏེ་སྦེ་དགའ་སྐྱིད་ཕུན་སུམ་ཚོགས་ཏོག་ཏོ་སྦེ་སྟོན་པ་ཡུན་དུ་གནས་པའི་གི་རོགས་དངོས་གྲུབ་ཅན་གྱི་སྲུང་ལེའུ་གསུམ་པའི་གི་ཏེ་ལས་རིམ་གསུམ་པ་གསལ་བཤད་གནང་མི་འདི་ཏེ་རྟ་མགོ་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭའི་གི་ཞིབ་འཚོལ་འགོ་འཛིན་པ་མཁན་པོ་ཉི་མ་མཆོག་ཨིན། ཤུལ་མའི་གི་ཏེ་ལས་རིམ་ཏེ་རོགས་དངོས་གྲུབ་ཅན་གྱི་སྲུང་ནང་ལུ་ལེའུ་བཞི་པ་འདི་ཕུལ་འོང་། བཀའ་དྲིན་ཆེ།